ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་གྱི་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་མགྲོན་བརྡ་ཕུལ་བཞིན་དུ་ཏེ་སྤྱི་ཟླ་འདི་གི་སྤྱི་ཚེས་14ལས་18ཚུན་ཚོད་ཏེ་རྒྱ་གར་ལུ་གཞུང་འབྲེལ་གཟིགས་སྐོར་ནང་ལུ་བྱོན་ནི་ཨིན་པས། ཏེ་བློན་ཆེན་གྱིས་བློན་ཆེན་གྱི་གོ་གནས་བཞེས་པའི་ཤུལ་ལུ་ཏེ་ཕྱི་རྒྱལ་ལུ་གཟིགས་སྐོར་གནང་བར་བྱོན་མི་འདི་ད་རིས་འགོ་དང་པ་ཨིན་མས། བློན་ཆེན་གྱི་ཕྱག་ཞུཝ་འདི་ཁོ་རའི་ཨམ་སྲུ་བཀྲ་ཤིས་སྒྲོལ་མ་དང་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་སྡུག་བསྔལ། དེ་ལས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་རྒྱལམ་ཚེ་རིང་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ། དེ་བཟུམ་སྦེ་གཞུང་གི་ཆེ་མཐོའི་འགོ་དཔོན་ཚུ་མཇལ་ནི་ཨིན་མས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་བློན་ཆེན་གྱིས་རྒྱ་གར་ལུ་གཟིགས་སྐོར་གནང་མི་སྐབས་རྒྱ་གར་གྱི་གཙོ་འཛིན་དྲོ་པ་ཏི་མུར་མུ་དང་བློན་ཆེན་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་ཕྱད་གནང་ནི་གི་ལས་རིམ་ཅིག་ཡོདཔ་ཨིན་མས། ཏེ་གཟིགས་སྐོར་གྱི་སྐབས་ལུ་རྒྱ་གར་གཞུང་དང་འབྲུག་ལུ་གྲོགས་རམ་གནང་མི་ཚུ་བརྩིས་ཏེ་རྒྱལ་ཁབ་གཉིས་དང་འབྲེལ་བའི་གནད་དོན་ཚུ་གུ་ལུ་གསུང་གྲོས་གནང་ནི་གི་ལས་རིམ་འདུག། ད་རུང་བློན་ཆེན་གྱིས་ཁྲོམ་ཚོགས་མུམ་བཱའི་ལུ་བྱོན་ཏེ་ཚོང་པའི་མི་སྡེ་ཚུ་དང་གཅིག་ཁར་ཡང་ཕྱད་ནི་ཨིན་མས། དེ་བཟུམ་སྦེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལྡི་ལི་དང་མུམ་བཱའི་ལུ་ཚོང་པའི་འགོ་ཁྲིདཔ་དང་རྒྱ་གར་གྱི་ལྟ་བཤལ་ལས་སྡེའི་ངོ་ཚབ་ཚུ་དང་གཅིག་ཁར་ཡང་ཕྱད་གནང་ནི་གི་ལས་རིམ་འདུག། གནས་ཚུལ་གསར་བཏོན་འདི་ནང་ད་རེས་བློན་ཆེན་གྱིས་གཟིགས་སྐོར་གནང་དགོ་མི་འདི་ཡང་རྒྱ་འབྲུག་གཉིས་ཀྱི་བར་ན་ཧེ་མ་ལས་ཡོད་པའི་མཐུན་ལམ་འདི་ཧེང་སྐལ་ར་རྩ་བརྟན་དང་སྒྲིང་སྒྲི་བཟོ་ཐབས་ལུ་ཆེ་རིམ་གནས་ཚད་ཀྱི་བརྗེ་སོར་ལས་རིམ་དང་འཁྲིལ་ཏེ་ཨིན་ཟེར་བཀོད་དེ་འདུག། པར་བཏབ་མི་བསྟན་འཛིན་རྡོ་རྗེ་དང་གཅིག་ཁར་ཀརྨ་བསམ་གཏན་དབང་གྲགས་ཀྱིས་སྙན་ཞུ་ཕུལཝ་ཨིན། ནམ་མཁའི་སྙིང་པོ་རིན་པོ་ཆེ་གིས་བུམ་ཐང་མཁར་ཆུ་གྲྭ་ཚང་ནང་ལུ་ལོ་བཞི་གི་བར་ན་ཚར་རེ་གནང་སྲོལ་ཡོད་མི་གུ་རུ་ཆོས་དབང་གི་གཏེར་ཆོས་བླ་མ་གསང་བ་འདུས་པའི་ཏེ་སྒྲུབ་མཆོད་འདི་དབུ་བཞུགས་གནང་དོ་ཡོདཔ་ཨིན་པས། ཏེ་སྒྲུབ་མཆོད་འདི་ནང་ལུ་བླ་སློབ་དང་དགེ་སློང་ཞལ་གྲངས་700ལྷགཔ་ཅིག་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་དད་ཅན་གྱི་མི་སེར་100ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་འདུག། ཏེ་སྒྲུབ་མཆོད་འདི་ཡང་དུས་ཅི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་ལུ་ལོ་རྟགས་བྱི་འབྲུག་སྤྲེལ་གསུམ་འདི་ཐུན་གསུམ་ཕོགཔ་ལས་ཏེ་དེ་གི་སྐུ་རིམ་དང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནངམ་ཨིན་པས། ཏེ་རང་ཟླ་2པའི་ཚེས་1ལས་འགོ་བཙུགས་མི་བླ་མ་གསང་བ་འདུས་པའི་སྒྲུབ་མཆོད་འདི་ཚེས་11གི་ཚེ་དངོས་གྲུབ་བླང་བ་གནང་སྟེ་གྲོལ་གནང་ནི་གི་ལས་རིམ་འདུག། པདྨ་དགའ་ཚལ་རྫོང་ཁག་ནང་ལུ་ཆོས་ཕྱོགས་ཀྱི་ལས་རིམ་དང་ས་གནས་ཀྱི་དུས་སྟོན་ཏེ་དེ་ལས་བཟོ་རིག་དང་འབྲེལ་བའི་ལས་རིམ་ཚུ་ལེ་ཤ་ར་ཡོད་རུང་ཏེ་སྐྱེ་ལྡན་ལྟ་བཤལ་གྱི་ལས་རིམ་ཚུ་ཡོངས་གྲགས་དེ་ཅིག་ར་མེདཔ་ཨིན་པས། ཨིན་རུང་འཕྲལ་ཁམས་ཅིག་ཁར་ནོར་བུ་སྒང་དང་ཤུ་མར་རྒེད་འོག་ནང་ལུ་སྐྱེ་ལྡན་མགྲོན་ཁྱིམ་གཉིས་དང་ཏེ་སྒར་བཅའ་སྡོད་སའི་གི་ས་གོ་སྒོ་ཕྱེ་མི་དེ་གིས་གནས་སྟངས་དེ་འགྱུར་བ་འགྱོ་དོ་ཡོདཔ་ཨིན་པས། ཏེ་གཞི་རྟེན་མཐུན་རྐྱེན་འདི་ཚུ་ལས་བརྟེན་ཏེ་སྦེ་ཏེ་ས་གནས་འདི་ནང་ལུ་ནང་འཁོད་དང་རྒྱལ་སྤྱི་གི་ལྟ་བཤལཔ་གཉིས་ཆ་ར་ལུ་མང་སུ་སྦེ་འོང་བའི་རེ་བ་ཡོདཔ་ད་མཐུན་རྐྱེན་ཚུ་ཡང་ཏེ་ལྷོད་མི་བདུན་ཕྲག་ནང་ལས་སྒོ་ཕྱེ་ནུག། ནོར་བུ་སྒང་རྒེད་འོག་ངང་ལམ་ལུ་ཡོད་མི་གུང་རི་བ་ལས་སྐྱེ་ལྡན་རྒན་ཁྱིམ་དང་སྒར་བཅའ་སྡོད་སའི་ས་གོ་ནང་ལྟ་བཤལཔ་འོང་མི་ཚུ་གིས་གུང་རི་གཙང་ཆུ་གི་མཐོང་སྣང་ཚུ་མཛེས་ཆ་དང་ལྡནམ་སྦེ་བལྟ་ཚུགས་ནི་ཨིན་མས། ཏེ་ས་གོ་འདི་ནང་ས་ཆ་ཚུ་མཛེས་ཏོག་ཏོ་ཡོདཔ་མ་ཚད་རི་དང་སེམས་ཅན་གྱི་རིགས་མ་འདྲཝ་ཚུ་ཡང་ཡོདཔ་ལས་ཡུན་བརྟན་ལྟ་བཤལ་གྱི་གོ་སྐབས་འདི་སྦོམ་སྦེ་ར་ཡོདཔ་ཨིན་མས། དེ་མ་ཚད་མི་ཚུ་གིས་ས་གནས་འདི་ནང་གཞན་དང་མ་འདྲ་བའི་ལམ་སྲོལ་ཚུ་ཡང་ཧ་གོ་ཚུགས་ནི་ཨིན་མས། སེམས་ཅན་འདྲཝ་མ་འདྲཝ་ལེ་ཤ་ཨིན་མས། ང་བཅས་ཀྱིས་དོ་རུང་ད་ནཱ་ཨི་ཀོ་ལོཌཇ་རྐྱངམ་ཅིག་མེན་པར་ང་བཅས་ཀྱིས་ཡར་ལུ་ཨི་ཀོ་ཊེལ་ཅིག་ཡང་ང་བཅས་ཀྱིས་བཏགས་བཞག་སྟེ་ང་བཅས་ཀྱིས་ག་དེམ་ཅིག་སྦེ་ནཱ་ག་ལས་ཨ་ནི་ཚུ་འགོ་བཙུགས་པ་ཅིན་ཏེ་ད་ཨ་ནི་ལུ་ཐིག་ཆུང་ཀུ་ཅིག་བཟོ་སྦེ་ཐིག་འདི་ང་བཅས་ཀྱིས་ལྕགས་བཞི་སྦེ་བགོ་བཤའ་རྐྱབ། ཐིག་ཚད་གཉིས་སྦེ་ལུ་བགོ་བཤའ་རྐྱབ། གཅིག་འདི་ང་བཅས་ནཱ་ལུ་དེ་ལས་གཞན་གཅིག་འདི་ཡར་ལས་ཡར་གྲྭ་ཚང་ཨ་ནི་ཚུ་ལས་ཨ་ཙི་ཅིག་ཐིག། དེ་བཟུམ་སྦེ་ན་གཞོན་སྡེ་ཚན་ཅིག་གིས་ཤུ་མར་རྒེད་འོག་གཡུ་རུང་ཟམ་པ་ལུ་ཡང་སྒར་བཅའ་སྡོད་སའི་ས་གོ་ཅིག་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་ས་གོ་འདི་གིས་ས་གནས་ཀྱི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བྱིན་ཏེ་ཡོདཔ་མ་ཚད་ལོ་དག་པ་ཅིག་གི་ཧེ་མ་སེལ་ཡོད་མི་ལོ་ཊས་ལེ་ཤ་གི་ལམ་འདི་ཡང་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ད་རུང་སྡེ་ཚན་འདི་གིས་མཇུག་ལས་མཇུག་སུ་རྒྱལ་སྤྱིའི་ལྟ་བཤལཔ་ཚུ་མངམ་སྦེ་འོང་བཅུག་ནི་གི་དོན་ལས་ས་གནས་ནང་སྡོད་མི་ཚུ་ལུ་བཟའ་ཚང་ཚུ་འཁྱིད་འོང་ནི་ནང་སེམས་ཤུགས་བྱིནམ་ཨིན་མས། ཚ་ཆུ་འབག་འོང་པ་ཅིན་གཞན་མི་གི་རྫོང་ཁག་ནང་ལས་ཕར་འགྱོ་དགོཔ་འདུག་ཐོན་ནུག་ཟེར་ཞུ་ནི། ད་ལྟོ་ཚུན་ཚོད་འབད་བ་ཅིན་ད་ལས་ཕར་འབད་བ་ཅིན་ང་བཅས་ཞབས་ཏོག་ཕུལ་ཚུགས་པ་ཅིན་ཟེར་བཅོས་མའི་ལེ་ཤ་འདུག་ཟེར་འདི་ཚུ་ལུ་ཕན་ནི་ཨིན་པས་ཟེར་ཟད་འགྲོ་འདི་ཚུ་ཡང་ཨ་ཙི་མར་ཕབ་འགྱོ་ནི་ཨིན་པས་ཟེར་ཞུ་ནི་ལགས། ཏེ་ས་གོ་འདི་ཚུ་ནང་སྐྱེ་ལྡན་རྒན་ཁྱིམ་དང་སྒར་བཅའ་སའི་ས་གོ་ཚུ་ཡང་བྷུ་ཊཱན་ཧེལ་ཝེ་ཊཱས་ཀྱིས་མ་དངུལ་རྒྱབ་སྐྱོར་འབད་དེ་ས་གནས་གཞུང་སྐྱོང་ལས་ཁུངས་དང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་སྟེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་གཞེས་ཚེ་ཡང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་དབུས་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་ཚེས་4་བྱས་པའི་ཚེས་5་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ལས་བྱེད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རླུང་རྟ་འཕྱར་ནི་ཁྱིམ་གསར་པའི་ནང་ལུ་འཛུལ་ནི་ཀླུ་མཆོད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་2པའི་ཚེས་6་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལས་བྱེད་བསྟུན་གྲོས་འབད་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་དེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ང་ནཱ་ཆོ་ག་རྒྱབ་ཤ་བཅར་འོང་མི་ས་ལགས། ད་རིས་ནཱ་སྒོ་བསྡམས་ཏེ་མས། ཡ་དཔྱད་བཏང་ཟེར། ཇོན་སན་བཟའ་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ་ཏེ། ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས་ཟེར། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡང་ཐོབ་སྟེ། ཤོག་འགྱོ་གེ། ཇོན་སན་བཟའ་མི་རྒྱལཔོ་ཅིག་ཨོན་ཁ་ཐུག་ལས་སྦེ་བྱོནམ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦོམ་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། ཆུ་ཁ་རྫོང་ཁག་བོང་སྒོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་མེ་རི་རྩེ་མོ་ལྷ་ཁང་ནང་ལུ་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྤྱི་ཟླ་3པའི་གི་སྤྱི་ཚེས་17ལས་19ཚུན་གར་འཆམ་གྱི་ཚེས་བཅུ་གནང་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་ལུ་མི་མང་ལུ་ཉི་མའི་གསོལཝ་ཡང་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆས་དང་བཞེས་རིགས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་གསུམ་པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་སྔོ་ལྗང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་179-8126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་གཉིས་པའི་གི་ཚེས་8ལས་10སྤྱི་ཟླ་གསུམ་པའི་གི་སྤྱི་ཚེས་17ལས་19ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་འབྲེལ་རྫོང་ཁག་གི་མངའ་འོག་ལུ་ཡོད་པའི་གཞུང་དང་སྒེར་གྱི་ཡིག་ཚང་ཚུ་ཚེས་བཅུ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནང་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་Spring Giveaway ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་གསུམ་པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་148,990དང་ཡང་ཅིན་ཨེམ་བི་25,975གི་ཌེ་ཊ་ཨིན་མི་ཨའི་ཕོན་15 Pro Max 1TB ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་རྗེ་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་གསུམ་པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com དང་ཡང་ཅིན་7700གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་གཉིས་པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཆམ་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་དཔྱད་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀ་འདི་ད་རུང་ད་སྤྱ་ཀ་འདི་ང་བཅས་ལེགས་ཤོམ་སྦེ་ཟེར་ཡོད་ལགས། སེམས་ཅན་ནང་ལས་དཔེ་མཚོན་ཅིག་ང་བཅས་ཕར་དང་ཚུར་ད་ཡང་ཅིན་འབདན་ད་རྫོང་ཁག་ནང་རེ་འགྱོ་ཡང་ཅིན་འབདན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་རྟེན་འབྲེལ་ལེགས་ཤོམ་བཟང་ཡི་ཟེར་ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལི་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔོ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཀ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཆུ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཀ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30དང་40གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་གཉིས་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་བདུན་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོངམ་ཨིན། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18་དང་19་གི་བར་ན་འོངམ་ཨིན། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17་ལས་30་གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40་དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱ་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཀ་ཚུ་གིས་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲ་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱ་ཡི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱ་ཡི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གི་རང་བཞིན་ཞི་བའི་ཐོག་ལས་ཁུ་སིམ་སིམ་སྦེ་སྡོད་ནི་མ་གཏོགས་དོན་མེད་འུར་བྱེལ་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་ དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམས་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་ཀ་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་ཀ་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་ཀ་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་རུང་གནོདཔ་འདི་ང་བཅས་ལུ་བཀལ་ནི་མེད། ད་རུང་སེམས་ཅན་ད་རུང་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་སྲིད་ནི་འདི་གིས་རུང་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་སྲིད་ནི་འདི་གིས་ང་བཅས་ལུ་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་ལགས་སོ་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམས་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་ཀ་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམས་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ད་རེས་བཟའ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་བཟའ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་བཟའ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་བཟའ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་བཟའ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེཀ་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་བཟའ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་བཟའ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆད་ཀྱི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་བཟའ་དོ་ཡོདཔ་ལས་ཁོང་གིས་མ་བཟའ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་བྱ་ཡི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་ཀ་གི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔོ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་ཀ་ཚུ་སྣུམ་འཁོར་ལམ་གྱི་ཟུར་ཁར་ཉམས་དགའ་ཏོག་ཏོ་སྦེ་འཁྱམ་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྤྱ་ཀ་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྤྱ་ཀ་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྤྱ་ཀ་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་ལས་ཏེ་ཤུགས་ཅན་ ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱིས་ཏེ་ད་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གིས་ཏེ་སོ་སོ་གི་སྡེ་ཚན་གྱིས་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱ་ཡི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོང་མི་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུབ་ཡི་སྤུབ་ས་ར་སྡོད་ས་མཐོངམ་མ་ཚད་རྒྱལ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་འདི་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབུ་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནཱས་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་འབག་པར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲི་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་ཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁ་ལུ་དགོ་པའི་ཟས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་ཁོངས་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་ཀ་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་བའི་བལྟ་ས་ར་སྡོད་ནི་འདུག། སྤྱ་ཀ་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་ཀ་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་ཀ་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམ་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱིས་ཏེ་སྤྱ་ཀ་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་བྱང་ཆེ་འདི་ཏེ་ག་ཅི་གིས་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྤྲོད་ནི་དང་དེ་ལས་གར་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གི་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་ཀ་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་ཀ་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་ཀ་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་ར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛེས་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མིག་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱིས་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་ཀ་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ཐོག་གི་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གིས་མཐོང་སྣང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱི་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་སྤྲོ་བར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱི་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ཡོངས་འབྲེལ་ཐོག་འཛུལ་ཞུགས་འདི་སྤྱི་ཟླ་གསུམ་པའི་སྤྱི་ཚེས་14ལས་སྤྱི་ཚེས་30གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྤྱི་ལོ་2023ལོའི་ནང་ལུ་སློབ་རིམ་12པ་མཐར་འཁྱོལ་མི་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་གཅིག་ཁར་ཐོ་བཀོད་འབད་ཡོད་པའི་འདས་པའི་ལོའི་སློབ་རིམ་12པ་མཐར་འཁྱོལ་མི་ཚུ་གིས་འཛུལ་ཞུགས་ཀྱི་དོན་ལུ་ https://kguis.kgumsb.bt/admission ནང་ལུ་གཟིགས་གནང་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་བཙུགས་པའི་ཚེས་གྲངས་ལས་ཕྱིས་སོང་པ་ཅིན་ཞུ་ཡིག་ཚུ་ངོས་ལེན་མེད་པས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.kgumsb.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2328999དང་328990ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ཚོང་སྡེ་དྲུང་ཆེན་གྱི་ས་སྟོང་ཡོད་ས་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་དེ་ལས་མའི་ཀོ་སོཕཊ་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་མའི་ཀོ་སོཕཊ་ལའི་སེནསི་གི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་1ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་2ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློགh་འཕྲིན་ཁ་བྱང་procurement@bt.bt དེ་ལས་1793-055དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ནང་གི་རྩི་ས་ཚོང་འབྲེལ་འཐབ་མི་ཚུ་གིས་དཔལ་ལྡན་རྩི་ས་ཚུ་ལྗིད་ཚད་མ་ལངམ་སྦེ་བཀྲམ་སྤེལ་འབད་དོ་ཡོད་པའི་ཉོག་བཤད་བཀོད་ཡོད་མི་དང་འབྲེལ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ལུ་རྩི་ས་ལ་ལུ་ཅིག་ནང་འབྲུག་གི་གནས་ཚད་ལས་ཁང་གིས་བཟོ་ཡོད་པའི་གི་ལྗིད་ཚད་མེདཔ་སྦེ་ཐོན་ཡོད་རུང་གཡོ་སྒྱུ་གི་ཐོག་ལུ་བྱ་ངན་འབད་ཡོད་པའི་གི་སྒྲུབ་བྱེད་ག་ནི་ཡང་མེདཔ་སྦེ་ཨིན་མས། ཨིན་རུང་རྒྱལ་ཁབ་ནང་འཁོད་ཀྱི་རྩི་ས་ཚོང་འབྲེལ་འཐབ་མི་ཚུ་གིས་རྩི་སའི་ལྗིད་ཚད་ཚུ་ནམ་ར་འབད་རུང་དེ་གི་གནས་ཚད་དང་ལྡནམ་སྦེ་དགོ་ཟེར་ཨིནམ་ད་ག་དེ་ཅིག་སྦེ་ལྗིད་ཚད་མ་ལངམ་པར་བཙོང་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྩི་ས་ཉོ་མི་ཚུ་གིས་ར་འབད་རུང་རྩི་སའི་ལྗིད་ཚད་ཚུ་མ་ལངམ་སྦེ་ཡོད་པའི་དོགས་པ་རེ་ཡོད་པ་ཅིན་བདེན་དཔྱད་འབད་དགོཔ་དང་དེ་དང་འཁྲིལ་ཏེ་ར་གོང་ཚད་ཚུ་ཡང་མར་ཕབ་སྦེ་བཅུག་དགོཔ་ཨིན། ག་དེ་ཅིག་སྦེ་གོང་ཚད་ཚུ་སྙོམས་སྒྲིག་འབད་མ་བཏུབ་པའི་གི་གནད་དོན་རེ་ཐོན་པ་ཅིན་དེ་འཕྲོ་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་དུས་མཐུན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམས་ཏེ་མས། ཡ་བཅད་བཏང་ཟེར། ཇོན་སན་ཟམ་པའི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ་ཏེ། ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས་ཟེར། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡར་ཐོབ་སྟེ། ཤོག་འགྱོ་གེ། ཇོན་སན་ཟམ་རྒེད་འོག་སྤྱི་ཨོན་ཁ་ཐུག་ལས་སྦེ་འགྱོཝ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་བུང་ཚུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་7738714ནང་འབྲེལ་བ་མཛད་གནང་ད། ཆུ་ཁ་རྫོང་ཁག་བོང་སྒོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་མེ་རི་རྩེ་མོ་ལྷ་ཁང་ནང་ལུ་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྤྱི་ཟླ་གསུམ་པའི་གི་སྤྱི་ཚེས་17ལས་19ཚུན་གར་འཆམ་གྱི་ཚེས་བཅུ་གནང་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་ལུ་མི་མང་ལུ་ཉི་མའི་གསོལཝ་ཡང་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆས་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་གསུམ་པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་ངོ་རྐྱང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་འགན་ཁག་མི་འབག་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་179.8126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་1775829གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་གཉིས་པའི་གི་ཚེས་8ལས་10སྤྱི་ཟླ་གསུམ་པའི་གི་སྤྱི་ཚེས་17ལས་19ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་འབྲེལ་རྫོང་ཁག་གི་མངའ་འོག་ལུ་ཡོད་པའི་གཞུང་དང་སྒེར་གྱི་ཡིག་ཚང་ཚུ་ཚེས་བཅུ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནང་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པིརིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་གསུམ་པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1,048,990དང་ཡང་ཅིན་ཨེམ་བི་25,975གི་ཌེ་ཊ་ཨིན་མི་ཨའི་ཕོན་15 Pro Max1TBཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་འབྱེད་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་གསུམ་པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.comདང་ཡང་ཅིན་7700གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་གཉིས་པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། སོ་སྟེ། སྒྱུ་མའི་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེ་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་7ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀིལ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་མགྲོན་བརྡ་ཕུལ་བཞིན་དུ་བློན་ཆེན་ཚེ་རིང་སྟོབས་རྒྱས་ནངས་པ་ལས་ཏེ་རྒྱ་གར་ལུ་གཞུང་དོན་གཟིགས་སྐོར་ནང་ལུ་བྱོན་ནི་ཨིན་མས། པདྨ་དགའ་ཚལ་ལུ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་མང་སུ་སྦེ་འོང་བཅུག་ནི་གི་དོན་ལས་སྐྱེ་ལྡན་ལྟ་བཤལ་གྱི་ལས་རིམ་ཚུ་ཡང་འགོ་བཙུགས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་མགྲོན་བརྡ་ཕུལ་བཞིན་དུ་ཏེ་སྤྱི་ཟླ་འདི་གི་སྤྱི་ཚེས་14ལས་18ཚུན་རྒྱ་གར་ལུ་གཞུང་དོན་གཟིགས་སྐོར་ནང་ལུ་བྱོན་ནི་ཨིན་པས། ཏེ་བློན་ཆེན་གྱིས་བློན་ཆེན་གྱི་གོ་གནས་བཞེས་པའི་ཤུལ་ལུ་ཕྱི་རྒྱལ་ལུ་གཟིགས་སྐོར་གནང་པར་བྱོན་མི་འདི་ད་རེས་འགོ་དང་པ་ཨིན་མས། བློན་ཆེན་གྱི་ཕྱག་ཞུཝ་འདི་ཁོ་རའི་ཨམ་སྲུ་བཀྲ་ཤིས་སྒྲོལ་མ་དང་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་སྡུག་བསྔལ། དེ་ལས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་རྒྱལམོ་ཚེ་རིང་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ། དེ་བཟུམ་སྦེ་གཞུང་གི་ཆེ་མཐོའི་འགོ་དཔོན་ཚུ་མཇལ་ནི་ཨིན་མས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་བློན་ཆེན་གྱིས་རྒྱ་གར་ལུ་གཟིགས་སྐོར་གནང་མི་སྐབས་རྒྱ་གར་གྱི་གཙོ་འཛིན་དྲོ་པ་ཏི་མུར་མུ་དང་བློན་ཆེན་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་ཕྱད་གནང་ནི་གི་ལས་རིམ་ཅིག་ཡོདཔ་ཨིན་མས། ཏེ་གཟིགས་སྐོར་གྱི་སྐབས་ལུ་རྒྱ་གར་གཞུང་དང་འབྲུག་ལུ་གྲོགས་རམ་གནང་མི་ཚུ་བརྩིས་ཏེ་རྒྱལ་ཁབ་གཉིས་དང་འབྲེལ་བའི་གནད་དོན་ཚུ་གུ་ལུ་གསུང་གྲོས་གནང་ནི་གི་ལས་རིམ་འདུག། ད་རུང་བློན་ཆེན་གྱིས་ཁྲོམ་ཚོགས་མུམ་བཱའི་ལུ་བྱོན་ཏེ་ཚོང་པའི་མི་སྡེ་ཚུ་དང་གཅིག་ཁར་ཡང་ཕྱད་ནི་ཨིན་མས། དེ་བཟུམ་སྦེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལྡི་ལི་དང་མུམ་བཱའི་ལུ་ཚོང་པའི་འགོ་ཁྲིདཔ་དང་རྒྱ་གར་གྱི་ལྟ་བཤལ་ལས་སྡེའི་ངོ་ཚབ་ཚུ་དང་གཅིག་ཁར་ཡང་ཕྱད་གནང་ནི་གི་ལས་རིམ་འདུག། གནས་ཚུལ་གསར་བཏོན་འདི་ནང་ད་རེས་བློན་ཆེན་གྱིས་གཟིགས་སྐོར་གནང་དགོ་མི་འདི་ཡང་རྒྱ་འབྲུག་གཉིས་ཀྱི་བར་ན་ཧེ་མ་ལས་ཡོད་པའི་མཐུན་ལམ་འདི་ཧེང་སྐལ་ར་རྩ་བརྟན་དང་སྒྲིང་སྒྲི་བཟོ་ཐབས་ལུ་ཆེ་རིམ་གནས་ཚད་ཀྱི་བརྗེ་སོར་ལས་རིམ་དང་འཁྲིལ་ཏེ་ཨིན་ཟེར་བཀོད་དེ་འདུག། པར་བཏབ་མི་བསྟན་འཛིན་རྡོ་རྗེ་དང་གཅིག་ཁར་ཀརྨ་བསམ་གཏན་དབང་གྲགས་ཀྱིས་སྙན་ཞུ་ཕུལཝ་ཨིན། ནམ་མཁའི་སྙིང་པོ་རིན་པོ་ཆེ་གིས་བུམ་ཐང་མཁར་ཆུ་གྲྭ་ཚང་ནང་ལུ་ལོ་བཞི་གི་བར་ན་ཚར་རེ་གནང་དོ་ཡོད་མི་དེ་གུ་རུ་ཆོས་དབང་གི་གཏེར་ཆོས་བླ་མ་གསང་བ་འདུས་པའི་སྒྲུབ་ཆེན་དེ་དབུ་བཞུགས་གནང་དོ་ཡོདཔ་ཨིན་པས། དེ་སྒྲུབ་ཆེན་འདི་ནང་ལུ་བླ་སློབ་དང་དགེ་སློང་ཞལ་གྲངས་700ལྷགཔ་ཅིག་དང་དེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་དད་ཅན་གྱི་མི་སེར་100ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་འདུག། དེ་སྒྲུབ་ཆེན་དེ་ཡང་དུས་ཅི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་ལུ་ལོ་རྟགས་དེ་བྱི་འབྲུག་སྤྲེལ་གསུམ་དེ་ཐུན་གསུམ་ཕོགཔ་ལས་ཏེ་དེ་གི་སྐུ་རིམ་དང་རྒྱལ་ཁབ་ནང་ལུ་ཞི་བདེ་བྱུང་ཐབས་ལུ་དམིགས་ཏེ་གནངམ་ཨིན་པས། ཏེ་རང་ཟླ་གཉིས་པའི་ཚེས་1ལས་འགོ་བཙུགས་ཏེ་ཡོད་མི་བླ་མ་གསང་བ་འདུས་པའི་གི་ཏེ་སྒྲུབ་ཆེན་དེ་ཚེས་11གི་ཚེ་དངོས་གྲུབ་བླང་བ་གནང་སྟེ་གྲོལ་གནང་ནི་གི་ལས་རིམ་འདུག། པདྨ་དགའ་ཚལ་རྫོང་ཁག་ནང་ལུ་ཆོས་ཕྱོགས་ཀྱི་ལས་རིམ་དང་ས་གནས་ཀྱི་དུས་སྟོན་ཏེ་དེ་ལས་བཟོ་རིག་དང་འབྲེལ་བའི་གི་ལས་རིམ་ཚུ་ལེ་ཤ་ཡོད་རུང་སྐྱེ་ལྡན་ལྟ་བཤལ་གྱི་ཏེ་ལས་རིམ་དེ་ཡོངས་གྲགས་དེ་ཅིག་ར་མ་འགྱོ་བར་འདུག། ཏེ་ཨིན་རུང་ཧེ་མ་གི་བདུན་ཕྲག་ནང་ལུ་ནོར་བུ་སྒང་དང་ཏེ་ཤུ་མར་རྒེད་འོག་ནང་ལུ་སྐྱེ་ལྡན་མགྲོན་ཁྱིམ་གཉིས་དང་སྒར་བཅའ་སྡོད་སའི་གི་ས་གོ་ཚུ་སྒོ་འབྱེད་འབད་མི་དེ་གིས་ཏེ་གནས་སྟངས་དེ་འགྱུར་བ་འགྱོ་བའི་གི་འགྱུར་བཅོས་འགྱོ་དོ་ཡོདཔ་ཨིན་པས། ཏེ་གཞི་རྟེན་མཐུན་རྐྱེན་འདི་ཚུ་ལས་བརྟེན་ཏེ་ས་གནས་དེ་ནང་དང་ནང་འཁོད་དང་ཏེ་རྒྱལ་སྤྱི་གི་ལྟ་བཤལཔ་གཉིས་ཆ་ར་མང་སུ་སྦེ་འོང་པའི་རེ་བ་ཡོདཔ་ཨིན་པས། ནོར་བུ་སྒང་རྒེད་འོག་ངང་ལམ་ལུ་ཡོད་མི་གུང་རི་བ་ལའི་སྐྱེ་ལྡན་མགྲོན་ཁྱིམ་དང་སྒར་བཅའ་སྡོད་སའི་ས་གོ་ནང་ལྟ་བཤལཔ་འོང་མི་ཚུ་གིས་གུང་རི་གཙང་ཆུ་གི་མཐོང་སྣང་ཚུ་མཛེས་ཆ་དང་ལྡནམ་སྦེ་བལྟ་ཚུགས་ནི་ཨིན་མས། ཏེ་ས་གོ་དེ་ནང་ས་ཆ་ཚུ་མཛེས་ཏོག་ཏོ་ཡོདཔ་མ་ཚད་རི་དང་སེམས་ཅན་གྱི་རིགས་མ་འདྲཝ་ཚུ་ཡང་ཡོདཔ་ལས་ཡུན་བརྟན་ལྟ་བཤལ་གྱི་གོ་སྐབས་དེ་སྦོམ་སྦེ་ར་ཡོདཔ་ཨིན་མས། དེ་མ་ཚད་མི་ཚུ་གིས་ས་གནས་དེ་ནང་གཞན་དང་མ་འདྲ་བའི་ལམ་སྲོལ་ཚུ་ཡང་ཧ་གོ་ཚུགས་ནི་ཨིན་མས། སེམས་ཅན་འདྲཝ་མ་འདྲཝ་ལེ་ཤ་ཨིན་ལགས། ང་བཅས་ཀྱིས་དོ་རུང་ད་ནཱ་ཨི་ཀོ་ལོ་རྐྱངམ་ཅིག་མེན་པར་ང་བཅས་ཀྱིས་ཡར་ལུ་ཨི་ཀོ་ཊེལ་ཅིག་ཡང་ང་བཅས་ཀྱིས་བཏགས་བཞག་སྟེ་ང་བཅས་ཀྱིས་ག་དེམ་ཅིག་སྦེ་ནཱ་ག་ལས་ཨ་ནི་ཚུ་འགོ་བཙུགས་པ་ཅིན་ཏེ་ད་ཨ་ནི་ལུ་ཐིག་ཆུང་ཀུ་ཅིག་བཟོ་སྦེ་ཐིག་འདི་ང་བཅས་ཀྱིས་ལྕགས་བཞི་སྦེ་བགོ་བཤའ་རྐྱབ། ཐིག་ཚད་གཉིས་སྦེ་ལུ་བགོ་བཤའ་རྐྱབ། གཅིག་འདི་ང་བཅས་ནཱ་ལུ་དེ་ལས་གཞན་གཅིག་འདི་ཡར་ལས་ཡར་གྲྭ་ཚང་ཨ་ནི་ཚུ་ལས་ཨ་ཙི་ཅིག་ཐིག། དེ་བཟུམ་སྦེ་ན་གཞོན་སྡེ་ཚན་ཅིག་གིས་ཤུ་མར་རྒེད་འོག་གཡུ་རུང་ཟམ་པ་ལུ་ཡང་སྒར་བཅའ་སྡོད་སའི་ས་གོ་ཅིག་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་ས་གོ་དེ་གིས་ས་གནས་ཀྱི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བྱིན་ཏེ་ཡོདཔ་མ་ཚད་ལོ་དག་པ་ཅིག་གི་ཧེ་མ་སེལ་ཡོད་མི་ལོ་ཊས་ལེ་ཤ་གི་ལམ་དེ་ཡང་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ད་རུང་སྡེ་ཚན་དེ་གིས་མཇུག་ལས་མཇུག་སུ་རྒྱལ་སྤྱིའི་ལྟ་བཤལཔ་ཚུ་མངམ་སྦེ་འོང་བཅུག་ནི་གི་དོན་ལས་ས་གནས་ནང་སྡོད་མི་ཚུ་ལུ་བཟའ་ཚང་ཚུ་འཁྱིད་འོང་ནི་ནང་སེམས་ཤུགས་བྱིནམ་ཨིན་མས། ཚ་ཆུ་འབག་འོང་པ་ཅིན་གཞན་མི་གི་རྫོང་ཁག་ནང་ལས་ཕར་འགྱོ་དགོཔ་འདུག་ཐོན་ནུག་ཟེར་ཞུ་ནི། ད་ལྟོ་ཚུན་ཚོད་འབད་བ་ཅིན་ད་ལས་ཕར་འབད་བ་ཅིན་ང་བཅས་ཞབས་ཏོག་ཕུལ་ཚུགས་པ་ཅིན་ཟེར་བཅོས་མའི་ལེ་ཤ་འདུག་ཟེར་འདི་ཚུ་ལུ་ཕན་ནི་ཨིན་པས་ཟེར་ཟད་འགྲོ་འདི་ཚུ་ཡང་ཨ་ཙི་མར་ཕབ་འགྱོ་ནི་ཨིན་པས་ཟེར་ཞུ་ནི་ལགས། ཏེ་ས་གོ་འདི་ཚུ་ནང་སྐྱེ་ལྡན་རྒན་ཁྱིམ་དང་སྒར་བཅའ་སའི་ས་གོ་ཚུ་ཡང་བྷུ་ཊཱན་ཧེལ་ཝེ་ཊཱས་ཀྱིས་མ་དངུལ་རྒྱབ་སྐྱོར་འབད་དེ་ས་གནས་གཞུང་སྐྱོང་ལས་ཁུངས་དང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་སྟེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་མགྲོན་བརྡ་ཕུལ་བཞིན་དུ་བློན་ཆེན་ཚེ་རིང་སྟོབས་རྒྱས་ནངས་པ་ལས་རྒྱ་གར་ལུ་གཞུང་དོན་གཟིགས་སྐོར་ནང་ལུ་བྱོན་ནི་ཨིན་མས། པདྨ་དགའ་ཚལ་ལུ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་མང་སུ་སྦེ་འོང་བཅུག་ནིའི་དོན་ལུ་སྐྱེ་ལྡན་ལྟ་བཤལ་གྱི་ཏེ་ལས་རིམ་ཚུ་འགོ་བཙུགས་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་གཞི་རྩའི་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་དབུས་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་ཚེས་4 བྱས་པའི་ཚེས་5 གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རླུང་རྟ་འཕྱར་ནི་ཁྱིམ་གསར་པའི་ནང་འཛུལ་ནི་ཀླུ་མཆོད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་2པའི་ཚེས་6 གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམས་ཏེ་མས། ཡ་དཔྱེ་བཏང་ཟེར། ལྗོན་ས་ཟམ་པའི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ། ཏེ་ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས་ཟེར། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡར་ཐོབ་ད། ཤོག་འགྱོ་གེ། ལྗོན་ས་ཟམ་རྒེད་འོག་ཅིག་ཨོན་ཁ་ཐུག་ལས་སྦེ་བྱོནམ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦོམ་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། ཆུ་ཁ་རྫོང་ཁག་བོང་སྒོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་མེ་རི་རྩེ་མོ་ལྷ་ཁང་ནང་ལུ་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྤྱི་ཟླ་3པའི་གི་སྤྱི་ཚེས་17ལས་19ཚུན་གར་འཆམ་གྱི་ཚེས་བཅུ་གནང་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་ལུ་མི་མང་ལུ་ཉི་མའི་གསོལཝ་ཡང་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆས་དང་བཞེས་རིགས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་3པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་སྔོ་ལྗང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་179-8126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་1775821གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་བསྟར་ཚེས་བཅུ་འདི་རང་ཟླ་གཉིས་པའི་གི་ཚེས་8ལས་10སྤྱི་ཟླ་གསུམ་པའི་གི་སྤྱི་ཚེས་17ལས་19ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་འབྲེལ་རྫོང་ཁག་གི་མངའ་འོག་ལུ་ཡོད་པའི་གཞུང་དང་སྒེར་གྱི་ཡིག་ཚང་ཚུ་ཚེས་བཅུ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནང་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པིརིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་གསུམ་པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1,048990དང་ཡང་ཅིན་ཨེམ་བི་25975གི་ཌེ་ཊ་ཨིན་མི་ཨའི་ཕོན་15པོ་རོ་མེགསི་1TBཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་འབྱེད་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་གསུམ་པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com དང་ཡང་ཅིན་7700གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་གཉིས་པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ཡོངས་འབྲེལ་ཐོག་འཛུལ་ཞུགས་འདི་སྤྱི་ཟླ་གསུམ་པའི་སྤྱི་ཚེས་14ལས་སྤྱི་ཚེས་30གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྤྱི་ལོ་2023ལོའི་ནང་ལུ་སློབ་རིམ་12པ་མཐར་འཁྱོལ་མི་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་གཅིག་ཁར་ཐོ་བཀོད་འབད་ཡོད་པའི་འདས་པའི་ལོའི་སློབ་རིམ་12པ་མཐར་འཁྱོལ་མི་ཚུ་གིས་འཛུལ་ཞུགས་ཀྱི་དོན་ལུ་https://kguis.kgumsb.bt/admission ནང་ལུ་གཟིགས་གནང་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་བཙུགས་པའི་ཚེས་གྲངས་ལས་ཕྱིས་སོང་པ་ཅིན་ཞུ་ཡིག་ཚུ་ངོས་ལེན་མེད་པས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2328999དང་3289900ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཕྲན་འཇོག་ར་དགོཔ་སྦེ་ཚོང་སྡེ་དྲུང་ཆེན་གྱི་ས་སྟོང་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་དེ་ལས་མའི་ཀོ་སོཕཊ་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་མའི་ཀོ་སོཕཊ་ལའི་སེནསི་གི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་1ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་2ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློག་འཕྲིན་ཁ་བྱང་procurement@bt.bt དེ་ལས་17939055 དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ནང་གི་རྩི་ས་ཚོང་འབྲེལ་འཐབ་མི་ཚུ་གིས་དཔལ་ལྡན་རྩི་ས་ཚུ་ལྗིད་ཚད་མ་ལངམ་སྦེ་བཀྲམ་སྤེལ་འབད་དོ་ཡོད་པའི་ཉོག་བཤད་བཀོད་ཡོད་མི་དང་འབྲེལ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ལུ་རྩི་ས་ལ་ལུ་ཅིག་ནང་འབྲུག་གི་གནས་ཚད་ལས་ཁང་གིས་བཟོ་ཡོད་པའི་གི་ལྗིད་ཚད་མེདཔ་སྦེ་ཐོན་ཡོད་རུང་གཡོ་སྒྱུ་གི་ཐོག་ལུ་བྱ་ངན་འབད་ཡོད་པའི་གི་སྒྲུབ་བྱེད་ག་ནི་ཡང་མེདཔ་སྦེ་ཨིན་མས། ཨིན་རུང་རྒྱལ་ཁབ་ནང་འཁོད་ཀྱི་རྩི་ས་ཚོང་འབྲེལ་འཐབ་མི་ཚུ་གིས་རྩི་ས་ཡི་ལྗིད་ཚད་ཚུ་ནམ་ར་འབད་རུང་དེ་གི་གནས་ཚད་དང་ལྡནམ་སྦེ་དགོ་ཟེར་ཨིནམ་ད་ག་དེ་ཅིག་སྦེ་ལྗིད་ཚད་མ་ལངམ་པར་བཙོང་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྩི་ས་ཉོ་མི་ཚུ་གིས་ར་འབད་རུང་རྩི་ས་ཡི་ལྗིད་ཚད་ཚུ་མ་ལངམ་སྦེ་ཡོད་པའི་དོགས་པ་རེ་ཡོད་པ་ཅིན་བདེན་དཔྱད་འབད་དགོཔ་དང་དེ་དང་འཁྲིལ་ཏེ་ར་གོང་ཚད་ཚུ་ཡང་མར་ཕབ་སྦེ་བཅུག་དགོཔ་ཨིན། ག་དེ་ཅིག་སྦེ་གོང་ཚད་ཚུ་སྙོམས་སྒྲིག་འབད་མ་བཏུབ་པའི་གི་གནད་དོན་རེ་ཐོན་པ་ཅིན་དེ་འཕྲོ་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་མི་རྗེ་བློན་པོ་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་ང་བཅས་ཀྱིས་ནཱ་ལས་མར་ཏེ་རྒྱང་བསྒྲགས་ཏེ་འདི་ནང་ལུ་འབད་ནི་འགོ་བཙུགས་ཡི་ཟེར་ཞུ་ནི་ལགས། འདི་ནང་ལུ་གཙོ་བོ་ར་ཏེ་དོན་ཚན་འདི་ཞུ་དགོཔ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་གཞུང་འདི་བཙག་འཐུ་གྲུབ་ཞིནམ་ལས་ཚུར་ཏེ་ལྷན་ཁག་སོ་སོ་གི་ཏེ་ང་བཅས་ར་བློན་པོ་འདི་ཚུ་ག་ར་ངོ་སྤྲོད་ཕུལཝ་དང་གཅིག་ཁར་ལུ་ད་ནཱ་ལས་ཕར་ཏེ་ང་བཅས་ར་གི་ལྷན་ཁག་གི་ཁ་ཐུག་ལས་འབད་རུང་འདི་ནང་ལུ་ཏེ་སྲིད་བྱུས་དང་ལམ་ལུགས་ དེ་ལས་ཏེ་ཁོ་ར་གིས་ཏེ་ང་བཅས་ར་ཁས་བླངས་གསལ་བསྒྲགས་འབད་ཨིན་མི་གུ་གཞི་བཞག་སྟེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་བའི་སྒང་ལས་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་སོ་ནམ་དང་སྒོ་ནོར་ལྷན་ཁག་ནང་ལས་ཏེ་མི་རྗེ་བློན་པོ་ཡོན་ཏན་ཕུན་ཚོགས་ནཱ་ལུ་ཏེ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་སྦེ་ཞུ་དགོ་པས་ལགས། ད་རིས་ང་བཅས་ར་ཏེ་བཙག་འཐུ་འདི་གྲུབ། དེ་ལས་བཙག་འཐུ་འདི་གྲུབ་ཞིནམ་ལས་ཚུར་ཏེ་ང་བཅས་ར་ལྷན་ཁག་གིས་ཏེ་དེ་ནང་ལུ་བདག་འགན་ཅིག་ཞུ་སྟེ་གིས་སྦེ་བློན་པོ་གི་གོ་གནས་ཅིག་བཞེས་སྦེ་འབདཝ་ད་ལུ་དང་པ་དང་པ་ར་ད་ང་བཅས་ར་མི་སེར་ཆ་ཁྱབ་ལུ་འབད་རུང་འདྲ་དེ་ནང་ལུ་ནཱ་གི་ཁ་ཐུག་ལས་བཀའ་དྲིན་དགའ་ཚོར་ག་ཅི་ར་ཞུ་ནི་རུང་གོ་སྐབས་ཅིག་ཕུལ་གེ་ལགས། ལགས་ལགས། ད་ད་རིས་ང་བཅས་ར་ནཱ་འབྲུག་རྒྱང་བསྒྲགས་དང་དངོས་མཐོང་སྦེ་གཟིགས་ཏེ་བཞུགས་ཡོད་མི་དང་ཏེ་སྙན་གསན་ཏེ་བཞུགས་ཡོད་མི་ང་བཅས་ར་འབྲུག་པའི་མི་སེར་ད་འབྲུག་རྒྱལ་ཁབ་ནང་དང་ཕྱི་རྒྱལ་ཁབ་ནང་ལས་ཕར་བཞུགས་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་དང་པ་ར་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ནཱ་གིས་ད་ལྟོ་གསུང་གནང་དོ་བཟུམ་སྦེ་རྩ་བ་ར་ད་རིས་འགོ་ཐོག་དང་པ་ང་ར་གིས་ནཱ་གོ་སྐབས་ཅིག་ཏེ་ཐོབ་སྦེ་སྦེ་ཏེ་རྐྱབ་དང་གཅིག་ཁར་ལུ་གོ་སྐབས་ཅིག་ལེན་སྦེ་སྦེ་ད་སྤྱིར་བཏང་ང་བཅས་ར་གི་འབྲུག་པའི་མི་སེར་ག་ར་ལུ་དུས་ཅི་ང་བཅས་ར་གི་2023 དང་24གི་ཏེ་བཙག་འཐུ་གི་སྐབས་ལུ་ཏེ་ཐུགས་སྦོམ་སྦེ་བཏེགས་ཏེ་གིས་སྦེ་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་དམིགས་བསལ་གྱི་ང་ར་གི་ད་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་ད་ང་བཅས་ར་གི་ཕམ་སྤུན་ཆ་འབད་རུང་འདྲ་ཏེ་ཕར་ང་བཅས་ར་གི་གྲྭ་ཚང་དང་ཏེ་ཆོས་སྡེ་ཁག་གི་སློབ་རྣམས་ཟེར་རུང་འདྲ་ཡང་ང་བཅས་ར་གི་ཕར་གྱི་ཕམ་སྤུན་ཆ་ག་ར་ལུ་ཏེ་རྒྱབ་སྐྱོར་ཏེ་མ་ཐོབ་ཐོབ་སྦེ་གནང་སྟེ་གིས་སྦེ་དུས་ཅི་ང་བཅས་ར་མི་སེར་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་མི་སེར་ཚུ་གིས་ཏེ་ངོ་ཚབ་སྦེ་ཏེ་ང་ར་ཏེ་ནཱ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ངེའི་ཁ་ཐུག་ལས་ནམ་ར་འབད་དེ་འབད་རུང་ཏེ་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་ཅིག་ཁོང་ལུ་ཞུ་ནི་ཟེར་ཏེ་ཞུ་ནི་དང་གཅིག་ཁར་ལུ་ད་གཅིག་འདི་ང་ར་གི་ཁ་ཐུག་ལས་ད་ལོགས་སུ་སྦེ་ང་བཅས་ར་བཙག་འཐུ་གྲུབ་སྟེ་བཙག་འཐུ་གྲུབ་པའི་གི་མཐའ་མ་ལུ་ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ད་སྲིད་འཛིན་ད་ད་རེས་ང་བཅས་ར་གི་མི་རྗེ་བློན་ཆེན་གྱིས་དབུ་གཙོས་ཏེ་གིས་སྦེ་ང་བཅས་ར་སྐྱེ་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་ང་ལུ་ད་ཐུགས་གཏད་དེ་གིས་སྦེ་ད་ལྷན་རྒྱས་ཀྱི་གོ་གནས་ཏེ་གནང་སྟེ་གིས་སྦེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཏེ་ང་བཅས་ར་ད་ལྷན་རྒྱས་ཀྱི་བདག་རྐྱེན་འདི་ཚུ་ཞུ་ད་ཚུགས་ནི་འདི་གིས་ཏེ་ལོ་ཡང་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་བསམ་ནི་དང་གཅིག་ཁར་ལུ་ང་རའི་ཁ་ཐུག་ལས་ཅི་ལྕོགས་གང་དྲག་སྦེ་ཕྱག་ཞུ་ནི་གི་ཏེ་ཁས་བླངས་ཅིག་ཡང་ཕུལ་ཡི་ཟེར་ཞུ་ནི། ལགས་སོ། ད་དེ་དང་གཅིག་ཁར་ད་རེས་ང་བཅས་ར་གི་ད་ནཱ་དངོས་མཐོང་གི་ལས་རིམ་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་ད་སློབ་དཔོན་ཁྱོད་ར་ལུ་ངེའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་ཤར་ཕྱོགས་རྫོང་ཁག་དྲུག་ནང་ལས་ཏེ་འདེམས་ཁོངས་17ཨིན་མས་ལགས། ད་འདེམས་ཁོངས་17ཀྱི་ནང་ན་ལས་ད་རེས་གཞུང་སྐྱོང་ཚོགས་པ་གི་ནང་ལུ་འཐུས་མི་ད་རེས་མི་རྗེ་བློན་པོ་ཁྱོད་ར་རྐྱངམ་ཅིག་དེ་ནང་ལུ་བཙག་འཐུ་གྲུབ་སྟེ་གིས་སྦེ་ད་རེས་ཏེ་བློན་པོ་གི་གོ་གནས་ཅིག་བཞེས་སྦེ་འབདཝ་ད་ལུ་ད་ནཱ་ལས་ཕར་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། ད་རེས་ང་བཅས་ར་ཤར་ཕྱོགས་རྫོང་ཁག་ནང་ལས་ཏེ་འདི་ནང་ལུ་གཞུང་སྐྱོང་ཚོགས་པ་ནང་ལུ་འཐུས་མི་ཅིག་སྦེ་འབདཝ་ད་ལུ་ཏེ་ཤར་ཕྱོགས་རྫོང་ཁག་འདི་ནང་ལུ་ཏེ་ཕྱག་ལཱ་གི་ཐད་ལུ་འབད་རུང་འདྲ་གོང་འཕེལ་གྱི་ཐད་ལུ་འབད་རུང་འདྲ་འདི་ཚུ་ག་ཅི་ལས་ཀྱི་ཐད་ལས་འབད་རུང་འདྲ་འདི་ཚུ་ཕྱག་ལཱ་ཅིག་ད་འདི་ནང་ལུ་ང་བཅས་ར་ད་རེས་ཏེ་རྒྱལཔོ་གཅིག་གི་འོག་ལུ་མི་སེར་གཅིག་ཨིན་ཟེར་བའི་གི་མནོ་བསམ་ཐུགས་བསམ་ཅིག་བཞེས་ཏེ་གིས་སྦེ་ད་ནཱ་ལས་ཕར་ཏེ་འདི་ནང་ལུ་ཕྱག་ལཱ་ཅིག་ག་དེ་སྦེ་མཛད་ནི་ཨིན་ན་ཨ་ནི་ཅིག་གསུང་གནང་ཞུ་གེ། ལགས། གནམ་མེད་ས་མེད་འདི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་པས་ཟེར་ཞུ་གེ་ལགས། ད་ནཱ་རྐྱངམ་ཅིག་གིས་མེན་པར་ང་བཅས་ར་མི་སེར་མང་ཤོས་ཅིག་གིས་ཏེ་ང་ལུ་དྲི་བ་འདི་དེ་སྦེ་བཀོད་དེ་ཟེར་ཞུ་ནི་ལགས། ལགས། ད་ཨིནམ་ད་ལུ་ད་དྲི་བ་གི་ལན་འདི་ཐད་ཀར་མ་ཞུ་ཧེ་མ་ང་རའི་ཁ་ཐུག་ལས་དོགས་སེལ་ཆུང་ཀུ་ཅིག་ཞུ་དྲག་ཅིག་འབད་བ་ཅིན་ལགས། ད་ང་བཅས་ར་མི་སེར་མང་ཤོས་ཅིག་གིས་ད་ཤར་ཕྱོགས་ཁ་ཐུག་གི་ང་བཅས་མི་སེར་ཚུ་གི་ཁ་ཐུག་ལས་ད་ང་བཅས་ར་མི་སེར་དམངས་གཙོ་ཚོགས་པ་ད་རེས་ཀྱི་གཞུང་ལུ་རྒྱབ་སྐྱོར་ཅིག་མེད་པའི་གི་མེདཔ་ཨིན་ན་ཟེར་གྱི་དོགས་པ་ཅིག་ཆགས་ཏེ་འདུག་ཟེར་ཞུ་ནི་ལགས། ལགས། དེ་ང་རའི་ཁ་ཐུག་ལས་ད་དོགས་པ་དེ་ག་དེ་སྦེ་སེལ་ནི་སྨོ་ཟེར་བ་ཅིན་ད་ང་བཅས་ཀྱི་ཧེ་མ་འགོ་ཐོག་བཙག་འཐུ་གི་མས་ལགས། ད་འགོ་ཐོག་བཙག་འཐུ་དང་དེ་ལས་སྤྱིར་བཏང་བཙག་འཐུ། ད་འགོ་ཐོག་བཙག་འཐུ་གི་སྐབས་ལུ་ང་བཅས་ཤར་ཕྱོགས་ཁ་ཐུག་ལུ་རྫོང་ཁག་དྲུག་གི་ནང་ལུ་འདེམས་ཁོངས་འབད་བ་ཅིན་17ཡོད་པས་ལགས། ད་17གྱི་ནང་ལས་ད་འདེམས་ཁོངས་13ནང་ལུ་ང་བཅས་ཤར་ཕྱོགས་ཁ་ཐུག་གི་མི་སེར་ཁ་ཐུག་གིས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་སྦེ་ང་བཅས་ཨང་དང་པའི་གི་ས་གོ་ནང་ལུ་བཙུགས་གནང་ཡི་ཟེར་ཞུ་ནི་ལགས། དེ་གིས་ཡང་མི་དོ་བར་ཏེ་ང་བཅས་སྤྱིར་བཏང་གི་བཙག་འཐུ་གི་སྐབས་ལུ་ཡང་ཏེ་ང་བཅས་ཀྱི་ཤར་ཕྱོགས་ཁ་ཐུག་གི་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ང་བཅས་མི་སེར་དམངས་གཙོ་ཚོགས་པའི་གི་ད་ཚོགས་རྒྱན་འདི་མཐོ་ཤོས་ཐོབ་པའི་གི་གྲངས་སུ་ཅིག་ཨིན་པས་ལགས། ད་བརྒྱ་ཆ་ལས་འབད་བ་ཅིན་42ང་བཅས་ལུ་གནང་ནུག་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ཤར་ཕྱོགས་ཁ་ཐུག་གི་ད་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་མ་བཏུབ་བཏུབ་སྦེ་གནང་ཡི་ལགས། དེ་ལུ་ང་བཅས་ཀྱི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ད་ཐད་ཀར་ནཱ་གི་ལན་འདི་ཞུ་དྲག་ཅིག་འབད་བ་ཅིན་ཨིན་ལགས། ད་ནཱ་གིས་གསུང་དོ་བཟུམ་སྦེ་ད་འདེམས་ཁོངས་ཀྱི་ཐད་ཁར་ལྷོདཔ་ད་ལུ་འདེམས་ཁོངས་17ཡོད་ས་ལས་ཏེ་ང་བཅས་མི་སེར་དམངས་གཙོ་ཚོགས་པའི་གི་ང་ར་གི་འདེམས་ཁོངས་རྐྱངམ་ཅིག་ལས་ཀྱི་ང་བཅས་ཀྱིས་བཙག་འཐུ་གྲུབ་མ་ཚུགས་ཟེར་ཞུ་ནི་ལགས། དེ་འབདཝ་ད་ལུ་རྒྱབ་སྐྱོར་འདི་འདུག་ལགས། ད་ཨ་ནི་འབད་ནི་འདི་གིས་ད་རེས་ང་ལུ་ གཅིག་ལས་འབདན་གནམ་མེད་ས་མེད་གོ་སྐབས་གཞན་དང་མ་འདྲ་བའི་གི་གོ་སྐབས་ཨིན་པས་ཟེར་ཞུ་ནི་ལགས། ད་གཞུང་སྐྱོང་གི་ཁ་ཐུག་ད་འཐུས་མི་སྦེ་དེ་གུ་ལུ་ད་ང་ར་ད་ཏེ་ང་བཅས་ར་མི་རྗེ་སྲིད་འཛིན་ལས་འགོ་བཟུང་ང་བཅས་ར་རྒྱབ་སྐྱོར་པ་འདི་ཚུ་དང་སྐྱེ་ཚོགས་ཀྱི་འཐུས་མི་ཁོང་ག་ར་གི་ཁ་ཐུག་ལས་ཐུགས་གཏད་དེ་གིས་སྦེ་ད་ལྷན་རྒྱས་ཀྱི་གོ་གནས་ཅིག་གནང་སྦེ་འབདཝ་ད་ལུ་ང་ལུ་འདི་གོ་སྐབས་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི་ལགས། དེ་གིས་ཡང་མ་དོ་ང་ད་ལྟོ་གོ་སྐབས་ཅིག་ལེན་སྦེ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགས་ཁ་ཐུག་གི་ད་མི་སེར་ལ་ལུ་ཅིག་གི་ཐུགས་ཀྱི་དོགས་པ་ད་ང་བཅས་གཞུང་སྐྱོང་གི་ཁ་ཐུག་ལུ་འཐུས་མི་གཅིག་ལས་མེད་ནི་འདི་གིས་ད་ང་བཅས་ར་ད་གོང་འཕེལ་གྱི་ལས་སྣ་འདི་ཚུ་ལུ་ཐོ་མི་ཕོག་ག་ཟེར་བའི་གི་ཚ་གྱང་འདི་ཚུ་དག་པ་ཅིག་གིས་སྐྱེ་མི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་སྦེ་ཐུགས་ཀྱི་དོགས་པ་དང་ཚ་གྱང་མ་བཞེས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་མི་རྗེ་སྲིད་འཛིན་ད་བློན་ཆེན་ལས་འགོ་བཟུང་སྟེ་གིས་སྦེ་ཁོ་ར་གནམ་མེད་ས་མེད་ཐུགས་བརྩེ་བ་གཟིགས་ཏེ་གིས་སྦེ་ད་ང་བཅས་ཀྱི་ད་ཤར་ཕྱོགས་ཁ་ཐུག་ལུ་དམིགས་བསལ་གྱིས་ང་བཅས་ཀྱི་ཁ་ཐུག་ལས་ཏེ་ཤུགས་བཏོན་ནི་སྦེ་ཏེ་དེ་སྦེ་ད་ཐུགས་བཞེད་འདི་ཚུ་གནང་སྟེ་གིས་སྦེ་ཕྱག་ལཱ་འདི་ཚུ་གནང་བའི་སྒང་ཡོད་ལགས། ཏེ་ད་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་བློན་པོ་ལྷན་རྒྱས་ཀྱི་བློན་པོ་རེ་རེ་གིས་རྫོང་ཁག་གཉིས་ང་བཅས་ཀྱི་སྤྱིར་བཏང་གི་ང་བཅས་ར་རྫོང་ཁག་གཉིས་བདག་འཛིན་འབད་དགོ་པས། ལགས། དཔེ་སྦེ་ཞུ་བ་ཅིན་ང་ར་བཟུམ་ཅིག་འབད་བ་ཅིན་ད་ང་ར་བསམ་གྲུབ་ལྗོངས་མཁར་རྫོང་ཁག་ལས་འབད་ནི་འདི་གིས་གཅིག་འདི་བསམ་གྲུབ་ལྗོངས་མཁར་རྫོང་ཁག་མས་ལགས། ལགས། ཏེ་གཉིས་པ་འདི་ཉེ་འདབས་ཀྱི་རྫོང་ཁག་པདྨ་དགའ་ཚལ་འདི་ང་གིས་ད་བདག་འཛིན་འཐབ་དགོ་པས། ཏེ་དེ་སྦེ་ང་བཅས་ཀྱིས་བཀའ་གནང་སྟེ་ཡོད། ཏེ་མི་རྗེ་བློན་ཆེན་ལས་འགོ་བཟུང་ང་བཅས་ར་གི་བློན་པོ་ལྷན་རྒྱས་ག་ར་གི་ཁ་ཐུག་ལས་དམིགས་བསལ་གྱིས་ང་བཅས་ཀྱིས་ཏེ་རྩ་འགེངས་ཏེ་སྦེ་ཏེ་ཤར་ཕྱོགས་ཁ་ཐུག་ལུ་རྒྱབ་སྐྱོར་འདི་ཚུ་ཕུལ་ནི་གི་འདི་ཚུ་ཡང་ཏེ་ང་བཅས་ཀྱིས་ད་འཆར་གཞི་འདི་ཚུ་བརྩམས་ཏེ་གིས་སྦེ་ཕྱག་ལཱ་འདི་ཚུ་གནང་བའི་སྒང་ཡོད་ཟེར། ལགས། ཏེ་འདི་དང་གཅིག་ཁར་ལུ་ལོག་སྟེ་ར་ཤར་ཕྱོགས་ཁ་ཐུག་གི་མི་སེར་གྱིས་རྒྱབ་སྐྱོར་མ་གནངམ་མེན། གནམ་མེད་ས་མེད་ལེགས་ཤོམ་སྦེ་གནང་ཡི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་གཞུང་དབུ་བརྙེས་ཏེ་གིས་སྦེ་ད་ཟླཝ་གཅིག་དང་ཏེ་ང་བཅས་ར་ཕྱེད་ཀ་ཅིག་དེ་ཅིག་དེ་སྦེ་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་དང་སྒོ་ནོར་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་དེ་ནང་ལུ་ད་ཕྱག་ལཱ་མཛད་པའི་གི་ནམ་དུས་ལུ་སྟབས་མ་བདེཝ་འདྲཝ་ཏེ་དེ་ནང་ལུ་གདོང་ལེན་འདྲཝ་ཏེ་འདི་ཚུ་ག་ཅི་ག་ཅི་བཟུམ་ཅིག་འདུག་ལགས། ད་ལྟོ་གནས་སྟངས་ཅིག་གསུང་གནང་པ་ཅིན་ལགས། ལགས། འདི་ཡང་ད་གནམ་མེད་ས་མེད་དྲི་བ་ཁག་ཆེ་བའི་གི་དྲི་བ་ཨིན་པའི་གུ་ལུ་ད་གཅིག་ལས་འབདན་ཏེ་ང་ར་ད་ལྷན་ཁག་ནང་ལུ་འཛུལ་ཞུགས་འབད་དེ་གིས་སྦེ་ད་ལྟོ་ཟླཝ་གཅིག་དང་ཕྱེད་ཀྱི་ད་གྲུབ་འབྲས་སྙན་ཞུ་བཟུམ་ཅིག་ཨིན་པས་ལགས། ད་ད་རེས་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱིས་ཕྱག་ལཱ་འདི་ཚུ་ག་ར་ཏེ་གནང་བའི་སྒང་ཡོད་ལགས། ད་ད་རེས་ཀྱི་ཚུན་ཚོད་ཀྱི་བར་ན་ལུ་ང་བཅས་ར་གིས་ད་གསུང་གྲོས་འདི་ཚུ་གནང་སྟེ་ང་ར་ད་གོམས་འདྲིས་ཀྱི་ལྟ་སྐོར་འདི་ཚུ་ཏེ་མཇུག་སྦེ་འབདཝ་ད་ལུ་ང་ར་གིས་ང་བཅས་ར་ལྷན་ཁག་ནང་ལུ་ཕྱག་ལཱ་གནང་མི་དྲུང་ཆེན་ལས་འགོ་བཟུང་སྟེ་གིས་སྦེ་མདོ་ཆེན་འདི་ཚུ་དང་དེ་ལས་དེ་བཟུམ་སྦེ་ང་བཅས་ཀྱི་གཙོ་འཛིན་འགོ་དཔོན་དང་མར་ཕྱག་ལཱ་གནང་མི་ཆ་རོགས་ག་ར་དང་གཅིག་ཁར་གསུང་གྲོས་ལེགས་ཤོམ་སྦེ་གནང་སྦེ་འབདཝ་ད་ལུ་ད་དཀའ་ངལ་དང་གདོང་ལེན་འདི་ལེ་ཤ་འདུག་ལགས། ད་ལེ་ཤ་ག་ར་རེ་རེ་བཞིན་དུ་ཞུ་བ་ད་ལྟོ་དུས་ཚོད་ཀྱི་ཁེ་ཕན་ལུ་ང་གིས་ཞུ་ཡང་མི་ཚར་ནི་མས། ཨིནམ་ད་ལུ་དག་པ་ཅིག་ད་གཙོ་རིམ་སྒྲིག་སྟེ་གིས་སྦེ་ཞུ་དགོཔ་ཅིག་འབད་བ་ཅིན་ད་དང་པ་དང་པ་ང་བཅས་ར་དཀའ་ངལ་ཆེ་ཤོས་འདི་ད་ང་བཅས་ར་ག་ར་གིས་གསུང་གྲོས་གནང་མི་འདི་གནད་དོན་འདི་གུ་ཨིན་པས་ཟེར་ཞུ་ནི་ལགས། ད་གྲོང་གསེབ་ལས་ང་བཅས་ཀྱིས་ད་ཁྲོམ་ཁ་ལུ་གནས་སྤོ་འགྱོ་སྟེ་གིས་སྦེ་དེ་ལས་བརྟེན་ཏེ་གིས་སྦེ་དཀའ་ངལ་འདྲཝ་མ་འདྲཝ་ལེ་ཤ་ཐོན་ནི་འདུག་ལགས། གཅིག་འདི་ང་བཅས་ར་གྲོང་གསེབ་ལས་ཏེ་གནས་སྤོ་སྟེ་གིས་སྦེ་ཁྲོམ་ཁ་ལུ་འོངམ་ད་ལུ་དེ་ནང་ལུ་གྲོང་གསེབ་ནང་ལུ་ང་བཅས་སོ་ནམ་གྱི་ཏེ་ས་གཞི་ལས་ཕར་ས་གཞི་བཟའ་སྤྱོད་འབད་དེ་གིས་སྦེ་ལཱ་འབད་མི་ཏེ་ལས་མི་མ་ལང་མི་གི་དཀའ་ངལ་གཅིག། ད་གཅིག་འདི་ང་བཅས་ར་གི་འབྲུག་རྒྱལ་ཁབ་འདི་གངས་ལྗོངས་ཀྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་འཕྲུལ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཕྱག་ལཱ་འདི་ཚུ་གནང་གེ་ཟེར་རུང་དེ་ནང་ལུ་སྟབས་མ་བདེཝ་ཐོན་པའི་གི་དཀའ་ངལ། དེ་ལས་སོ་ནམ་གྱི་ས་གཞི་འདི་ཚུ་ཏེ་བཟའ་སྤྱོད་འབད་མ་བཏུབ་པའི་ཁར་ལུ་དེ་སྦེ་ལུས་པའི་ཁར་ལུ་དོ་རུང་གཅིག་འདི་ང་བཅས་ཀྱིས་ད་ས་གཞི་རྒྱ་ཆེ་དྲགས་སྦེ་ང་བཅས་ཀྱིས་མེདཔ་ལས་བརྟེན་ཏེ་གིས་སྦེ། ད་དཔེ་ཅིག་སྦེ་ཞུ་བ་ཅིན་ཕ་མེས་ཀྱི་སྐབས་ལུ་ད་ས་གཞི་འདི་ཨེ་ཀར་5་ཡོད་པ་ཅིན་ད་ང་བཅས་ར་སྤུན་ཆ་ད་ཨ་ལུ་ལྔ་ཡོད་པ་ཅིན་ད་སྐལ་བ་བགོ་བཤའ་རྐྱབ་པའི་སྒང་ལས་ཏེ་རེ་རེ་གིས་ཏེ་ཨེ་ཀར་1་ལས་ཀྱི་མི་ཐོབ་པས་ལགས། ད་ཨ་ནི་འབདཝ་ད་ལུ་ད་ས་གཞི་རྒྱ་ཆེ་དྲགས་སྦེ་ཡོད་པ་ཅིན་ད་ང་བཅས་ཀྱིས་ད་འཕྲུལ་ཆས་འདི་ཚུ་བཙུགས་ཏེ་གིས་སྦེ་ཏེ་ཨིང་སྐད་ནང་འབད་བ་ཅིན་རུང་ཕཱརམ་མེ་ཀ་ནའི་ཟེ་ཤཱན་ཨིན་མས་ལགས། འདི་ཚུ་འབད་དེ་འབད་རུང་ར་གནམ་མེད་ས་མེད་ལེགས་ཤོམ་སྦེ་མཐར་འཁྱོལ་ཅན་སྦེ་འགྱོ་ཚུགས་པས་ལགས། ད་ས་གཞི་འདི་ཆུང་མི་སྒང་ལས་དེ་ལས་ང་བཅས་ཀྱིས་ད་ཕཱརམ་མེ་ཀ་ནའི་ཟེ་ཤཱན་ཟེར་ད་འཕྲུལ་ཆས་འདི་ཚུ་བཙུགས་ཏེ་ལགས་ཏེ་ང་བཅས་བཟའ་སྤྱོད་འབད་ནི་ཡང་ཏེ་དེ་དཀའ་ངལ་ཅིག་སྦེ་དེ་སྦེ་ཨིན་པས་ཟེར་ཞུ་ནི་ལགས། དེ་ལས་དཀའ་ངལ་ཅིག་འདི་ང་བཅས་ཀྱིས་ད་ང་བཅས་ར་ད་ཨིང་སྐད་ནང་འབད་བ་ཅིན་ད་ཨེག་སེསི་ཊུ་ཕའི་ནཱནསི་ཟེར་ཨིན་མས་ལགས། ད་ང་བཅས་མ་དངུལ་འདི་ཚུ་ཐོབ་མ་ཚུགས་པའི་གི་ད་དཔེ་འབད་བ་ཅིན་ན་གཞོན་སྡེ་ཚན་ཅིག་གིས་རུང་ཏེ་སོ་ནམ་གྱི་ཏེ་ལཱ་ཅིག་འབད་གེ་ཟེརཝ་ད་ལུ་ད་ལས་འགུལ་ཅིག་བརྩམས་ཏེ་སྦེ་གཞི་བཙུགས་འབད་གེ་ཟེརཝ་ད་ལུ་དེ་ནང་ལུ་མ་དངུལ་འདི་ཚུ་གི་རྒྱབ་སྐྱོར་དགོ་པས་ལགས། དེ་མ་ལང་པའི་གི་དཀའ་ངལ་འདུག། དེ་བཟུམ་སྦེ་མ་པ་ཧེ་མ་ཡང་ད་དེ་སྦེ་འདི་ཚུ་གསུང་གྲོས་བྱུང་བྱུང་ས་ར་ཨིན་ལགས། ད་དཔེ་འབད་བ་ཅིན་མཐུན་རྐྱེན་འདི་ཚུ་མ་ལང་པའི་གི་མཐུན་རྐྱེན་ཟེརཝ་ད་ལུ་རྩ་བ་ར་ང་བཅས་ཀྱི་སོ་ནམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་ཕར་ཞིང་ཆུ་གི་ད་མཐུན་རྐྱེན་འདི་ཚུ་ཨི་རི་གེ་ཤཱན་ཕེ་སི་ལི་ཊིསི་ཨ་ནི་ཚུ་མེད་པའི་གི་དཀའ་ངལ་འདི་ཚུ་ཏེ་ཡོད་པའི་གུ་ལུ་ གཅིག་འདི་ང་བཅས་སོ་ནམ་ལྷན་ཁག་གི་ནང་ལུ་ད་སོ་ནམ་ལྷན་ཁག་ཟེརཝ་ད་ལུ་འདི་ནང་ལུ་སྒོ་ནོར་དང་སོ་ནམ་གཉིས་ཨིན་པས་ལགས། ད་སྒོ་ནོར་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་གདོང་ལེན་སྦོམ་ཤོས་འདི་ར་ད་ས་མཚམས་བརྒྱུད་དེ་གིས་སྦེ་ད་ང་བཅས་ནད་གཞི་འདྲ་མ་འདྲཝ་ཐོན་མི་འདི་ཚུ་ད་ཨིང་སྐད་ནང་འབད་བ་ཅིན་Transboundary Animal Disease Outbreak འདི་ཚུ་ཨིན་པས་ལགས། ད་དཔེ་ཅིག་སྦེ་ཞུ་བ་ཅིན་ད་རེས་ནངས་པ་ང་བཅས་ཀྱི་ཕགཔ་གི་ད་ནད་གཞི་ཅིག་འདི་ཚུ་ད་ས་མཚམས་བརྒྱུད་དེ་གིས་སྦེ་ཐོནམ་མས་པ་ལགས། ད་མ་ལ་མ་ད་ཨ་ནི་བཟུམ་གྱི་དཀའ་ངལ་འདི་ཚུ་ཏེ་ང་བཅས་ཀྱིས་ད་ལྟོ་གདོང་ལེན་ད་མ་པ་ལེ་ཤ་ཡོད་པའི་གི་སྒོ་ལས་འདི་ཚུ་ཨིན་པས་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་སོ་ནམ་དང་ཏེ་སྒོ་ནོར་ལྷན་ཁག་གི་ཁ་ཐུག་ལས་འདི་ནང་ལུ་འགན་ཁུར་ཅིག་འབད་རུང་འདི་ནང་ལུ་གཙོ་རིམ་ཅིག་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་བཟའ་འཐུང་དང་ཏེ་བཟའ་སྤྱོད་ཉེན་སྲུང་འབད་ནི་གི་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་གུ་ད་ནཱ་ལས་ཕར་ཕྱག་ལཱ་ཅིག་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཀྱི་དམིགས་གཏད་འདི་རྩ་བ་ར་ད་བཟའ་འཐུང་དང་དེ་ལས་བཟའ་སྤྱོད་ཉེན་སྲུང་གུ་ང་བཅས་དམིགས་གཏད་བསྐྱེད་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་འདི་དམིགས་གཏད་འདི་སྒྲུབ་ཐབས་ལུ་ང་བཅས་ཀྱི་ཁ་ཐུག་ལས་ཐབས་ལམ་འདི་མ་པ་ལེ་ཤ་འདུག་ལགས། ཐབས་ལམ་ལེ་ཤ་ཡོད་པའི་གི་ནང་ལས་གཅིག་འདི་ད་བཟའ་འཐུང་ཉེན་སྲུང་དང་བཟའ་སྤྱོད་དེ་ཉེན་སྲུང་ཟེར་བའི་སྒང་ལས་ད་གཙོ་བོ་ར་ང་བཅས་ཐོན་ཁུངས་འདི་ལུ་གཙོ་བཏོན་དགོ་པས་ལགས། ད་ཐོན་ཁུངས་འདི་ལུ་གཙོ་བཏོན་དགོ་པ་ཅིན་ད་ད་ཅི་ཞུ་དོ་བཟུམ་སྦེ་གདོང་ལེན་ལེ་ཤ་འདུག་ལགས། དཀའ་ངལ་ལེ་ཤ་འདུག་ལགས། ཡོད་པའི་གི་ནང་ལས་འདི་ཚུ་ད་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་འདི་ཚུ་སེལ་ཚུགསཔ་སྦེ་སེལ་ནི་གི་དམིགས་གཏད་འདི་ལུ་བསྐྱེད། ད་གཅིག་འདི་ང་བཅས་ཁ་ཐུག་ལས་ད་ཨིང་སྐད་ནང་འབད་བ་ཅིན་ཀོ་མར་ཤལ་ཕར་མིང་ཟེར། ད་ཨིནམ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ང་བཅས་རྒྱལ་རབས་ནང་ར་གཟིགས་ཏེ་འབད་དེ་འབད་རུང་ར་དེའི་སྒང་ལས་ར་ང་བཅས་ཀྱི་ད་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཨིང་སྐད་ནང་འབད་བ་ཅིན་སབ་སིས་ཊེནསི་ཕར་མིང་ཟེར་ཨིན་མས་པ་ལགས། ང་བཅས་ཀྱིས་ད་རང་གིས་རང་ལང་ཚུགསཔ་ཅིག། ཏེ་ཨ་ནི་གིས་ད་ང་བཅས་ཀྱི་འཚོ་བ་སྐྱོང་སྟེ་གིས་སྦེ་ང་བཅས་ཀྱི་སོ་ནམ་དང་སྒོ་ནོར་གྱི་ལཱ་འདི་དེ་སྦེ་འབད་དེ་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་ད་ང་བཅས་ཀྱིས་ད་བཟའ་འཐུང་དང་ཏེ་བཟའ་སྤྱོད་ཀྱི་ཉེན་སྲུང་འདི་ཚུ་འབད་དགོ་པ་ཅིན་གཅིག་འདི་ང་བཅས་ཀྱི་ཀོ་མར་ཤལ་ཕར་མིང་ད་ཚོང་འབྲེལ་གྱི་གནས་ཚད་ཁར་ལུ་ང་བཅས་ཀྱི་སོ་ནམ་དང་ཏེ་སྒོ་ནོར་གྱི་ཏེ་ད་ལཱ་འདི་ཚུ་དེ་སྦེ་གཙོ་བཏོན་དགོ་པས་ཟེར་ཞུ་ནི་ལགས། དེ་བཟུམ་སྦེ་གཅིག་འདི་ང་བཅས་ཀྱི་ད་ང་བཅས་ད་ཅི་ཞུ་དོ་བཟུམ་སྦེ་ཞིང་ཆུ་མ་ལང་པའི་གི་དཀའ་ངལ། དེ་གུ་ལུ་ང་བཅས་ཀྱི་མཐུན་རྐྱེན་དང་ཞིང་ཆུ་གི་མཐུན་རྐྱེན་འདི་ཚུ་ང་བཅས་གཞི་བཙུགས་འབད་དགོ་པས། དེ་ལས་གཅིག་ད་ཅི་ཞུ་དོ་བཟུམ་སྦེ་དཀའ་ངལ་འདི་ང་བཅས་ར་མ་དངུལ་གྱི་དཀའ་ངལ་མས་ལགས། ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་ད་གཞུང་གི་ཁ་ཐུག་ལས་ད་གསུང་གྲོས་འདི་ཚུ་གནང་པའི་སྒང་ཡོད་ཟེར་ཞུ་ནི་ལགས། ད་ང་བཅས་ད་རེས་འཆར་གཞི་ལོ་ལྔ་གི་འཆར་གཞི་13པའི་གི་ད་ལྟོ་ཟིན་བྲིས་འདི་ང་བཅས་གསུང་གྲོས་ཞིབ་ཞིབ་སྦེ་གནང་པའི་སྒང་ཨིན། ད་ང་བཅས་ཀྱིས་ད་ཁ་འདི་ག་ང་བཅས་ར་བཙག་འཐུ་གི་སྐབས་ལུ་བསྐུལ་བསྒྲགས་ཀྱི་སྐབས་ལུ་ང་བཅས་ཀྱིས་ཁས་བླངས་འབད་དོ་བཟུམ་སྦེ་ད་ང་བཅས་ར་གི་སོ་ནམ་འཕྲུལ་ཆས་འདི་ཚུ་ང་བཅས་ཀྱིས་ད་དཔེ་འབད་བ་ཅིན་ང་བཅས་སྐྱེད་མེད་པའི་གི་སྐྱིན་འགྲུལ་འདི་ཚུ་གི་མཐུན་རྐྱེན་འདི་ཚུ་ཕུལ་ནི་གི་འདི་ཚུ་ཡང་གསུང་གྲོས་བྱུང་ཡི་པ་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ཀྱི་ཁ་ཐུག་ལས་གཞུང་གི་ཁ་ཐུག་ལས་ད་དཔེ་ཅིག་སྦེ་ཞུ་བ་ཅིན་འདི་ཚེ་འཕྲལ་ཁམས་ཅིག་ཁར་ང་བཅས་ར་ད་ཇ་པཱན་གྱི་ཁོང་གི་སྐུ་ཚབ་འདི་ང་བཅས་ར་ནཱ་འབྲུག་ལུ་ཕེབས་གནང་། འདི་ནང་ལུ་ང་བཅས་ར་མི་རྗེ་བློན་ཆེན་ལས་འགོ་བཟུང་སྟེ་གིས་མི་རྗེ་བློན་ཆེན་གྱི་ཁ་ཐུག་ལས་འདི་ཚུ་གི་ཐབས་ལམ་ཁོང་གི་གྲོགས་རམ་འདི་ཚུ་ཡང་ཏེ་འཚོལ་ཏེ་ད་འདི་ང་བཅས་འདི་ཚུ་ལཱ་འགོ་འདི་ཚུ་སྒྲིག་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཅོག་ར་འཐདཔ་སྦེ་གཅིག་འདི་ང་བཅས་ཀྱི་ད་Access to Finance ད་མ་དངུལ་འདི་ང་བཅས་ཀྱི་རྒྱབ་སྐྱོར་གྱི་དོན་ལས་ང་བཅས་ར་འཆར་གཞི་13པའི་གི་སྐབས་ལུ་ཏེ་རྒྱ་གར་གཞུང་ལུ་ཡང་ང་བཅས་ཁ་ཐུག་ལས་ཏེ་ཁོང་ལུ་ཡང་རེ་བ་བསྐྱེད་དོ། དེ་བཟུམ་སྦེ་ཏེ་གཞན་དང་གཞན་ང་བཅས་ཀྱི་གྲོགས་རམ་གནང་མི་གི་ད་རྒྱལ་ཁབ་དང་དེ་ལས་ཕྱི་འབྲེལ་གྱི་ཡིག་ཚང་འདི་ཚུ་དང་གཅིག་ཁར་ང་བཅས་ལཱ་འདི་ཚུ་འབད་སྒང་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཀྱི་ད་གདོང་ལེན་ཆེ་ཤོས་འདི་ད་གདོང་ལེན་གཅིག་འདི་ང་ད་ཅི་ཞུ་ནི་བརྗེད་སོ་ནུག་ལགས། ད་རེས་ནངས་པ་གནམ་གཤིས་འགྱུར་འགྲོས་ལས་བརྟེན་ཏེ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་བཟའ་འཐུང་དང་དེ་ལས་ད་བཟའ་སྤྱོད་ཉེན་སྲུང་གི་དེ་ལས་ད་གནམ་གཤིས་འགྱུར་འགྲོས་ལས་བརྟེན་པའི་གི་དཀའ་ངལ་དང་གདོང་ལེན་འདི་ཚུ་སེལ་ཐབས་འདི་འབད་དགོཔ་འདི་དྲི་བ་ཁག་ཆེ་བས། ང་ལོག་འཕྲོ་མཐུད་དེ་ཞུ་གེ་ལགས། མི་རྗེ་བློན་པོ་ལུ། ད་ལྟོ་གི་ནང་ལུ་ད་བཟའ་འཐུང་དང་བཟའ་སྤྱོད་ཉེན་སྲུང་གི་ནང་ལུ་ཏེ་གསུང་གྲོས་གནང་མི་འབདཝ་ད་ལུ་འདི་ནང་ལུ་ཅིག་ད་རིས་ང་བཅས་ར་གི་གཙོ་རིམ་ཅིག་ང་བཅས་ར་གི་ནང་ཏེ་ཐོན་ཁུངས་འདི་ཚུ་གི་སྐོར་ལས་ཅིག་ཞུ་དཝ་ཅིག་འབད་བ་ཅིན་ད་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་སོ་ནམ་གྱི་ལཱ་ལུ་གཙོ་ང་བཅས་ཀྱིས་ག་ཅི་ལུ་བརྟེནམ་སྨོ་ཟེར་བ་ཅིན་ཏེ་ང་བཅས་ར་གི་ཆུམ་གྱི་ནང་ལུ་ཨིན་མས་ལགས། ད་རིས་ཆུམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་ནང་འདྲེན་འདི་ཏེ་ལོ་གཅིག་བ་ལོ་གཅིག་འབོར་ཆེ་ཏོག་ཏོ་སྦེ་ར་འབད་དོ་ཟེར་ཞུ་ནི་ལགས། དེ་ཚུ་ང་བཅས་ར་གི་དངུལ་རྩིས་ལྷན་ཁག་ནང་ལས་ལགས་ད་བྷུ་ཊཱན་ཊེ་རེཌ་སི་ཊེ་ཊིས་ཊིཀ་ཨིན་མས་ལགས། ཏེ་འབྲུག་གི་ཚོང་འབྲེལ་སྙན་ཞུ་གུ་ད་འཁྲིལ་ཏེ་གིས་སྦེ་བལྟ་བ་ཅིན་ཏེ་ང་བཅས་ནཱ་འདི་ནང་ལུ་ཆུམ་ནང་འདྲེན་འདི་ག་དེ་རེ་འབད་དོ་ཟེར་བ་ཅིན་ཏེ་གནམ་ལོ་2022ནང་ལུ་བཟུམ་ཅིག་འབད་བ་ཅིན་ཏེ་ཐེར་འབུམ་གཉིས་དང་ཏེ་ཚེག་60འབད་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གནམ་ལོ་2023ནང་ལུ་བཟུམ་ཅིག་འབད་བ་ཅིན་ཏེ་ཆུམ་ནང་འདྲེན་ཏེ་ང་བཅས་ར་གི་མ་དངུལ་གྱི་ཐད་ལས་འབད་བ་ཅིན་ཏེ་ཐེར་འབུམ་གསུམ་དང་ཏེ་ཚེག་93དེ་ཅིག་ཏེ་དེ་སྦེ་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཁྱད་པར་འདི་ག་དེམ་ཅིག་འདུག་ཟེར་བ་ཅིན་ས་ཡ་784ཨིན་མས་ལགས། དེ་ནང་ལུ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་30དེ་ཅིག་ཏེ་ང་བཅས་ར་གི་གནམ་ལོ་2022ལས་ཏེ་གནམ་ལོ་2023ལུ་ཡར་སེང་ད་ང་བཅས་ར་གི་ནང་འདྲེན་འདི་ཨ་ནེམ་ཅིག་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ད་ཨ་རྟག་ར་དེ་སྦེ་ནང་འདྲེན་འདི་ལོ་གཅིག་བ་ལས་ལོ་གཅིག་ཏེ་ཡར་སེང་འགྱོ་བ་ཅིན་ད་རིས་ང་བཅས་ར་གི་ ད་ང་བཅས་ར་སོ་ནམ་གྱི་ལཱ་གི་དོན་ལུ་འདི་ནང་ལུ་གཞུང་གི་ཁ་ཐུག་ལས་ཟད་འགྲོ་འདི་འབོར་ཆེ་ཏོག་ཏོ་སྦེ་ར་བཏང་མི་མས་ལགས། ད་ཨ་ནི་འབདཝ་ད་ལུ་ནང་འདྲེན་གྱི་འདི་ནང་ལུ་ཏེ་མར་ཕབ་རྐྱབ་ནི་གི་དོན་ལས་ཐབས་ལམ་འདི་ཚུ་ཡང་ག་ཅི་བཟུམ་ཅིག་སྒྲིག་དགོཔ་འདུག་ག་ཟེར་མི་ཅིག་ལགས། ལགས། ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ནཱ་ང་བཅས་གསུང་གྲོས་བྱུངམ་ད་ལུ་ད་བཟའ་འཐུང་ཉེན་སྲུང་ཟེརཝ་ད་ལུ་གཙོ་བོ་ར་ད་ཆུམ་གྱི་ཨིན་པས་ལགས། ང་བཅས་ཀྱི་ད་བྱ་ལཱ་འབད་ནི་གི་ཨིན་པས་ལགས། ད་ང་བཅས་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་གཙོ་བོ་ང་བཅས་ར་བཟའ་འཐུང་ཟེརཝ་ད་ལུ་ཕྲང་ཕྲང་ས་ད་ང་བཅས་ཆུམ་འདི་གུ་ཨིན་པས་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ད་ལྟོ་ནཱ་གི་སྙན་ཞུ་འདི་ཚུ་ཡང་ཏེ་ཕུལ་གནང་སྟེ་ལགས། འདི་ཚུ་བདེན་ཟེར་ཞུ་ནི་ལགས། ད་ཨིནམ་ད་ལུ་ད་རེས་ང་བཅས་ཀྱི་ཁ་ཐུག་ལས་ད་མ་པ་ད་ཧེ་མ་ལས་ཡང་མ་པ་རྩ་འདི་འགེངས་ད་ལས་རིམ་འདི་ཚུ་ཏེ་ད་འཆར་གཞི་འདི་ཚུ་བརྩམས་སྦེ་ཏེ་ཕྱག་ལཱ་མ་གནང་པས་ག་ཟེར་གིན་ཏེ་གནང་སྟེ་ར་འདུག་ལགས། ཏེ་ད་རེས་ཡང་གནང་ནི་སྦེ་ར་ཨིན་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་རུང་ཨིམ་པོརཊ་སབ་སི་ཊི་ཊིའུ་ཤཱན་ཨིན་མས་ལགས། ད་ང་བཅས་ཀྱི་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ནང་ན་གི་ང་བཅས་ར་གི་ད་ཐོན་ཁུངས་འདི་ཡར་རྒྱས་གཏང་ནི་གི་ཨིན་པས་ལགས། ད་ནང་ཕྱི་ཁ་གི་ད་ནང་འདྲེན་འདི་ང་བཅས་མར་ཕབ་རྐྱབ་དགོ་པ་ཅིན་ནང་ན་གི་གཙོ་བོ་འདི་ར་ད་ནང་ན་གི་ད་ཐོན་ཁུངས་འདི་ཡར་རྒྱས་གཏང་དགོ་པས་ལགས། ད་ནང་ན་གི་ཐོན་ཁུངས་འདི་ཡར་རྒྱས་གཏང་དགོ་པ་ཅིན་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་གདོང་ལེན་འདི་ཚུ་ང་བཅས་ཀྱིས་ཐབས་ལམ་འདི་ཚུ་སྒྲིག་སྟེ་གིས་སྦེ་ཏེ་སེལ་དགོ་པས་ལགས། ད་ཨ་ནི་འབད་ནི་གིས་ད་ད་རེས་ང་བཅས་ཁ་ཐུག་ལས་དམིགས་གཏད་ད་གཙོ་བོ་གཅིག་འདི་ང་བཅས་ར་ད་ཆུམ་གྱི་ཐད་ཁར་ལྷོདཔ་ད་ལུ་ད་ནང་ན་གི་ང་བཅས་ཀྱིས་ད་ནཱ་བྱ་ལཱ་འབད་དེ་གིས་སྦེ་ཏེ་ཐོན་ཁུངས་འདི་ཡར་རྒྱས་གཏང་ཡར་གོང་འཕེལ་གཏང་དགོ་པས་ལགས། དཔེ་ཅིག་སྦེ་ཞུ་བ་ཅིན་ང་བཅས་ན་ཧིང་2004ཨིན་མས་ལགས། 2022ལུ་ད་ས་གཞི་འབད་བ་ཅིན་ང་བཅས་ཀྱིས་ད་ཡོངས་བསྡོམས་ཀྱི་ཧ་ལམ་ཨེ་ཀར་22000་དེ་ཅིག་ང་བཅས་ཀྱིས་བྱ་ལཱ་འབད་ནུག་ཟེར་ཞུ་ནི་ལགས། དེ་ནང་ལས་ཐོན་ཁུངས་ང་བཅས་ཀྱི་ཆུམ་གྱི་ཐད་ཁར་ལྷོདཔ་ད་ལུ་ག་དེ་ཅིག་ཐོན་ནུག་ཟེར་བ་ཅིན་མེ་ཊིག་ཊོན་26དེ་ཅིག་ལས་བརྒལ་ཏེ་ཐོན་མ་ཚུགས་པས་ལགས། ད་ཨ་ནི་འབདཝ་ད་ལུ་དེ་ཚུ་ང་བཅས་ནང་ད་ནང་འདྲེན་འདི་ཏེ་མར་ཕབ་རྐྱབ་ནི་གི་དོན་ལས་གཅིག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ཀྱིས་ཀོ་མར་ཤལ་ཕར་མིང་འདི་ཚུ་འབད་དགོ་པས་ལགས། ཚོང་འབྲེལ་གྱི་དོན་ལས། དེ་བཟུམ་སྦེ་ང་བཅས་ཀྱི་གདོང་ལེན་གཅིག་འདི་ང་བཅས་ར་རི་དྭགས་སེམས་ཅན་དང་འབྲེལ་འཛིན་གྱི་མས་ལགས། དེ་ཚུ་ཡང་མར་ཕབ་རྐྱབ་དགོ་པས་ལགས། དེ་འབད་ནི་འདི་གིས་ང་བཅས་ད་རེས་ད་དང་ཞག་ང་བཅས་ར་གི་ད་བཙག་འཐུ་གི་སྐབས་ལུ་ཁས་བླངས་གསལ་བསྒྲགས་ཀྱི་ཏེ་འདི་ཚུ་ནང་ཨ་ནི་གུ་ཞུ་དགོ་པས་ལགས། ཅོག་ཅོག་ལགས། ད་འདི་ནང་ལུ་ཁས་བླངས་གསལ་བསྒྲགས་ནང་ཡང་མ་བཏུབ་བཏུབ་སྦེ་ར་ཚུད་དེ་གིས་སྦེ་ལགས། ད་རེས་ང་བཅས་ར་སོ་ནམ་པ་འདི་ཚུ་གི་ཁ་ཐུག་ལས་ག་དེམ་ཅིག་ཁོང་གི་ཁ་ཐུག་ལས་འདི་ནང་ལུ་སྤྲོ་བ་བསྐྱེད་བརྩོན་ཤུགས་བསྐྱེད་དེ་གིས་སྦེ་སོ་ནམ་གྱི་ལཱ་འདི་ཚུ་འབོར་ཆེ་ཏོག་ཏོ་ཏེ་འབད་དེ་གིས་སྦེ་ཏེ་འབད་ཞུ་རུང་ཐ་ན་ལཱ་འདི་ཚུ་ག་ར་འབད་ཚར་བའི་སྒང་ལས་ལོ་ཐོག་འདི་ཚུ་བསྡུ་ནི་རན་པའི་སྒང་ལས་འདི་ནང་ལུ་ག་ཅི་ཟེར་མཐོངམ་སྨོ་ཟེར་བ་ཅིན་འདི་ང་བཅས་ར་ཏེ་རི་དྭགས་སེམས་ཅན་གྱི་ཏེ་ཁ་ལུ་ཤོར་བ་ལས་བརྟེན་ཏེ་གིས་སྦེ་འདི་གིས་ཡང་ང་བཅས་མི་སེར་ལུ་ཐོ་སྦོམ་སྦེ་ར་ཕོག་དོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཏེ་སོ་ནམ་དང་ཏེ་སྒོ་ནོར་ལྷན་ཁག་གི་ནང་ལས་ཏེ་ལོ་ལྟར་གྱི་སྙན་ཞུ་ཅིག་ནང་འདི་དང་འཁྲིལ་ཏེ་གིས་སྦེ་འབད་དེ་འབད་ཞུ་རུང་ཏེ་སོ་ནམ་པ་འདི་ཚུ་གི་ཁ་ཐུག་ལས་ཏེ་ལོ་རེ་རེ་འདི་ནང་ལུ་ཏེ་ལཱ་འབད་མི་ག་ར་ཏེ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་19ལས་ཏེ་43གྱི་བར་ན་ལུ་ཏེ་ང་བཅས་ར་ཏེ་རི་དྭགས་སེམས་ཅན་ལུ་ཤོར་ཡི་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་གི་ད་ལྟོ་གདོང་ལེན་ཨིན་མས། གདོང་ལེན་འདི་ཚུ་དེ་སྦེ་ར་མེན་པར་འབད་ཞིནམ་ལས་ད་ནཱ་ལས་ཕར་ཐབས་ལམ་འདི་ཚུ་ཏེ་ག་དེ་སྦེ་བཏོན་ནི་གི་འཆར་གཞི་ལས་རིམ་འདི་ཚུ་ཏེ་ཁས་བླངས་དང་འཁྲིལ་ཏེ་གིས་སྦེ་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག། ལགས། ད་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱི་གདོང་ལེན་ཟེར་རུང་དཀའ་ངལ་ཟེར་རུང་སྦོམ་ཤོས་ཅིག་འདི་རི་དྭགས་སེམས་ཅན་དང་འབྲེལ་འཛིན་འདི་ཨིན་ལགས། ད་ཨིནམ་ད་ལུ་ང་བཅས་ཀྱིས་མཁྱེན་དགོཔ་འདི་ད་རི་དྭགས་སེམས་ཅན་དང་ཏེ་འབྲེལ་འཛིན་གྱི་དཀའ་ངལ་འདི་ང་བཅས་ད་ལྷན་ཁག་ཅིག་གིས་ཡང་ན་ང་བཅས་ར་གི་ལས་ཁུངས་ཅིག་གིས་ཏེ་སྡེ་ཚན་ཅིག་གིས་སེལ་ཚུགས་པའི་གི་དཀའ་ངལ་མེན་པས་ལགས། འདི་གནམ་མེད་ས་མེད་དཀའ་ངལ་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ད་ལས་སྡེ་དང་ང་བཅས་ར་གི་ལྷན་ཁག་འདི་ཚུ་གིས་མཉམ་འབྲེལ་གྱི་ཐོག་ལས་ལཱ་འབད་དགོ་པའི་གི་ཏེ་ང་བཅས་ར་གི་གདོང་ལེན་དང་དཀའ་ངལ་ཅིག་ཨིན་པས་ཟེར་ཞུ་ནི་ལགས། ད་ཨིནམ་ད་ལུ་ད་རེས་ང་བཅས་ཀྱིས་དང་ཞག་ང་བཅས་ར་གི་བཙག་འཐུ་གི་སྐབས་ལུ་ང་བཅས་ཀྱིས་ཁས་བླངས་འབད་དོ་བཟུམ་སྦེ་གཅིག་འདི་ད་རེས་ང་བཅས་ཀྱི་ཁ་ཐུག་ལས་ག་ཅི་དམིགས་གཏད་བསྐྱེད་དོ་གོ་ཟེར་བ་ཅིན་ད་ལྕགས་ཀྱི་དྲ་མིག་ང་བཅས་ཀྱིས་ར་བ་རྐྱབ་ནི་གི་འདི་གཙོ་བཏོན་དོ་ཟེར་ཞུ་ནི་ལགས། འདི་ག་འདི་ཚུ་ཏེ་ཧེ་མ་ལས་མ་འབདཝ་ཨིན་ན་ཟེར་འདི་ཚུ་འབདཝ་འབད་ས་ཡོད་ཟེར་ཞུ་ནི་ལགས། ད་འདི་བ་ད་ཧེ་མ་ལས་འབད་བའི་གུ་ལུ་ཏེ་ང་བཅས་ཀྱིས་ཁ་སྐོང་རྐྱབ་སྟེ་གིས་སྦེ་ཏེ་རྒྱ་སྐྱེད་འབད་དེ་གིས་སྦེ་ཕུལ་དགོཔ་འདུག་ཟེར་ཞུ་ནི་ལགས། ད་ཧེ་མ་ལས་ར་ང་བཅས་ཀྱིས་ད་གཅིག་འདི་གློག་མེ་གི་ར་བ་འདི་གིས་ཕན་མི་ཐོགས་པས་ག་ཟེར་བ་ཅིན་འདི་ཐོགས་པས་ཟེར་ཞུ་ནི་ལགས། འདི་གིས་ག་ར་དཀའ་ངལ་སེལ་ཚུགས་པས་ག་ཟེར་འདི་སེལ་མི་ཚུགས་པས་ཟེར་ཞུ་ནི་ལགས། འདི་ད་ཅོག་ར་འཐདཔ་སྦེ་ལྕགས་ཀྱི་དྲ་མིག་གི་སྐོར་ལས་ཨིན་པས་ལགས། འདི་ཡང་ང་བཅས་ཀྱིས་ད་འདས་པའི་གི་ལོ་དག་པ་ཅིག་གི་ནང་ལུ་ང་བཅས་ཀྱིས་ད་རྫོང་ཁག་འབད་བ་ཅིན་རྫོང་ཁག་ ཧ་ལམ་19གི་ནང་ལུ་ང་བཅས་ཀྱིས་མོ་བཏབ་སྦེ་ཏེ་ལྕགས་ཀྱི་དྲ་མིག་ར་བ་འདི་རྐྱབ་སྟེ་འདུག་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་འདི་གུ་ལུ་ང་བཅས་ཀྱིས་ད་འདི་གིས་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད་པའི་གི་ལོ་རྒྱུས་དང་སྙན་ཞུ་འདི་ཚུ་ང་བཅས་ཀྱིས་གོཝ་ཨིན་པས་ཟེར་ཞུ་ནི། ལགས། ང་བཅས་སོ་ནམ་ལྷན་ཁག་གི་ཁ་ཐུག་ལས་ད་ཅི་ང་ར་གི་གོམས་འདྲིས་ཀྱི་ལས་རིམ་ད་ནང་ལུ་ཅིག་ཁོང་གི་ཁ་ཐུག་ལས་གསལ་སྟོན་ག་ཅི་གནང་སྟེ་གོ་ཟེར་བ་ཅིན་ང་བཅས་ཀྱིས་ད་ལྕགས་ཀྱི་དྲ་མིག་རྐྱབ་སྟེ་ཡོད་མི་འདི་གི་ནུས་ཤུགས་ག་དེ་སྦེ་ཡོད་ག་མེད་ག་ཨིམ་པེཀཊ་ཅིག་ཨ་ནི་ཅིག་ཁོང་གིས་འབད་དེ་འདུག། ཏེ་ས་གོ་ག་ར་ནང་ལུ་འདི་གིས་ཕན་ཐོགས་པས་ག་ཟེར་འདི་མི་ཐོགས་པས་ལགས། ཏེ་ས་གོ་ལ་ལུ་ཅིག་ཁར་གནམ་མེད་ས་མེད་ལེགས་ཤོམ་སྦེ་ཕན་ཐོགས་ཏེ་འདུག། ལ་ལུ་ཅིག་ཁར་ལུ་དུམ་གྲ་རེ་བསྒྱུར་བཅོས་རྐྱབ་སྟེ་གི་སྦེ་བསྒྱུར་བཅོས་འབད་དེ་གི་སྦེ་རྒྱ་སྐྱེད་འབད་དེ་གི་ཕུལ་དགོཔ་འདུག་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་འདི་ཚུ་འདི་ང་བཅས་ནཱ་སོ་ནམ་ལྷན་ཁག་གི་ཁ་ཐུག་ལས་འབད་དགོ་པའི་གི་ཕྱག་ལཱ་ཅིག་ཨིན་པས་ལགས། ད་གཅིག་འདི་ང་བཅས་རི་དྭགས་སེམས་ཅན་ཟེར་སྒང་ལས་ད་ཁོང་ར་གི་འཁྱམ་ས་གི་ས་གོ་འདི་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་དགོཔ་ཨིན་པས་ལགས། ལགས། འདི་ཚུ་འདི་ང་བཅས་ར་རོགས་ད་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ད་ལྷན་ཁག་གི་ཁ་ཐུག་འོག་ལུ་ཡོད་པའི་གི་ད་རོགས་ད་ང་བཅས་ར་ལས་ཁུངས་ད་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཁ་ཐུག་ལས་ཁོང་གི་ཆ་འོང་ལགས། ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་བའི་གི་ལོ་རྒྱུས་ཡང་ང་གིས་གོ་ཡི། ཏེ་ང་ར་འདི་གང་ཧེ་མ་ང་བཅས་ར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལུ་ལཱ་འབད་བའི་གི་ཉམས་མྱོང་ཡོད་པའི་གི་མི་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ག་ར་མཉམ་འབྲེལ་གྱི་ཐོག་ལས་སྦེ་འབད་དགོཔ་འདུག་ཟེར། ལགས། ཏེ་ཨ་ནི་ཅིག་ཞུ་གེ་ཟེར་ཞུ་ནི་ལགས། ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་ཅི་ནཱ་མི་རྗེ་བློན་པོ་གིས་གསུངས་མི་ནང་ལུ་ད་ང་བཅས་ར་གྲོང་གསེབ་གཡུས་ཚན་ནང་ལས་ཏེ་གཡུས་སྒོ་ནང་ལས་ང་བཅས་ར་ཁྲོམ་ཁ་ལུ་ཏེ་སྤོ་སྟེ་གི་སྦེ་འོང་མི་གི་ཏེ་གནས་སྟངས་ཅིག་གུ་ཞུ་དགོཔ་ཅིག་འབད་བ་ཅིན་ད་རིས་ང་བཅས་ར་གཡུས་སྒོ་ནང་ལས་ཕར་བལྟ་བ་ཅིན་ཏེ་སོ་ནམ་གྱི་ལཱ་འབད་མི་སོ་ནམ་པ་འདི་ཚུ་ཡང་ཏེ་མང་ཤོས་ཅིག་ཕམ་རྒན་རྒས་འདི་ཚུ་མཐོངམ་ཨིན་མས་ལགས། ད་རིས་ན་གཞོན་འདི་ཚུ་གིས་འདི་ནང་ལུ་ཏེ་གནམ་མེད་ས་མེད་ཅིག་མི་མཐོངམ་ཨིན་མས། ཨ་ནི་འབདཝ་ད་ལུ་ད་རིས་འདི་ནང་ལུ་ང་བཅས་ར་གི་ད་གཞུང་གི་ཁ་ཐུག་ལས་ཏེ་ད་མཐུན་རྐྱེན་གྱི་ཐད་ལུ་འབད་རུང་འདི་ནང་ལུ་བཙུགས་དགོཔ་རེ་ག་ཅི་བཟུམ་ཅིག་ཚོརཝ་མས་ག། ད་ནཱ་ལས་ཕར་འདི་ད་ང་བཅས་ར་གི་ན་གཞོན་འདི་ཚུ་གཡུས་སྒོ་ནང་ལུ་ཏེ་ང་བཅས་ར་གི་འདི་ནང་ལུ་སོ་ནམ་པ་གི་ལཱ་འདི་ཚུ་ར་འབད་སྡོད་ནི་གི་ཨིན་ཟེར་བ་ཅིན་འདི་ནང་ལུ་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གཞུང་གི་ཁ་ཐུག་ལས་གནང་། དེ་ལས་སྐྱིན་འགྲུལ་འདི་ཚུ་གི་ཐད་ལུ་འབད་རུང་འདྲ། འདི་ཚུ་ད་ང་བཅས་ར་གི་ཏེ་འཕྲུལ་ཆས་ཀྱི་ཐོག་ལས་འབད་རུང་འདྲ། དེང་སང་གི་ལམ་ལུགས་དང་འཁྲིལ་ཏེ་གི་སྦེ་འདི་ཚུ་ཅ་ཆས་འདི་ཚུ་ཡང་ཏེ་བྱིན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འདི་ཚུ་ཏེ་འཆར་གཞི་ལས་རིམ་རེ་ག་དེ་སྦེ་ཡོདཔ་ཨིན་ན། ཁས་བླངས་ནང་འབད་རུང་ག་དེ་སྦེ་ཚུད་དེ་ཡོདཔ་ཨིན་ན། འདི་ཚུ་ཅིག་གསུང་གནང་པ་ཅིན། ལགས། ལགས། ད་ནཱ་གིས་གསུང་གནང་དོ་བཟུམ་སྦེ་ར་ཨིན་ལགས། རྩ་བ་ར་ང་བཅས་ར་གྲོང་གསེབ་ནང་ལས་ཕར་འགྱོ་སྦེ་ལྟ་སྐོར་རེ་འགྱོ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་མང་ཤོས་ར་ཕམ་རྒན་རྒས་འདི་ཚུ་ན་གཞོན་ལྕོགས་གྲུབ་ཡོད་མི་ཏེ་ཁེ་གུ་ཡོད་མི་འདི་ཚུ་ག་ར་ཏེ་གྲོང་གསེབ་ནང་ལས་ང་བཅས་ཁྲོམ་ཁ་ལས་ཕར་གནས་སྤོ་སྟེ་གི་སྦེ་གོ་སྐབས་འཚོལ་ཏེ་གི་སྦེ་ཏེ་བྱོན་ཏེ་ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་གྲོང་གསེབ་ནང་ལུ་ཏེ་དཀའ་ངལ་འདི་ཡོད་ཟེར་ཞུ་ནི་ལགས། ལགས། ཨིནམ་ད་ལུ་ད་ང་བཅས་ཀྱི་ད་ན་གཞོན་འདི་ཚུ་ལུ་ད་སོ་ནམ་གྱི་ལཱ་འདི་ལུ་སྤྲོ་བ་མང་སུ་ཅིག་བསྐྱེད་དེ་ཁོང་གི་ཁ་ཐུག་ལས་འདི་ནང་ལུ་ཤུགས་བཏོན་སྦེ་བརྩོན་ཤུགས་བསྐྱེད་དེ་གི་སྦེ་ཁོང་གིས་ངོས་ལེན་ཅིག་འབད་དགོ་པ་ཅིན་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཕུལ་དགོཔ་འདུག་ཟེར་ཞུ་ནི་ལགས། ལགས། ད་ཐད་ཀར་ཅིག་སྦེ་ཞུ་དེ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ད་ལྟོ་ཟིན་བྲིས་ནང་ཨིན་ལགས། ང་བཅས་ཀྱི་འཆར་གཞི་13པ་འདི་ད་ལྟོ་ཟིན་བྲིས་གུ་ལུ་ཡོད། ང་བཅས་མགྱོགས་པ་ར་ད་ང་བཅས་ཁ་ཐུག་ལས་ངོས་ལེན་འབད་དེ་གི་སྦེ་ཐག་བཅད་སྦེ་བཟོ་འོང་ཟེར་ཞུ་ནི་ལགས། ལགས། འདི་ནང་ལུ་ཅིག་ང་བཅས་ག་ཅི་ཚུད་དེ་ཡོད་ཟེར་བ་ཅིན་ང་བཅས་ཀྱི་སྤྱི་རུབ་ཕམ་ཟེར་ད་ང་བཅས་ཀྱི་ད་ང་བཅས་ར་མཉམ་འབྲེལ་གྱི་ཐོག་ལས་ཏེ་ལགས། ཏེ་ང་བཅས་ར་ཏེ་སོ་ནམ་གྱི་ཏེ་ད་སྤྱི་རུབ་ཀྱི་ཕམ་ཅིག་ང་བཅས་ཀྱིས་གཞི་བཙུགས་འབད་ནི་གི་དེ་ཚུ་ལཱ་ང་བཅས་ཀྱི་འཆར་གཞི་ནང་ལུ་ཚུད་དེ་ཡོད་ཟེར་བ་ཅིན་དེ་ལཱ་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གི་ཁྱད་ཆོས་དང་ལྕོགས་གྲུབ་ཏེ་འདི་ཚུ་ཡོད་མི་འདི་ང་བཅས་གཞུང་གི་ལས་འཛིན་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་ད་སོ་ནམ་འཕྲུལ་ཆས་ལས་འཛིན་ཨིན་མས་ལགས། FMCL། ལགས། ད་ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་འབད་དེ་གི་སྦེ་ང་བཅས་ན་གཞོན་ད་ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ང་བཅས་ཀྱི་ད་བདེ་སྲུང་གི་ད་ལས་འགུལ་ཨིན་མས་ལགས། དེ་ཚུ་ཏེ་ང་བཅས་ར་སྦྱོང་བརྡར་འདི་ཚུ་ཏེ་མ་བཏུབ་བཏུབ་སྦེ་འབད་དེ་གི་སྦེ་རིག་རྩལ་རྣམ་པ་སྣ་ཚོགས་སྦེ་ཐོབ་སྟེ་འདུག་པ་ལགས། ད་ལགས། འདི་ཚུ་ཁོང་དང་གཅིག་ཁར་མཉམ་འབྲེལ་འབད་དེ་གི་སྦེ་ང་བཅས་ཀྱི་ད་སྤྱི་རུབ་ཀྱི་ཕམ་ཟེར་འདི་ནང་ལུ་མཐུན་རྐྱེན་འདི་ཚུ་ཡང་ང་བཅས་མ་ལང་ལངམ་སྦེ་བཙུགས་ཏེ་གི་སྦེ་ད་གཞུང་གི་ཁ་ཐུག་ལས་མ་དངུལ་གྱི་ཐད་རུ་འབད་དེ་འབད་རུང་ད་ལྕོགས་གྲུབ་ཡར་རྒྱས་གཏང་ནི་གི་ཐད་ལས་འབད་དེ་འབད་རུང་གོ་སྐབས་འདི་ཚུ་ཕུལ་ཏེ་གི་སྦེ་ཏེ་གཅིག་ཁར་སྦེ་མཉམ་འབྲེལ་སྦེ་ལཱ་འབད་སྦེ་འདི་ནང་ལུ་ད་མཐུན་རྐྱེན་ང་བཅས་དཔེ་འབད་བ་ཅིན་ད་རྩེད་འགྲན་གྱི་ང་བཅས་ར་གི་ད་སི་པོརཊསི་གི་ལགས། ཕེ་སི་ལི་ཊིསི། ལགས། དེ་བཟུམ་གྱི་དེང་སང་གི་ང་བཅས་ར་གི་འཕྲུལ་ཆས་དང་དེ་ཚུ་ག་ར་མ་བཏུབ་བཏུབ་སྦེ་མཐུན་རྐྱེན་དེ་ཚུ་ང་བཅས་འདི་ནང་ལུ་གཞི་བཙུགས་འབད་དེ་གི་སྦེ་ད་ང་བཅས་ར་ན་གཞོན་དེ་ཚུ་གིས་གནམ་མེད་ས་མེད་སྤྲོ་བ་ལོགས་སུ་ཅིག་སྦེ་སྐྱེ་ཚུགས་པའི་གི་ཏེ་གནས་སྟངས་ཅིག་ལུ་ཏེ་བཟོ་ནི་གི་ང་བཅས་ཀྱིས་ཏེ་དམིགས་གཏད་དེ་ཚུ་བསྐྱེད་དེ་གི་སྦེ་འཆར་གཞི་དེ་ཚུ་ད་ལྟོ་བརྩམ་པའི་སྒང་ཡོད་ཡོད་ཟེར་ཞུ་ནི་ལགས། ད་མ་པ་ད་རིས་དྲི་བ་འདི་ལེ་ཤ་ཅིག་ར་ཡོད་ལགས། ཨིན་རུང་ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གི་སྦེ་ཅིག་ཨ་ནི་ཞུ་དགོ་པས་ལགས། ད་རིས་ཏེ་ང་བཅས་ར་གི་སོ་ནམ་གྱི་ཐོན་ཁུངས་དེ་ཚུ་འདི་ཏེ་མ་པ་ད་ལྟོ་ནཱ་མི་རྗེ་བློན་པོ་གིས་གསུངས་དོ་བཟུམ་སྦེ་ཨིན་ལགས། སྔོན་དང་ཕུ་འབད་བ་ཅིན་འདི་ནང་ལུ་ང་བཅས་ར་གི་སབ་སི་ཊེནསི་ཕར་མིང་ལགས། ད་རང་རང་སོ་གི་འདི་ནང་ལུ་ལཱ་ཅིག་འབད་ལོ་གཅིག་ལང་པའི་གི་ད་འདི་ནང་ལུ་ཐོན་ཁུངས་དེ་ཚུ་རང་གིས་ར་བཟའ་སྦེ་སྡོད་ནི་པ་ལགས། ད་ང་བཅས་ར་དུས་ཀྱི་འགྱུར་བ་དང་བསྟུན་ཏེ་གི་སྦེ་ད་ཚོང་འབྲེལ་འཐབ་ནི་གི་ ད་འདི་ནང་ལུ་ཕྱག་ལཱ་འདི་ཚུ་ཁོང་གི་ཁ་ཐུག་ལས་སོ་ནམ་ཐོན་ཁུངས་འདི་ཚུ་སྦོམ་ཆེ་ཏོག་ཏོ་སྦེ་ཐོན་པའི་སྒང་ལས་འདི་ནང་ལུ་གཙོ་བོ་ང་བཅས་ཀྱིས་མཛད་དགོཔ་ག་ཅི་འདུག་ཟེར་བ་ཅིན་མི་རང་རྐྱང་གི་སོ་ནམ་པ་འདི་ཚུ་གིས་འདི་ནང་ལུ་ཚོང་ལམ་གྱི་ཐད་ཁར་ལུ་གནམ་མེད་ས་མེད་འབད་མི་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་གཞུང་གི་ཁ་ཐུག་ལས་འདི་ཏེ་རྒྱབ་སྐྱོར་ཅིག་མཛད་དེ་གིས་སྦེ་ཚོང་ལམ་འདི་ཚུ་ཁོང་མི་སེར་ཆ་ཁྱབ་ཀྱི་སོ་ནམ་པ་འདི་ཚུ་གི་ཁ་ཐུག་ལས་ཐོན་ཁུངས་འདི་ཚུ་སོ་ནམ་དང་འབྲེལ་བའི་གི་ཐོན་ཁུངས་ག་དེམ་ཅིག་ཐོན་ནི་གི་འབད་དེ་འབད་ཞུ་གཞུང་གི་ཁ་ཐུག་ལས་འདི་ཚོང་ལམ་ཅིག་ལེགས་ཤོམ་སྦེ་བཟོ་སྟེ་གིས་འབད་བ་ཅིན་ཏེ་འདི་ནང་ལུ་སོ་ནམ་པ་འདི་ཚུ་ཡང་ད་མང་ཤོས་ཅིག་ཐོན་འོང་ཟེར་དེ་སྦེ་མནོ་བསམ་བཏང་མི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཚོང་ལམ་གྱི་ཐད་ཁར་འབད་བ་ཅིན་ད་ང་བཅས་ར་གི་ནང་ན་གི་ཚོང་ལམ་དེ་ལས་ཏེ་ང་བཅས་ར་གི་རྒྱལ་སྤྱི་གི་གནས་ཚད་ནང་ལུ་འབད་རུང་འདི་ཚུ་ཐོན་ཁུངས་ཀྱི་འདི་ཚུ་བཙོང་ཚུགས་ནི་གི་དོན་ལས་ཚོང་ལམ་འདི་ཚུ་ཅིག་ད་འདི་འཆར་གཞི་ལས་རིམ་ཅིག་ག་དེ་སྦེ་འབད་ཚུགས་ག་ཟེར་མི་ཅིག་ལགས། ལགས། འདི་ཡང་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་ལྷན་ཁག་ནང་ལུ་གདོང་ལེན་སྦོམ་ཤོས་ཅིག་འདི་ང་བཅས་ར་ཚོང་འབྲེལ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཚོང་འབྲེལ་ང་བཅས་ར་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་ཚོང་ལཱ་ལེགས་ཤོམ་སྦེ་བྱུང་ད་ཚོང་འབྲེལ་ལེགས་ཤོམ་སྦེ་འབད་མ་ཚུགས་པའི་གི་དཀའ་ངལ་འདི་ཡང་གནམ་མེད་ས་མེད་གདོང་ལེན་སྦོམ་ཅིག་ར་ཨིན་ཟེར་ཞུ་ནི་ལགས། ད་ད་རེས་ང་བཅས་ཀྱི་ཁ་ཐུག་ལས་དམིགས་གཏད་ག་ཅི་གུ་བསྐྱོན་དོ་ཟེར་བ་ཅིན་དེ་སྒང་ལས་ཕྱག་ལཱ་དེ་གནང་སྟེ་ར་འདུག་ལགས། ད་ཧེང་སྐལ་ང་བཅས་ཀྱི་ཁ་ཐུག་ལས་བརྩོན་ཤུགས་བསྐྱེད་དེ་གནང་དགོཔ་འདི་ད་ཅིག་འབདན་ཏེ་ང་བཅས་ར་ད་སོ་ནམ་པ་གི་ཁོང་གི་སྡེ་ཚན་འདི་ཚུ་ཡོདཔ་ལགས། ད་ཕར་མརསི་ཨ་ནི་གུ་རུབསི་དང་ཀོ་ཨོ་པ་རེ་ཊིབསི་འདི་ཚུ་ང་བཅས་ཀྱིས་ཁོང་གི་ལྕོགས་གྲུབ་འདི་ཚུ་ཡར་རྒྱས་ད་རྒྱ་སྐྱེད་འབད་དེ་གིས་སྦེ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་གཅིག། དེ་ལས་ང་བཅས་ར་གི་ད་གཅིག་འདི་ང་བཅས་ཀྱི་བརྩི་མཐོང་ཆེ་བའི་གི་ཨ་ནི་ད་ང་བཅས་ར་གི་ཐོན་ཁུངས་འདི་ཚུ་གུ་ད་ཨིང་སྐད་ནང་འབད་བ་ཅིན་ད་ཧའི་ཝེ་ལིའུ་ཀོ་མོ་ཌི་ཊིསི་ཟེར་སླབ་མས་པ་ལགས། འདི་ཚུ་གུ་ང་བཅས་ཀྱིས་ད་ཤུགས་བཏོན་ཏེ་གིས་སྦེ་འདི་ཚུ་ལུ་འདི་ད་ཤུགས་བཏོན་དགོ་མི་འདི་རྩ་བ་ར་ད་ཧའི་ཝེ་ལིའུ་ཀོརོབསི་འདི་ཚུ་ད་ཀོ་མོ་ཌི་ཊིསི་འདི་ཚུ་འབད་བ་ཅིན་བརྩི་མཐོང་ཆེ་བའི་རིན་ཐང་ཆེ་བའི་གི་ད་ང་བཅས་ཀྱི་ཐོན་ཁུངས་འདི་ཚུ་ལུ་འབད་བ་ཅིན་ད་མཁོ་འདོད་བསྐྱེད་མི་ཡང་མངམ་སྦེ་འདུག་པ་ལགས། འདི་ཚུ་ཡང་ང་བཅས་ཀྱིས་ད་ཤུགས་བཏོན་སྦེ་ང་བཅས་ཀྱིས་རྒྱ་སྐྱེད་ད་ཤུགས་བཏོན་ནི་སྦེ་ང་བཅས་ཀྱིས་ཁ་ད་འདི་ནང་ལུ་འཆར་གཞི་འདི་ཚུ་བརྩམས་པའི་སྒང་ཡོད་ལགས། དེ་བཟུམ་སྦེ་གཅིག་འདི་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་ཨི་ཀོ་ཧབ་ཟེར་ཨིན་པས་ལགས། ད་ང་བཅས་ཀྱི་ཚོང་འབྲེལ་འབད་སའི་གི་ས་གོ་ད་བསྡུ་ལེན་འབད་དེ་གིས་སྦེ་ང་བཅས་ར་ཐོན་ཁུངས་འདི་ཚུ་བསྡུ་ལེན་འབད་དེ་གིས་སྦེ་ཚོང་འབྲེལ་འཐབ་ས་གི་ས་གོ་འདི་ཚུ་ཡང་ཏེ་ས་གོ་ཁག་དག་པ་ཅིག་ནང་ལུ་ང་བཅས་ཀྱིས་ངོས་འཛིན་འབད་དེ་གིས་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་ནི་གི་འདི་ཚུ་ཡང་ད་ང་བཅས་ཀྱི་ནང་ལུ་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་པའི་གི་གུ་ལུ་ད་གཅིག་འདི་ཧེ་མ་ལས་ང་བཅས་ཀྱི་འདི་ག་ང་བཅས་ར་མི་སེར་དམངས་གཙོ་ཚོགས་པ་གཞུང་གཉིས་པའི་གི་སྐབས་ལུ་ད་མ་པ་ཚར་གཅིག་ད་ལཱ་འདི་འགོ་བཙུགས་བཞག་ནུག་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ད་ཕཱརམ་ཤོབ་ཟེར་ད་སོ་ནམ་གྱི་ང་བཅས་ཀྱི་ཚོང་ཁང་འདི་ཚུ་ཨིན་མས་ལགས། འདི་ཚུ་ཏེ་བར་སྐབས་ཅིག་ལས་ད་དྲི་བ་ད་ཟེར་མི་ལགས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབདཝ་ད་ལུ་དྲི་བ་ནང་ར་མ་ཚུད་པར་ཡོད་པ་ཅིན་དེ་ཅིག་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག་ཕུལ་གེ། ལགས་སོ། བཀའ་དྲིན་ཆེ་ལགས། མ་པ་ད་མཇུག་ཟེར་རུང་མ་པ་ཞུ་དགོཔ་འདི་ད་ནཱ་གིས་གསུངས་དོ་བཟུམ་སྦེ་ཞུ་དགོཔ་ལེ་ཤ་འདུག་ལགས། ཨིནམ་ད་ལུ་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ད་ང་ར་གི་གོ་སྐབས་འདི་ད་རྩ་བ་ར་ད་ད་རེས་སྐབས་ཅིག་ང་ར་ད་བཙག་འཐུ་འདི་གྲུབ། ད་ཟླ་ངོ་དག་པ་ཅིག་བྱུང་། དེ་འབདཝ་ད་ང་ར་གི་ད་འདེམས་ཁོངས་ནང་ལུ་ཕར་བཅར་མ་ཚུགས་ལགས། ད་ཨ་ནི་འབད་ནི་འདི་གིས་ང་ར་གི་ཕར་རྒྱབ་སྐྱོར་པ་དང་འགོ་འདྲེན་པ་འདི་ཚུ་འབད་དེ་འབད་རུང་འདྲ། ཕར་སྤྱིར་བཏང་གི་ང་བཅས་ར་གི་ད་མི་སེར་འདི་ཚུ་གིས་འབད་དེ་འབད་རུང་འདྲ། ད་ཉིནམ་རེ་ཆད་མེད་པར་མི་གཉིས་གཉིས་གསུམ་གསུམ་གྱིས་ནམ་ཕར་བལྟ་སྟེ་འོང་དོ་ཟེར་དྲི་བ་དྲི་ས་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་རེས་གོ་སྐབས་ཅིག་ལེན་སྦེ་སྦེ་ཏེ་ད་རེས་ནཱ་རྒྱང་མཐོང་གི་ཐོག་ལས་སྦེ་ད་མི་སེར་ལུ་ད་ང་ར་ཚ་ངེས་བསྟན་ཏེ་མགྱོགས་པ་ར་ཕར་བཅར་འོང་ཟེར། ཨིནམ་ད་ལུ་ད་རེས་སྐབས་ཅིག་ཧེ་མ་ར་ང་ར་ནཱ་ལྷན་ཁག་གི་ད་འགན་ཁུར་ཅིག་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་འཆར་གཞི་13པའི་གི་ད་འཆར་གཞི་འདི་ད་མཐའ་དཔྱད་སྦེ་བཟོ་དགོ་པས་ལགས། འདི་ཚུ་ང་བཅས་ལཱ་འབད། འདི་ཚུ་ག་ར་ནཱ་ལྷན་ཁག་ནང་གི་ལཱ་འབད་དགོཔ་བཅའ་དགོཔ་འདི་ཚུ་ག་ར་འབད། ཏེ་འདི་གི་ཤུལ་ལས་འབདན་ཏེ་ང་ར་ཡང་ཏེ་གནམ་མེད་ས་མེད་སངས་ལངས་ཏེ་ཡོད། ཏེ་ང་ར་གིས་ད་རྒྱབ་སྐྱོར་གནང་མི་རྐྱངམ་ཅིག་ཟེར་མེན་པར་ཕར་ང་བཅས་ཀྱི་སྤྱིར་བཏང་གི་མི་སེར་རྒྱབ་སྐྱོར་གནང་མི་མ་གནང་མི་ག་ར་ང་བཅས་ར་འདེམས་ཁོངས་ནང་གི་ང་ར་གི་ད་ཕར་ཕམ་སྤུན་ཆ་འདི་ཚུ་ཨིན་པས། མི་སེར་འདི་ཚུ་ཨིན་པས། ད་ཁོང་འདི་ཚུ་ཞལ་མཇལ་གསུང་ཐོས་ཁོང་གི་ཁ་ཐུག་ལས་ཏེ་ད་ང་ལུ་ད་འགན་ཁུར་གནམ་མེད་ས་མེད་སྦོམ་རྩ་ཆེ་ཏོག་ཏོ་ང་ར་ཏེ་འབག་ནི་གི་གོ་སྐབས་ཅིག་ཐོབ་སྦེ་འབདཝ་ད་ལུ་ཁོང་གི་ཁ་ཐུག་ལས་བཀའ་སློབ་དང་ལམ་སྟོན་སྨོན་ལམ་འདི་ཚུ་བཏབ་གནང་ནི་ཡོད་རུང་འདི་ནང་ལུ་ཞུ་ནི་སྦེ་ང་མགྱོགས་པ་ར་བཅར་གེ་ཟེར་ཨ་ནི་ཅིག་ཞུ་ནི་དང་གཅིག་ཁར་ལུ་ཡང་བསྐྱར་དུ་ནཱ་ད་ད་རེས་དུས་ཚོད་ཀྱི་ཁེ་ཕན་གྱིས་སྦེ་ཏེ་ང་གནམ་མེད་ས་མེད་ཞུ་མ་ཚུགས། ཏེ་ནམ་གནང་ཚེ་དོ་རུང་གོ་སྐབས་ནཱ་གིས་གནང་ཡང་གནང་དོ་འོང་། ཏེ་གནངམ་ད་ལུ་ལོག་སྟེ་ར་བཅར་སྦེ་ཞུ་གེ་ཟེར་ཞུ་ནི་དང་གཅིག་ཁར་གནམ་མེད་ས་མེད་ད་འབྲུག་རྒྱང་བསྒྲགས་ལས་འཛིན་དང་སློབ་དཔོན་སྐལ་བཟང་ཁྱོད་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ཟེར་ཞུ། ལགས་སོ། མི་རྗེ་བློན་པོ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རེས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་རེས་ང་བཅས་ར་ལྷན་ཁག་གི་བློན་པོ་འདི་ཚུ་ད་ནཱ་ལས་ཕར་ངོ་སྤྲོད་ཕུལཝ་དང་གཅིག་ཁར་ལུ་ལྷན་ཁག་གི་ཁ་ཐུག་ལས་འབད་རུང་ཏེ་ཁས་བླངས་དང་དེ་ལས་སྲིད་བྱུས་གུ་ཏེ་ལམ་སྟོན་འདི་ཚུ་གུ་གཞི་བཞག་སྟེ་གིས་སྦེ་ད་ནཱ་ལས་མར་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ཡོངས་འབྲེལ་ཐོག་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་14ལས་སྤྱི་ཚེས་30གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྤྱི་ལོ་2023ལོའི་ནང་ལུ་སློབ་རིམ་12པ་མཐར་འཁྱོལ་མི་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་གཅིག་ཁར་ཐོ་བཀོད་འབད་ཡོད་པའི་འདས་པའི་ལོའི་སློབ་རིམ་12པ་མཐར་འཁྱོལ་མི་ཚུ་གིས་འཛུལ་ཞུགས་ཀྱི་དོན་ལུ་https://kguis.kgumsb.bt/admission ནང་ལུ་གཟིགས་གནང་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་བཙུགས་པའི་ཚེས་གྲངས་ལས་ཕྱིས་སོང་པ་ཅིན་ཞུ་ཡིག་ཚུ་ངོས་ལེན་མེད་པས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2328999 དང་32899ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཕྲན་འཇོག་ར་དགོཔ་སྦེ་ཚོང་སྡེ་དྲུང་ཆེན་གྱི་ས་སྟོང་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་དེ་ལས་མའི་ཀོ་སོཕ་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་མའི་ཀོ་སོཕ་ལའི་སེནསི་གི་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་1ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་2ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློགh་འཕྲིན་ཁ་བྱང་procurement@bt.bt དེ་ལས་1793905དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ནང་གི་རྩི་ས་ཚོང་འབྲེལ་འཐབ་མི་ཚུ་གིས་དཔལ་ལྡན་རྩི་ས་ཚུ་ལྗིད་ཚད་མ་ལངམ་སྦེ་བཀྲམ་སྤེལ་འབད་དོ་ཡོད་པའི་ཉོག་བཤད་བཀོད་ཡོད་མི་དང་འབྲེལ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ལུ་རྩི་ས་ལ་ལུ་ཅིག་ནང་འབྲུག་གི་གནས་ཚད་ལས་ཁང་གིས་བཟོ་ཡོད་པའི་གི་ལྗིད་ཚད་མེདཔ་སྦེ་ཐོན་ཡོད་རུང་གཡོ་སྒྱུ་གི་ཐོག་ལུ་བྱ་ངན་འབད་ཡོད་པའི་གི་སྒྲུབ་བྱེད་ག་ནི་ཡང་མེདཔ་སྦེ་ཨིན་མས། ཨིན་རུང་རྒྱལ་ཁབ་ནང་འཁོད་ཀྱི་རྩི་ས་ཚོང་འབྲེལ་འཐབ་མི་ཚུ་གིས་རྩི་སའི་ལྗིད་ཚད་ཚུ་ནམ་ར་འབད་རུང་དེ་གི་གནས་ཚད་དང་ལྡནམ་སྦེ་དགོ་ཟེར་ཨིནམ་ད་ག་དེ་ཅིག་སྦེ་ལྗིད་ཚད་མ་ལངམ་པར་བཙོང་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྩི་ས་ཉོ་མི་ཚུ་གིས་ར་འབད་རུང་རྩི་སའི་ལྗིད་ཚད་ཚུ་མ་ལངམ་སྦེ་ཡོད་པའི་དོགས་པ་རེ་ཡོད་པ་ཅིན་བདེན་དཔྱད་འབད་དགོཔ་དང་དེ་དང་འཁྲིལ་ཏེ་ར་གོང་ཚད་ཚུ་ཡང་མར་ཕབ་སྦེ་བཅུག་དགོཔ་ཨིན། ག་དེ་ཅིག་སྦེ་གོང་ཚད་ཚུ་སྙོམས་སྒྲིག་འབད་མ་བཏུབ་པའི་གི་གནད་དོན་རེ་ཐོན་པ་ཅིན་དེ་འཕྲོ་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། ཝའི། ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབདཝ་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་ཅིག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་ཚུར་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཉིནམ་གཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཅིག་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་འདི་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྡོད་པ་ཏེ། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། ཡོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་པས། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གརེ་ཇུ་ཨེཊ་ཨིན་ན། ངེའི་ནུ་གཅུང་གརེ་ཇུ་ཨེཊ་ད་ཡི་ཁོ་ར། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཁྱོད་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། འདུག་པ། ནཱ་ཐོབ་ཚུགསཔ་སྦེ་ང་སྒྲིག་སྒྲིག་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ལོ་ཨ་ཅི་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་མགྲོན་བརྡ་ཕུལ་བཞིན་དུ་བློན་ཆེན་ཚེ་རིང་སྟོབས་རྒྱས་ནངས་པ་ལས་རྒྱ་གར་ལུ་གཞུང་དོན་གཟིགས་སྐོར་ནང་ལུ་བྱོན་ནི་ཨིན་མས། འབྲུག་གི་དངུལ་ཁང་གི་ཨེམ་བོབ་ཟེར་མི་དེ་རིམ་ལུགས་དེ་རྒྱལ་ཡོངས་ཨང་རྩིས་ངོ་རྟགས་ཀྱི་རིམ་ལུགས་དང་གཅིག་ཁར་ལུ་མཐུད་འབྲེལ་འབད་ནུག། པདྨ་དགའ་ཚལ་ལུ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་མང་སུ་སྦེ་འོང་བཅུག་ནི་གི་དོན་ལུ་སྐྱེ་ལྡན་ལྟ་བཤལ་གྱི་ལས་རིམ་ཚུ་འགོ་བཙུགས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་མགྲོན་བརྡ་ཕུལ་བཞིན་དུ་སྤྱི་ཟླ་འདི་གི་སྤྱི་ཚེས་14ལས་18ཚུན་རྒྱ་གར་ལུ་གཞུང་དོན་གཟིགས་སྐོར་ནང་ལུ་བྱོན་ནི་ཨིན་མས། ཏེ་བློན་ཆེན་གྱིས་བློན་ཆེན་གྱི་གོ་གནས་བཞེས་པའི་གི་ཤུལ་ལུ་ཕྱི་རྒྱལ་ལུ་གཟིགས་སྐོར་གནང་པར་བྱོན་མི་འདི་ད་རེས་འགོ་དང་པ་ཨིན་མས། བློན་ཆེན་གྱི་ཕྱག་ཞུ་འདི་ཁོ་རའི་ཨམ་སྲུ་བཀྲ་ཤིས་སྒྲོལ་མ་དང་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་སྡུག་བསྔལ། དེ་ལས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་རྒྱལམོ་ཚེ་རིང་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ། དེ་བཟུམ་སྦེ་གཞུང་གི་ཆེ་མཐོའི་འགོ་དཔོན་ཚུ་མཇལ་ནི་ཨིན་མས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་བློན་ཆེན་གྱིས་རྒྱ་གར་ལུ་གཟིགས་སྐོར་གནང་མི་སྐབས་རྒྱ་གར་གྱི་གཙོ་འཛིན་དྲོ་པ་ཏི་མུར་མུ་དང་བློན་ཆེན་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་ཕྱད་གནང་ནི་གི་ལས་རིམ་ཅིག་ཡོདཔ་ཨིན་མས། ཏེ་གཟིགས་སྐོར་གྱི་སྐབས་ལུ་རྒྱ་གར་གཞུང་དང་འབྲུག་ལུ་གྲོགས་རམ་གནང་མི་ཚུ་བརྩིས་ཏེ་རྒྱལ་ཁབ་གཉིས་དང་འབྲེལ་བའི་གནད་དོན་ཚུ་གུ་ལུ་གསུང་གྲོས་གནང་ནི་གི་ལས་རིམ་འདུག། ད་རུང་བློན་ཆེན་གྱིས་ཁྲོམ་ཚོགས་མུམ་བཱའི་ལུ་བྱོན་ཏེ་ཚོང་པའི་མི་སྡེ་ཚུ་དང་གཅིག་ཁར་ཡང་ཕྱད་ནི་ཨིན་མས། དེ་བཟུམ་སྦེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལྡི་ལི་དང་མུམ་བཱའི་ལུ་ཚོང་པའི་འགོ་ཁྲིདཔ་དང་རྒྱ་གར་གྱི་ལྟ་བཤལ་ལས་སྡེའི་ངོ་ཚབ་ཚུ་དང་གཅིག་ཁར་ཡང་ཕྱད་གནང་ནི་གི་ལས་རིམ་འདུག། གནས་ཚུལ་གསར་བཏོན་འདི་ནང་ད་རེས་བློན་ཆེན་གྱིས་གཟིགས་སྐོར་གནང་དགོ་མི་འདི་ཡང་རྒྱ་འབྲུག་གཉིས་ཀྱི་བར་ན་ཧེ་མ་ལས་ཡོད་པའི་མཐུན་ལམ་འདི་ཧེང་སྐལ་ར་རྩ་བརྟན་དང་སྒྲིང་སྒྲི་བཟོ་ཐབས་ལུ་ཆེ་རིམ་གནས་ཚུལ་གྱི་བརྗེ་སོར་ལས་རིམ་དང་འཁྲིལ་ཏེ་ཨིན་ཟེར་བཀོད་དེ་འདུག། པར་བཏབ་མི་བསྟན་འཛིན་རྡོ་རྗེ་དང་གཅིག་ཁར་ཀརྨ་བསམ་གཏན་དབང་གྲགས་ཀྱིས་སྙན་ཞུ་ཕུལཝ་ཨིན། ནམ་མཁའི་སྙིང་པོ་རིན་པོ་ཆེ་གིས་བུམ་ཐང་མཁར་ཆུ་གྲྭ་ཚང་ནང་ལུ་ལོ་བཞི་གི་བར་ན་ཚར་རེ་གནང་དོ་ཡོད་མི་གུ་རུ་ཆོས་དབང་གི་ཏེ་གཏེར་ཆོས་བླ་མ་གསང་བ་འདུས་པའི་སྒྲུབ་ཆེན་འདི་དབུ་བཞུགས་གནང་དོ་ཡོདཔ་ཨིན་པས། ཏེ་སྒྲུབ་ཆེན་འདི་ནང་ལུ་བླ་སློབ་དང་དགེ་སློང་ཞལ་གྲངས་700ལྷགཔ་ཅིག་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་དད་ཅན་གྱི་མི་སེར་100ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་འདུག། ཏེ་སྒྲུབ་ཆེན་འདི་ཡང་དུས་ཅི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་ལུ་ལོ་བདག་བྱི་འབྲུག་སྤྲེལ་གསུམ་འདི་ཏེ་ཐུན་གསུམ་ཕོགཔ་ལས་ཏེ་དེ་གི་སྐུ་རིམ་དང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནངམ་ཨིན་མས། ཏེ་རང་ཟླ་2པའི་ཚེས་1ལས་འགོ་བཙུགས་ཏེ་ཡོད་མི་བླ་མ་གསང་བ་འདུས་པའི་གི་སྒྲུབ་ཆེན་འདི་ཡང་ཏེ་ཚེས་11གི་ཚེ་དངོས་གྲུབ་བླང་བ་གནང་སྟེ་གྲོལ་གནང་ནིའི་ལས་རིམ་འདུག། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཏེ་དོན་ཧིང་གི་ནད་གཞི་ཡོད་མི་ཚུ་ལུ་གཟུགས་ཁར་ཁྲག་གི་རྩ་ལམ་ལེགས་ཤོམ་བཟོ་ཚུགས་པའི་གི་འཕྲུལ་ཆས་གསརཔ་འདི་ཐོབ་ནུག། ཏེ་འཕྲུལ་ཆས་འདི་ཡང་ད་རེས་ཐིམ་ཕུག་ལུ་ཡོད་མི་རོ་ཊ་རི་ཀ་ལབ་ཀྱིས་རྒྱལ་ཡོངས་གཙོ་བསྟེན་སྨན་ཁང་ལུ་རྩིས་སྤྲོད་ཡོདཔ་ཨིན་མས། ད་རེས་རོ་ཊ་རི་ཀ་ལབ་ཀྱིས་ཁྲག་གི་རྩ་ལམ་ལེགས་ཤོམ་སྦེ་བཟོ་ཚུགས་པའི་འཕྲུལ་ཆས་དང་གཅིག་ཁར་འཕྲུལ་ཆས་དང་ལག་ལེན་འཐབ་ནི་གི་ཅ་ཆས་16གྲོགས་རམ་འབད་དེ་བྱིན་ནུག། ཏེ་རོ་ཊ་རི་ཀ་ལབ་ཀྱིས་འཕྲུལ་ཆས་འདི་ལག་ལེན་འཐབ་ནི་གི་དོན་ལས་དྲུང་འཚོ་གཉིས་དང་གསོ་བའི་མི་ཉམས་བདུན་ད་རེས་ཀྱི་ཟླཝ་ནང་རྒྱ་གར་ལུ་སྦྱོང་བརྡར་འབད་བར་བཏང་ནི་གི་འཆར་གཞི་ཡོདཔ་ཨིན་མས། ཨ་ནི་པྲོ་ཇེཀཊ་འདི་ང་བཅས་2017ལས་འགོ་བཙུགས་བཙུགསཔ་ཨིན་ལགས། འགོ་བཙུགས་ཏེ་དེ་གི་སྦུག་ནང་ལུ་ཨ་ནི་ཀོ་བིཌ་ཐོན་སྦེ་སྦེ་ཏེ་ང་བཅས་ཀྱི་སཔ་ལའི་ཡར་ཚུ་གིས་སཔ་ལའི་འབད་མ་ཚུགསཔ་ཧ་ལམ་ལུས་སོ་ཡི་ལགས། ཏེ་དུས་ཅི་འབདཝ་ད་ཏེ་ད་ལྟོ་འབད་ཚུགས་མས། ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ཏེ་ད་རེས་ཕུལ་མི་ཨི་ཀུའིབ་མེནཊ་འདི་is about $72,600 དེ་ཅིག་གི་གོང་ཨིན་ལགས། ཏེ་ནཱ་ལས་ཤུལ་ལས་ང་བཅས་ཀྱིས་ཏེ་ཕར་དང་ཚུར་རྒྱབ་སྐྱོར་ལེན་སྦེ་སྦེ་དེ་ལས་ཧེལཐ་མི་ནིསཊ་གི་དོན་ལས་ཨི་ཀུའིབ་མེནཊ་ག་དེ་ཕུལ་ཚུགས་ཚུགས་ཌོག་ཊར་ཚུ་ཊེ་ནིང་རྐྱབ་ནི་གི་དེ་ཚུ་ཆ་རོགས་འབད་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ལགས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་སླབ་མིའི་ནང་འཕྲུལ་ཆས་འདི་གིས་དོན་ཧིང་དང་འབྲེལ་བའི་ཁྲག་གི་རྩ་ལམ་བསུབ་མི་ཚུ་སེལ་ནི་ནང་ཕན་ཐོགས་ཚུགས་ཟེར་ཨིན་མས། དེ་ཡང་འཕྲུལ་ཆས་གུ་ལྒང་ཕོར་བཟུམ་ཡོད་མི་འདི་ཁྲག་གི་རྩ་ལམ་བདའ་སྟེ་བཙུགས་ཏེ་རྩ་ལམ་བསུབ་ཡོད་མི་ཚུ་སེལ་ཚུགས་དོ་ཡོདཔ་ཨིན་མས། དེ་གིས་སྦེ་ཁྲག་འདི་རྩ་དང་ལེགས་ཤོམ་སྦེ་འགྱོ་ནི་ནང་ཕན་ཐོགས་དོ་ཡོདཔ་ལས་དེ་གིས་དོན་ཧིང་ལཱ་འབད་ནི་ནང་ཡང་ཕན་ཐོགས་དོ་ཡོདཔ་སྦེ་བཤད་ཅི། ད་རུང་དྲུང་འཚོ་ཚུ་གིས་མི་སྲོག་སྐྱབས་འབད་ནི་གི་མཐུན་རྐྱེན་འདི་རྒྱལ་སྤྱི་ནང་དོན་ཧིང་གཤག་བཅོས་འབད་བའི་སྐབས་ལུ་ལག་ལེན་འཐབ་དོ་ཡོདཔ་ཨིན་མས། Basically, our patients that benefit from འཕྲུལ་ཆས་འདི་གིས་དོན་ཧིང་མེདཔ་ཐལ་མི་དང་དོན་ཧིང་ལཱ་ལེགས་ཤོམ་སྦེ་འབད་མ་བཏུབ་མི་ནདཔ་ཚུ་ལུ་ཁེ་ཕན་སྦོམ་སྦེ་ར་ཡོད་པའི་ཁར་ཚ་གྱང་མར་ཕབ་འབད་ནི་ནང་ཕན་ཐོགས་ཡོད། ཏེ་འཕྲུལ་ཆས་འདི་གིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་གི་དོན་ཧིང་གི་ལྟེ་བ་ནང་ལུ་དོན་ཧིང་དང་འབྲེལ་བའི་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས། The standard of care that we provide at the heart center in JDWNRH. ཏེ་ད་ལྟོ་ཚུན་ཚོད་འཕྲུལ་ཆས་འདི་མེད་པའི་སྐབས་ནདཔ་ཚུ་སྨན་བཅོས་རྐྱངམ་ཅིག་འབད་དེ་བཞག་དོ་ཟེར་ཨིནམ་ད་འཕྲུལ་ཆས་འདི་སྨན་བཅོས་འབད་ནི་དང་ཕྱདཔ་ད་ཕན་པ་སྦོམ་ཡོདཔ་ཨིན་མས། འཕྲུལ་ཆས་འདི་གི་དོན་ལས་གོང་ཚད་དངུལ་ཀྲམ་ས་ཡ་8དེ་ཅིག་གནས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གི་དངུལ་ཁང་གི་ཨེམ་བོབ་ཟེར་མི་རིམ་ལུགས་འདི་རྒྱལ་ཡོངས་ཨང་ཆེན་ངོ་རྟགས་ཀྱི་རིམ་ལུགས་དང་གཅིག་ཁར་ལུ་མཐུད་འབྲེལ་འབད་མི་རིམ་ལུགས་དང་པ་ཨིན་མས། ཏེ་ཨིན་རུང་ཞབས་ཏོག་སྤྱོད་མི་ཚུ་གིས་རིམ་ལུགས་འདི་ནང་ལུ་འཛུལ་ནི་འདི་སྟབས་བདེ་ཏོག་ཏོ་མེད་པའི་ཁར་ཉེན་སྲུང་གི་ཐད་ཁར་ཡང་ཚ་གྱང་ཡོདཔ་སྦེ་བཤད་ཅི། ཏེ་ད་རུང་མི་ཚུ་གིས་རིམ་ལུགས་གཅིག་སྦེ་བཟོ་མི་འདི་གིས་ཁེ་ཕན་ཐེབས་ཅིག་མིན་འདུག་ཟེར་ཨིན་མས། རྒྱལ་ཡོངས་ཨང་ཆེན་ངོ་རྟགས་འདི་འབྲེལ་འཕྲིན་གྱི་རིམ་ལུགས་ཅིག་ཨིནམ་ད་དེ་ཡང་རིམ་ལུགས་སྤྱོད་མི་ཚུ་གིས་འཕྲུལ་རིག་ནང་སྦེ་དོན་གཅོད་འབད་ནི་གི་གསང་བའི་ཁ་གསལ་ཚུ་བཞགཔ་ཨིན་མས། ཏེ་རྒྱལ་ཡོངས་ཨང་ཆེན་ངོ་རྟགས་ལས་འགུལ་དང་འཁྲིལཝ་ད་ཨེམ་བོབ་ཟེར་མི་དངུལ་ཁང་གི་རིམ་ལུགས་དང་རྒྱལ་ཡོངས་ཨང་ཆེན་ངོ་རྟགས་ཀྱི་སྤྱི་བསྡོམས་རིམ་ལུགས་ནང་དངུལ་འབྲེལ་གྱི་ཞབས་ཏོག་བཙུགས་མི་འདི་ཁག་ཆེ་ཤོས་ཅིག་ཨིནམ་སྦེ་བཤད་ཅི། ད་རིམ་ལུགས་འདི་ནང་ལས་ཨེམ་བོབ་རིམ་ལུགས་ནང་གསང་ཨང་ག་ནི་ཡང་བཙུགས་མ་དགོ་པར་འཛུལ་ཚུགས་ནི་ཨིན་མས། It complements the BOB's app and it makes it more secure and also it makes sure འབྲུག་གི་དངུལ་ཁང་གི་རིམ་ལུགས་བཙུགས་མི་དེ་གིས་ཧེང་སྐལ་ར་ཉེན་སྲུང་ཡོདཔ་སྦེ་བཟོ་ཚུགས་པའི་ཁར་རིམ་ལུགས་ལག་ལེན་འཐབ་མི་དེ་གིས་འབྲུག་གི་དངུལ་ཁང་གི་རིམ་ལུགས་ལག་ལེན་འཐབ་ནི་ནང་དོན་གཅོད་འབདཝ་ཨིན། ད་རུང་ང་བཅས་ཀྱིས་ཧེ་མ་ལས་ར་ཨེམ་བོབ་ཀྱི་རིམ་ལུགས་ཡོད་མི་མི་ངོ་མ་དེ་གིས་ར་རྩིས་ཁྲ་ཨང་དེ་ནང་འཛུལ་ནི་ནང་ཧེང་སྐལ་ར་ཉེན་སྲུང་ཡོདཔ་སྦེ་བཟོ་ནི་ཨིན། There is a right person who is using the having access to their own right account. ཏེ་འབྲུག་གི་དངུལ་ཁང་དང་འཁྲིལ་བ་ཅིན་ལས་རིམ་གསརཔ་དེ་གིས་ཞབས་ཏོག་ལག་ལེན་འཐབ་མི་ཚུ་ལུ་དངུལ་འབྲེལ་གྱི་ཞབས་ཏོག་དེ་སྟབས་བདེ་ཏོག་ཏོ་སྦེ་སྤྱོད་ཚུགས་ཟེར་ཨིན་མས། ཨིན་རུང་ཞབས་ཏོག་ལག་ལེན་འཐབ་མི་ཚུ་གིས་རིམ་ལུགས་ནང་འཛུལ་ནི་གི་དོན་ལས་ཨེམ་པིན་དེ་བཙུགས་དགོ་ཟེར་ཨིན་མས། ཏེ་འབྲུག་གི་དངུལ་ཁང་དང་རྒྱལ་ཡོངས་ཨང་ཆེན་ངོ་རྟགས་ཀྱིས་ཁ་ཙ་རིམ་ལུགས་ཅིག་སྦེ་བཟོ་ཡོད་མི་གི་སྐོར་ལས་མི་སྡེ་བརྡ་བརྒྱུད་ཚུ་ནང་གསལ་བསྒྲགས་འབད་བའི་སྐབས་མི་མང་ཤོས་ཅིག་གིས་ར་རིམ་ལུགས་དེ་སྟབས་མ་བདེཝ་དང་རིམ་ལུགས་དེ་གི་ཁེ་ཕན་ཐེབས་སྐོར་ལུ་བསམ་འཆར་དང་དྲི་བ་ཚུ་བཀོད་ནུག། ཨིན་རུང་རྒྱལ་ཡོངས་ཨང་ཆེན་ངོ་རྟགས་ལས་འགུལ་ཡིག་ཚང་གིས་རིམ་ལུགས་ཅིག་སྦེ་སྤྱོད་མི་ཚུ་གིས་ད་རེས་ཀྱི་ཟླཝ་ནང་ཨེམ་བོབ་ཀྱི་ཞབས་ཏོག་དང་ད་རུང་གཞན་མི་དངུལ་འབྲེལ་གྱི་ཞབས་ཏོག་ཚུ་གི་ཞབས་ཏོག་ཚུ་ཡང་ཐོབ་ཚུགས་ཟེར་ཨིན་མས། ཏེ་ལས་རིམ་གསརཔ་ཅིག་རྒྱལ་ཡོངས་ཨང་ཆེན་ངོ་རྟགས་རིམ་ལུགས་ནང་མི་ངོམ་གྱི་ཁ་གསལ་བཙུགས་མི་དེ་གིས་དངུལ་ཁང་གི་རྩིས་ཁྲ་ཚུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་དེ་ནང་ལས་ར་ཕྱེ་ཚུགས་ཟེར་བཟོ་ནི་ཨིན་མས། དེ་དང་གཅིག་ཁར་འབྲུག་གི་དངུལ་ཁང་གིས་ཁོང་གི་ཁ་ཐུག་ལས་ཉེན་སྲུང་གི་ཐབས་ལམ་བཏོན་ཡོད་མི་དེ་ཉེན་སྲུང་ཡོད་པའི་ཁར་ད་རུང་རིམ་ལུགས་ཅིག་སྦེ་བཟོ་མི་དེ་གིས་ཡང་མི་ངོམ་ངོས་འཛིན་ཚུ་འབད་དགོ་ནི་དེ་གིས་ཞབས་ཏོག་སྤྱོད་མི་གི་ཁ་གསལ་དང་དངུལ་བཏོན་ནི་དང་བཙུགས་ནི་ཚུ་ཧེང་སྐལ་ར་ཉེན་སྲུང་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ལྷོད་མི་ཟླཝ་ལྔ་གི་ནང་འཁོད་དམིགས་བསལ་གྱིས་ཏེ་གསོ་བའི་ཞབས་ཏོག་ལེན་མི་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་འོང་ནུག། ཏེ་ཁོང་མང་ཤོས་ཅིག་ར་སྨན་གྱི་ཞབས་ཏོག་དང་པགས་ཀོ་གི་ནད་གཞི་དང་འབྲེལ་བའི་ཞབས་ཏོག་ལེན་མི་ཚུ་ཨིན་པས། ཏེ་མི་ཚུ་གིས་སླབ་མི་ནང་དམིགས་བསལ་གྱི་གསོ་བའི་ཞབས་ཏོག་དེ་འགོ་བཙུགས་པའི་ཤུལ་ལུ་གསོ་བའི་ཞབས་ཏོག་ཚུ་ལེན་ནི་དེ་སྟབས་བདེ་ཏོག་ཏོ་འགྱོ་ཡི་ཟེར་ཨིན་མས། ཏེ་དམིགས་བསལ་གྱི་གསོ་བའི་ཞབས་ཏོག་དེ་ཡང་འཐུས་དུམ་གྲ་རེ་སྤྲོད་དེ་ཡིག་ཚང་གི་དུས་ཚོད་མེན་པའི་དུས་ཚོད་ཁར་ལུ་ཞབས་ཏོག་ལེན་མི་ལུ་གོཝ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གི་དམིགས་བསལ་གྱི་གསོ་བའི་ཞབས་ཏོག་དེ་ཕྱི་རུ་ཆུ་ཚོད་4ལས་7ཚུན་བྱིན་དོ་ཡོདཔ་ད་མི་ཚུ་གིས་ཞབས་ཏོག་དེ་ལེན་པའི་སྐབས་འཐུས་དངུལ་ཀྲམ་100ལས་5000ཚུན་སྤྲོད་དགོ་དོ་ཡོདཔ་ཨིན་མས། དེ་སྒང་མི་ཚུ་ལུ་ཡོདཔ་ཅིག་གསོ་བའི་ཞབས་ཏོག་ག་ར་བྱིན་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ཉིནམ་གཅིག་གི་རིང་སྨན་ཁང་ནང་སྡོད་མི་དགོ་དོ་ཡོདཔ་ལས་དམིགས་བསལ་གྱི་གསོ་བའི་ཞབས་ཏོག་དེ་སྟབས་བདེ་ཏོག་ཏོ་འདུག་ཟེར་བཤད་ཅི། ངེའི་ཁ་ཐུག་ལས་འབད་བ་ཅིན་ཏེ་ཨ་ནི་ཞབས་ཏོག་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་མནོཝ་མས། འབད་བ་ཅིན་ད་ང་བཅས་བཟུམ་ཅིག་འབད་བ་ཅིན་ཨ་ལུ་ཁྱིམ་ནང་ཉི་མ་ཨ་ལུ་བལྟ་དགོ་པས། དེ་ལས་ཏེ་ཏེ་ལཱ་གིས་སྦེ་སྟབས་མ་བདེཝ་སྦེ་འབདཝ་ད་ད་ཨ་ནི་ཨཕ་ཊར་4གི་ཨ་ནི་གི་ཏེ་འབད་བ་ཅིན་ཏེ་ད་འཐུས་ཨ་ཙི་སྤྲོད་དགོ་དེ་འབད་རུང་རང་གི་ཨ་ནི་ག་ར་ཊའི་མིང་ནང་འབད་སྦེ་དེ་ལས་ཨ་ནི་རང་གིས་མནོ་དོ་བཟུམ་སྦེ་ར་ག་ར་འབད་ཚུགས་པས། ཨ་ནི་འབད་ནི་དེ་གིས་ཏེ་ཨ་ནི་ཞབས་ཏོག་འདི་གནང་སྦེ་གནམ་མེད་ས་མེད་ལེགས་ཤོམ་སྦེ་ཨ་ཙི་ནང་ཟེར་མནོཝ་མས། ཨིན་རུང་མི་དག་པ་ཅིག་གིས་པར་ཆས་ཀྱི་གདོང་ཁར་མ་ཐོན་པར་སྦེ་སླབ་མི་ནང་ཞབས་ཏོག་འདི་གི་དོན་ལས་བརྒྱུད་འཕྲིན་ཨང་ཚུ་ཡོད་མི་འདི་དུས་ཚོད་མང་ཤོས་ཅིག་ར་ཐུག་མི་བཏུབ་པས་ཟེར་ཨིན་མས། འདི་ལུ་གསོ་བའི་འགོ་འཛིན་དང་འཁྲིལཝ་ད་གནད་དོན་འདི་གི་སྐོར་ལས་ཁོང་འབད་སར་ཉོགས་བཤད་བཀོད་མི་ག་ཡང་མ་ཐོན་ཟེར་བཤད་ཅི། ད་ང་བཅས་ར་མི་རྗེ་བརྡ་བརྒྱུད་ནང་ལས་གོ་དོ་བཟུམ་འབད་བ་ཅིན་ནཱ་ལུ་ཁོང་ཨེ་པོའིནཊ་མེནཊ་ཐོབ་མི་ཚུགས་པས་ལོ། ཨེ་པོའིནཊ་མེནཊ་ཊའིམ་ནང་མིན་འདུག་ལོ། ཏེ་ཌོག་ཊར་ཚུ་ཕྱད་མི་ཚུགས་པས་སླབ་པའི་གི་ཚུ་ཡང་གོ་པས། ཏེ་ང་བཅས་ར་ནཱ་ནི་གི་དོན་ལུ་ང་བཅས་ཞིབ་དཔྱད་རྐྱབ་རྐྱབ་ས་ར་ཨིན། ཏེ་ང་བཅས་ར་ནཱ་ཨེ་པོའིནཊ་མེནཊ་བཟོ་མི་གི་རི་སེབ་ཤ་ནིསཊ་ཚུ་གཅིག་ཁར་བསྟུན་ཏེ་རྐྱབ་རྐྱབ་ས་ར་ཨིན། ཏེ་ཨེ་པོའིནཊ་མེནཊ་འདི་ད་རིས་ཌོག་ཊར་འདི་ཕྱད་དགོ་ནི་འབད་བ་ཅིན་ཏེ་ད་རིས་དྲོ་པ་ཆུ་ཚོད་9ལས་3། ཏེ་ཌོག་ཊར་འདི་གཏན་འཁེལ་སྦེ་ཆུ་ཚོད་4ལས་7ཚུན་ཚོད་གཏན་འཁེལ་སྦེ་ཡོདཔ་བཟོ་ཞིནམ་ལས་རྐྱངམ་ཅིག་ཁོང་ང་བཅས་མི་སེར་ཚུ་ལུ་ཨེ་པོའིནཊ་མེནཊ་ཕུལ་དོ་ཟེར་ཞུ་ནི་སྦེ་ཨིན། ལཱ་འབད་མི་ཧེལཐ་ཝར་ཀར་ཚུ་ནཱ་སི་ཊེ་ཤཱན་ནང་མེད་པས་ལོ་ཟེར་ནི་སྦེ་གི་དཀའ་ངལ་འདི་ང་བཅས་ཀྱིས་མ་མཐོང་ཟེར་ཞུ་ནི་སྦེ་ཨིན། ཏེ་སྨན་ཁང་འདི་གིས་དམིགས་བསལ་གྱི་གསོ་བའི་ཞབས་ཏོག་འདི་ན་ཧིང་སྤྱི་ཟླ་10པའི་ནང་ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ནང་ལུ་ཆོས་ཕྱོགས་ཀྱི་ལས་རིམ་དང་ཏེ་ས་གནས་ཀྱི་དུས་སྟོན་དེ་ལས་བཟོ་རིག་དང་འབྲེལ་བའི་གི་ལས་རིམ་ཚུ་ལེ་ཤ་ཡོད་རུང་ སྐྱེ་ལྡན་ལྟ་བཤལ་གྱི་ལས་རིམ་དེ་ཡོངས་གྲགས་དེ་ཅིག་ར་མ་འགྱོ་བར་འདུག། ཏེ་ཨིན་རུང་ཧེ་མའི་བདུན་ཕྲག་ནང་ལུ་ནོར་བུ་སྒང་དང་ཤུ་མར་རྒེད་འོག་ནང་ལུ་སྐྱེ་ལྡན་མགྲོན་ཁྱིམ་གཉིས་དང་ཏེ་སྒར་བཅའ་སྡོད་ས་གི་ས་གོ་ཚུ་སྒོ་འབྱེད་འབད་མི་དེ་གིས་གནས་སྟངས་དེ་འགྱུར་བཅོས་འགྱོ་དོ་ཡོདཔ་ཨིན་མས། ཏེ་གཞི་རྟེན་མཐུན་རྐྱེན་དེ་ཚུ་ལས་བརྟེན་ཏེ་ས་གནས་དེ་ནང་ནང་འཁོད་དང་ཏེ་རྒྱལ་སྤྱིའི་ལྟ་བཤལཔ་གཉིས་ཆ་ར་མང་སུ་སྦེ་འོང་པའི་རེ་བ་ཡོདཔ་ཨིན་མས། ནོར་བུ་སྒང་རྒེད་འོག་ངང་ལམ་ལུ་ཡོད་མི་གུང་རི་བ་ལའི་སྐྱེ་ལྡན་མགྲོན་ཁྱིམ་དང་སྒར་བཅའ་སྡོད་སའི་ས་གོ་ནང་ལྟ་བཤལཔ་འོང་མི་ཚུ་གིས་གུང་རི་གཙང་ཆུ་གི་མཐོང་སྣང་ཚུ་མཛེས་ཆ་དང་ལྡནམ་སྦེ་བལྟ་ཚུགས་ནི་ཨིན་མས། ཏེ་ས་གོ་དེ་ནང་ས་ཆ་ཚུ་མཛེས་ཏོག་ཏོ་ཡོདཔ་མ་ཚད་རི་དང་སེམས་ཅན་གྱི་རིགས་མ་འདྲཝ་ཚུ་ཡང་ཡོདཔ་ལས་ཡུན་བརྟན་ལྟ་བཤལ་གྱི་གོ་སྐབས་དེ་སྦོམ་སྦེ་ར་ཡོདཔ་ཨིན་མས། དེ་མ་ཚད་མི་ཚུ་གིས་ས་གནས་དེ་ནང་གཞན་དང་མ་འདྲ་བའི་ལམ་སྲོལ་ཚུ་ཡང་ཧ་གོ་ཚུགས་ནི་ཨིན་མས། སེམས་ཅན་འདྲཝ་མ་འདྲཝ་ལེ་ཤ་ཨིན་ལགས། ང་བཅས་ཀྱིས་དོ་རུང་ད་ནཱ་ཨི་ཀོ་ལོ་རྐྱངམ་ཅིག་མེན་པར་ང་བཅས་ཀྱིས་ཡར་ལུ་ཨི་ཀོ་ཊེལ་ཅིག་ཡང་ང་བཅས་ཀྱིས་བཏགས་བཞག་སྟེ་ང་བཅས་ཀྱིས་ག་དེམ་ཅིག་སྦེ་ནངས་པ་ལས་ཨ་ནི་ཚུ་འགོ་བཙུགས་པ་ཅིན་ཏེ་ད་ཨ་ནི་ལུ་ཐིག་ཆུང་ཀུ་ཅིག་བཟོ་སྦེ་ཐིག་འདི་ང་བཅས་ཀྱིས་ལྕགས་བཞི་སྦེ་བགོ་བཤའ་རྐྱབ། ཐིག་ཚད་གཉིས་སྦེ་ལུ་བགོ་བཤའ་རྐྱབ། གཅིག་འདི་ང་བཅས་ནང་ལུ་དེ་ལས་གཞན་གཅིག་འདི་ཡར་ལས་ཡར་གྲྭ་ཚང་ཨ་ནི་ཚུ་ལས་ཨ་ཙི་ཅིག་ཐིག། དེ་བཟུམ་སྦེ་ན་གཞོན་སྡེ་ཚན་ཅིག་གིས་ཤུ་མར་རྒེད་འོག་གཡུ་རུང་ཟམ་པ་ལུ་ཡང་སྒར་བཅའ་སྡོད་སའི་ས་གོ་ཅིག་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་ས་གོ་དེ་གིས་ས་གནས་ཀྱི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བྱིན་ཏེ་ཡོདཔ་མ་ཚད་ལོ་དག་པ་ཅིག་གི་ཧེ་མ་སེལ་ཡོད་མི་ལོ་ཊས་ལ་ཤོད་ཀྱི་ལམ་དེ་ཡང་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ད་རུང་སྡེ་ཚན་དེ་གིས་མཇུག་ལས་མཇུག་སུ་རྒྱལ་སྤྱིའི་ལྟ་བཤལཔ་ཚུ་མངམ་སྦེ་འོང་བཅུག་ནི་གི་དོན་ལས་ས་གནས་ནང་སྡོད་མི་ཚུ་ལུ་བཟའ་ཚང་ཚུ་འཁྱིད་འོང་ནི་ནང་སེམས་ཤུགས་བྱིནམ་ཨིན་མས། ཚ་ཆུ་འབག་འོང་པ་ཅིན་གཞན་མི་གི་རྫོང་ཁག་ནང་ལས་ཕར་འགྱོ་དགོཔ་འདུག་ཐོན་ནུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འབད་བ་ཅིན་ད་ལས་ཕར་འབད་བ་ཅིན་ང་བཅས་ཞབས་ཏོག་ཕུལ་ཚུགས་པ་ཅིན་ཟེར་བཅོས་མའི་ལེ་ཤ་འདུག་ཟེར་དེ་ཚུ་ལུ་ཕན་ནི་ཨིན་པས་ཟེར་ཟད་འགྲོ་དེ་ཚུ་ཡང་ཨ་ཙི་མར་ཕབ་འགྱོ་ནི་ཨིན་པས་ཟེར་ཞུ་ནི་ལགས། ཏེ་ས་གོ་འདི་ཚུ་ནང་སྐྱེ་ལྡན་མགྲོན་ཁྱིམ་དང་སྒར་བཅའ་སའི་ས་གོ་ཚུ་ཡང་བྷུ་ཊཱན་ཧེལ་ཝེ་ཊཱས་ཀྱིས་མ་དངུལ་རྒྱབ་སྐྱོར་འབད་དེ་ས་གནས་གཞུང་སྐྱོང་ལས་ཁུངས་དང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་སྟེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ད་གནད་དོན་འདི་གི་ཐོག་ལུ་ཁ་གསལ་སྦེ་ཕུལ་ནི་གི་དོན་ལུ་ཏེ་པདྨ་དགའ་ཚལ་རྫོང་ཁག་གི་འཆར་གཞི་གཙོ་འཛིན་འགོ་དཔོན་འོགམ་ཏེ་ཟླ་བ་ཚེ་རིང་ད་ལྟོ་ཡོངས་འབྲེལ་ཛུམ་ནང་ལུ་ཏེ་འབྲེལ་བ་འཐབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ནཱ་ད་འགོ་དཔོན་གྱིས་ལེགས་ཤོམ་སྦེ་གསན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མ་གཞི་གིས་ཏེ་ད་རྫོང་ཁག་ནང་ལུ་དེ་བཟུམ་གྱི་སྐྱེ་ལྡན་ལྟ་བཤལ་གྱི་ཏེ་ལས་རིམ་འདི་ཚུ་འགོ་བཙུགས་ཏེ་ཡོད་ཟེརཝ་ད་ལུ་གནས་ཚུལ་གནམ་མེད་ས་མེད་བཟངམ་ཅིག་ཨིན་པས། ཏེ་ཨིན་རུང་ད་ལས་རིམ་འགོ་ག་དེ་སྦེ་བཙུགས་ཏེ་ར་འབད་རུང་ད་མཐུན་རྐྱེན་འདི་ཚུ་ག་དེ་སྦེ་བཙུགས་ཏེ་ར་འབད་རུང་ཧ་ཚད་རྒྱུ་མིན་ནུག་པ་ལོ། དེ་ནང་ལུ་གཙོ་བོ་ར་ད་ཞབས་ཏོག་ལེན་མི་དང་ཞབས་ཏོག་སྤྱོད་མི་འདི་ལུ་རག་ལསཔ་ཨིན་པས། ཏེ་ཨ་ནི་འབདཝ་ད་ལུ་སྤྱིར་བཏང་གི་ད་རེས་པདྨ་དགའ་ཚལ་རྫོང་ཁག་ནང་ལུ་ཏེ་རྒྱལ་སྤྱི་གི་ལྟ་བཤལཔ་དང་ནང་འཁོད་ཀྱི་ཏེ་ལྟ་བཤལཔ་འདི་ཚུ་འོང་མི་གི་གནས་སྟངས་དང་གནས་ཚད་འདི་ཚུ་ག་དེ་སྦེ་ར་ཡོད་ག་ཨ་ནི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་གིས་འདི་ལེགས་ཤོམ་སྦེ་ར་ད་གོ་ཚུགས་པས་ཟེར་ཞུ་ནི་ལགས། དང་པ་ར་ད་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་རྫོང་ཁག་བདག་སྐྱོང་ལུ་གོ་སྐབས་འདི་བཟུམ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་ཀྱི་ཧོངས་ལས་ག་དེམ་ཅིག་རྩ་འགེངས་ཏེ་འབད་ཟེར་ཞུ་རུང་ཏེ་གཞན་མི་རྒྱབ་སྐྱོར་མེད་པ་ཅིན་ད་ང་བཅས་ཀྱིས་ལཱ་བཏང་མེད་ཟེར་ཞུ་ནི། ད་རྒྱང་བསྒྲགས་ལས་འཛིན་གྱིས་འདི་བཟུམ་སྦེ་གི་རྒྱབ་སྐྱོར་ནང་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་ང་བཅས་པདྨ་དགའ་ཚལ་གྱི་ནང་འཁོད་ནང་ལུ་འབད་བ་ཅིན་ད་རྒྱལ་སྤྱི་གི་ལྟ་བཤལ་པ་འདི་ད་འོང་སྟེ་གནམ་མེད་ས་མེད་དཀོན་སུ་ཅིག་ཨིན་ཟེར་ཞུ་ནི་ལགས། ལགས། ད་ནམ་རྒྱུན་ལུ་རེ་རེ་གཉིས་གཉིས་འདི་ཧེ་མ་ལས་ར་འོང་སྟེ་ཡོད་ཟེར་ཞུ་ནི། ད་ལགས། ཨིན་རུང་ད་རེས་ནངས་པ་ཕྱི་རྒྱལ་གྱི་ལྟ་བཤལ་པ་འདི་མཐོང་ནི་འདི་གནམ་མེད་ས་མེད་དཀོན་སུ་ཅིག་ཨིན་ཟེར་ཞུ་ནི་ལགས། ལགས། ཨིན་རུང་ང་བཅས་ཀྱིས་ད་ལས་ཕར་ད་ལྟ་བཤལ་འདི་ག་དེ་སྦེ་གོང་འཕེལ་བཏང་ན་འདི་ད་ང་བཅས་བསྟུན་གྲོས་འབད་ཞིནམ་ལས་ཧེལ་ཝེ་ཊཱས་ཀྱི་མ་དངུལ་རྒྱབ་སྐྱོར་གྱི་ཐོག་ལས་སྦེ་ད་ལས་རིམ་འདི་ཉིད་འགོ་འདྲེན་འཐབ་སྟེ་གི་སྦེ་ནང་འཁོད་པ་གི་ལྟ་བཤལ་དང་ད་ཕྱི་རྒྱལ་གྱི་ལྟ་བཤལ་འདི་ཚུ་ད་གོང་འཕེལ་བཏང་ནི་གི་ལས་རིམ་ཡོད་ཟེར་ཞུ་ནི། ལགས་ལགས། ད་ཅི་འདི་ད་ཅི་ཞུ་དོ་བཟུམ་སྦེ་ར་ཏེ་དེ་བཟུམ་མའི་གི་ལས་རིམ་བརྩམ་མི་འདི་གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་ཨིན་པས། ཏེ་ཨིན་རུང་ད་ང་བཅས་ར་ལཱ་ག་ཅི་ར་འབད་རུང་ཏེ་མང་ཤོས་ཅིག་འགོ་བཙུགསཔ་ད་ལུ་ཏེ་ཨིན་ར་འདྲཝ་སྦེ་འགོ་བཙུགས་ཏེ་དེ་ལས་འགྲོ་གི་འགྲོ་གི་སྦེ་དེ་ནང་ལུ་ད་སྟབས་མ་བདེཝ་རེ་ཐོན་སྦེ་འབད་བའི་སྒང་ལས་ད་དེ་བཟུམ་གྱི་ང་བཅས་ར་ད་མགྲོན་ཁྱིམ་བཙུགས་མི་དང་ད་དེ་བཟུམ་གྱི་ང་བཅས་ར་མཐུན་རྐྱེན་འདི་ཚུ་བཙུགས་ཏེ་ཡོད་མི་ཏེ་ལ་ལུ་ཅིག་ད་དེ་ནང་ལུ་ཡུདཔ་ཅིག་ལས་འབད་བའི་སྒང་ལས་ཏེ་མགྱོནམ་འོང་མི་མེད་འབད་བའི་གི་སྟབས་མ་བདེཝ་ཐོན་ཏེ་དཀའ་ངལ་འདི་ཚུ་བྱུང་མི་གི་ལོ་རྒྱུས་ལེ་ཤ་ཅིག་ར་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་དེ་བཟུམ་མའི་གི་ཏེ་ད་མཐུན་རྐྱེན་འདི་ཚུ་ད་རེས་པདྨ་དགའ་ཚལ་ལུ་འགོ་བཙུགས་སྦེ་འབདཝ་ད་ལུ་ཨ་ནི་མཐུན་རྐྱེན་འདི་ཚུ་ཡུན་བརྟན་སྦེ་ཏེ་ད་རྒྱུན་སྐྱོང་འཐབ་ཚུགས་ནི་གི་དོན་ལུ་ཐབས་ལམ་འདི་ཚུ་ཏེ་ག་དེ་སྦེ་ར་སྒྲིག་སྟེ་ཡོད་གོ་ལགས། དྲི་བ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ཨ་ནི་གཞི་བཙུགས་འབདཝ་ད་ལུ་ད་ཚ་གྱང་གཙོ་བོ་ར་ཨ་ནི་ཨིན་ཟེར་ཞུ་ནི་ལགས། ནཱ་གིས་གསུངས་དོ་བཟུམ་སྦེ་ཏེ་གཙོ་བོ་ར་ཡུན་བརྟན་ཏོག་ཏོ་སྦེ་ང་བཅས་ཀྱིས་ག་ཅི་ར་གཞི་བཙུགས་འབད་ཞིནམ་ལས་ད་ཡུན་བརྟན་ཏོག་ཏོ་སྦེ་བཞག་མི་ཚུགས་པས་ལགས། ད་ཨ་ནི་ཡུན་བརྟན་ཏོག་ཏོ་སྦེ་བཞག་ཐབས་ཀྱི་དོན་ལུ་ད་ང་བཅས་ཀྱི་ཁ་ཐུག་ལས་ཏེ་དང་པ་ར་ང་བཅས་ཀྱིས་ཨ་ནི་སྡེ་ཚན་གཉིས་འདི་འོངམ་ད་ལུ་ང་བཅས་ལེགས་ཤོམ་སྦེ་ར་བརྟག་ཞིབ་འབད་ཡི་ཟེར་ཞུ་ནི་ལགས། སྡེ་ཚན་གཉིས་ག་དེ་སྦེ་འོང་ཡི་ཟེར་བ་ཅིན་ དང་པ་ར་ང་བཅས་ད་ཧེལ་བི་ཊས་ཀྱི་མ་དངུལ་གྱི་ཐོག་ལས་ད་དེ་ལས་ང་བཅས་ཀྱི་གཞན་མི་ཆ་རོགས་འབད་མི་ཏེ་ལྟ་བཤལ་ལས་ཁུངས་དང་དེ་ལས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ཏེ་སྦྱོང་བརྡར་གྱི་ལས་རིམ་འདི་ཚུ་སྤྲོད་ཡི་ཟེར་ཞུ་ནི་ལགས། ཨ་ནི་སྦྱོང་བརྡར་གྱི་ལས་རིམ་སྤྲོད་ཚར་ཞིནམ་ལས་ད་ཁོང་འདི་ཚུ་ཏེ་གདོང་ཁར་འཐོན་འོང་ནི་གི་དོན་ལས་ང་བཅས་ཀྱིས་རྩ་འགེངས་ཡི་ལགས། ད་ཨ་ནི་འབདཝ་ད་ལུ་ད་ལྟོ་གཞི་བཙུགས་འབད་མི་གི་སྡེ་ཚན་གཉིས་འདི་གིས་འདི་གདོང་ཁར་འཐོན་འོང་ཞིནམ་ལས་ང་བཅས་ཀྱིས་གཞི་བཙུགས་འབད་ནི་ཟེར། ད་གཞི་བཙུགས་འབད་ཞིནམ་ལས་ད་ཁོང་གི་ཁ་ཐུག་ལས་ད་ཡུན་བརྟན་ཏོག་ག་དེ་སྦེ་འབད་ནི་ཨིན་ན་ཁོང་གིས་ཨ་ནི་ལས་འགུལ་གྱི་འཆར་གཞི་ཅིག་བརྩམས་སྦེ་འོང་ཡི་ཟེར་ཞུ་ནི་ལགས། དེ་འབད་བ་ཅིན་པྲོ་ཇེཀཊ་པྲོ་པོ་ཟལ་ཟེར་མི་ད་ཨ་ནི་ལས་འགུལ་གྱི་གྲོས་འཆར་ཅིག་བཟོ་ཞིནམ་ལས་ཨ་ནི་ཞིབ་དཔྱད་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་ཁོང་གི་ཁ་ཐུག་ལས་འབད་རུང་གནམ་མེད་ས་མེད་རྩ་འགེངས། ཏེ་ང་བཅས་ཀྱིས་ཨ་ནི་ད་བཏུབ་པས་ཟེརཝ་ཅིག་ཏེ་ཁོང་གི་ས་གོ་ནང་ལུ་འགྱོ་ཞིནམ་ལས་ད་ཨ་ནི་ཀེམཔ་སའིཊ་ད་སྐྱེ་ལྡན་རིགས་སྣ་གི་ད་སྒར་འདི་ལགས། ད་ཨ་ནི་སྦེ་གཞི་བཙུགས་འབད་ནི་གི་དོན་ལུ་ཁོང་གནམ་མེད་ས་མེད་རྩ་འགེངས། ཁོང་ར་གིས་ལཱ་འབད་དེ་ང་བཅས་མར་ས་གོ་ནང་ལུ་མ་ལྷོད་པའི་སྔ་གོང་ལས་ཁོང་ར་གིས་ལཱ་འདི་ཚུ་ག་ར་འབད་འབདཝ་ད་ལུ་ང་བཅས་ཀྱིས་ཁོང་ལུ་གནམ་མེད་ས་མེད་ཡིད་ཆེས་ཡོད། ཏེ་དེ་གི་ཤུལ་ལས་ང་བཅས་ཀྱི་ད་རུང་ཨ་ནི་མ་དངུལ་གྱི་རྒྱབ་སྐྱོར་གྱི་ཁ་ཐུག་ལས་ང་བཅས་ཀྱི་མ་དངུལ་གྲོགས་རམ་གནང་མི་གི་ཧོངས་ལས་དང་དེ་ལས་གཞན་མི་རྒྱབ་སྐྱོར་གནང་མི་ལས་ཁུངས་འདི་ཚུ་གི་ཧོངས་ལས་སྦེ་གཅིག་གཅིག་རུ་སྦེ་ང་བཅས་ཀྱིས་ད་ཁོང་ནཱ་ལས་ཕར་ཏེ་འཆར་གཞི་ག་དེ་སྦེ་ཡོདཔ་ཨིན་ན་དེ་ལས་ནཱ་ལས་ཕར་སྡེ་ཚན་འདི་ག་དེ་སྦེ་འཛིན་སྐྱོང་འབད་ཞིནམ་ལས་ཡུན་བརྟན་ཏོག་ཏོ་འདི་ག་དེ་སྦེ་བཞག་ནི་ཨིན་ན་ཨ་ནི་གི་སྦྱོང་བརྡར་འདི་སྤྲོད་ཞིནམ་ལས་ཨ་ནི་གི་ཟུར་ཁྲིམས་ཅིག་ཡང་བརྩམས་ཞིནམ་ལས་ད་ལས་ཕར་ག་དེ་སྦེ་ར་འབད་དགོཔ་ཨིན་ན། ད་ཁོང་ར་གིས་འདི་ལྕོགས་གྲུབ་ང་བཅས་ཀྱིས་ཧ་གོ་ཡི། ད་ལས་ཕར་ང་བཅས་ཆ་རོགས་འབད་ཞིནམ་ལས་ཟུར་ཁྲིམས་ཡང་བརྩམས། ཏེ་ད་ལས་ཕར་ཏེ་ང་བཅས་རྫོང་ཁག་རྒེད་འོག་དེ་ལས་མར་དྲུང་ཁག་མར་ནོར་སྒང་འབད་བ་ཅིན་དྲུང་ཁག་རྒེད་འོག་ལུ་ཨིན་པས། ངང་ལམ་དྲུང་ཁག་རྒེད་འོག་ལགས། ད་ཨ་ནི་དྲུང་ཁག་གིས་ཡང་ང་བཅས་གནམ་མེད་ས་མེད་རྒྱབ་སྐྱོར་ཡོད། ཨ་ནི་རྒེད་འོག་དང་དྲུང་ཁག་རྫོང་ཁག་གི་ཧོངས་ལས་རྒྱབ་སྐྱོར་ཡང་གནམ་མེད་ས་མེད་ད་སྒྲིང་སྒྲིང་སྦེ་ཕུལ་ཞིནམ་ལས་ཨ་ནི་འདི་ཡུན་བརྟན་ཏོག་ཏོ་སྦེ་ར་བཞག་ཚུགསཔ་ཅིག་སྦེ་ར་དེ་ལས་ང་བཅས་ཀྱིས་ཏེ་ནང་འཁོད་ཀྱི་ལྟ་བཤལ་དང་པ་ར་དེ་ལས་ཕྱི་རྒྱལ་གྱི་ལྟ་བཤལ་འདི་ཚུ་ཡང་ལགས། ད་ཕྱི་རྒྱལ་གྱི་ལྟ་བཤལ་ཟེརཝ་ད་ལུ་ང་བཅས་ཀྱིས་མར་དང་པ་ར་མར་རྒྱ་གར་གྱི་ལྟ་བཤལ་པ་འདི་ཚུ་ཏེ་འོང་ཞིནམ་ལས་ཏེ་དེ་གིས་སྦེ་ཏེ་ང་བཅས་ཀྱིས་མཐུན་རྐྱེན་འདི་ཡར་དྲག་འབད་ཞིནམ་ལས་ཕྱི་རྒྱལ་གྱི་ལྟ་བཤལ་པ་ཡང་འོང་ནི་གི་ཟེར་ཞུ་ནི། ལགས་ལགས། ད་ནཱ་བུ་གི་དམིགས་ཡུལ་གཙོ་བོ་ཅིག་ར་ཏེ་ང་བཅས་ར་ལྟ་བཤལ་འདི་ཡར་དྲག་གཏང་ནི་གི་ཨིན་པས། ཏེ་ད་ལོགས་གཅིག་ཁ་ཐུག་ལས་ཏེ་ལྟ་བཤལ་འདི་ཡར་དྲག་བཏངམ་ད་ལུ་ད་ལོགས་གཅིག་ཁ་ཐུག་ལས་ཏེ་མཐུན་རྐྱེན་འདི་ཚུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ར་ད་མཐའ་འཁོར་ལུ་ཡང་ཏེ་གནོད་ནི་གི་ཉེན་ཁ་ཡང་འདུག། ཏེ་དེ་བཟུམ་སྦེ་སྒར་རྐྱབ་ས་གི་ད་སྡོད་ས་གི་ས་གོ་འདི་ཚུ་བཟོ་སྦེ་འབད་བའི་སྒང་ལས་དེ་དང་འབྲེལ་བའི་གི་མཐའ་འཁོར་ལུ་ཡང་གནོད་ནི་འདུག། ཏེ་དེ་མ་ཚད་ད་ལོག་ཤུལ་ལས་ང་བཅས་ར་ད་མགྱོནམ་འདི་ཚུ་ཏེ་ལེ་ཤ་སྦེ་འོང་སྦེ་འབད་བའི་སྒང་ལས་དེ་ལས་བརྟེན་ཏེ་གིས་སྦེ་མཐའ་འཁོར་དང་ཏེ་ང་བཅས་ར་ལམ་སྲོལ་ལུ་ཡང་ཏེ་གནོད་ནི་གི་ཉེན་ཁ་ཡོད་པ་ལགས། ད་ཨ་ནི་ཚུ་འདི་ཚུ་གནོད་མི་བཅུག་ནི་གི་དོན་ལུ་ཏེ་ནཱ་བུ་གིས་ཐབས་ཤེས་དང་ཏེ་འདི་ཚུ་ག་དེ་སྦེ་ར་སྟོན་དོ་ཡོད་ག་ལགས། བཅུད་བསྡུ་ཚུ་ཅིག་སྦེ་གསུང་གནང་ལགས། འདི་གནམ་མེད་ས་མེད་ང་བཅས་ཚ་གྱང་ཡོད་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ཀྱི་ས་གོ་འདི་ནང་ལུ་ང་བཅས་ཀྱི་རྩི་ས་ལས་བརྟེན་པའི་གི་ཨ་ནི་མཐུན་རྐྱེན་འདི་ཚུ་ཏེ་ཁྱིམ་རྐྱབ་རུང་ད་ཨ་ནི་རྩི་ས་ལས་བརྟེན་པའི་གི་མཐུན་རྐྱེན་འདི་ཚུ་ག་དེ་དྲག་དྲག་མར་ཉུང་སུ་ཅིག་སྦེ་ཏེ་ཡང་ཅིན་སྟབས་ར་བདེ་བ་ཅིན་ང་བཅས་མ་པ་ལས་ར་མི་རྐྱབ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ང་བཅས་ཀྱི་མར་ས་གོ་ནང་ལུ་ད་མར་ས་གོ་ནང་ལས་ཐོན་པའི་གི་མཐུན་རྐྱེན་དང་པ་པགས་ཤིང་ཨིན་མས། དེ་ལས་ངང་ལག་གི་ཤོམ་ད་འདི་ཚུ་ལག་ལེན་འཐབ་ཞིནམ་ལས་ང་བཅས་ཀྱིས་མར་ཁྱིམ་འདི་ཚུ་བཟོ་དགོ་རུང་ཏེ་མར་མི་འདི་ཚུ་འོངམ་ད་ལུ་ཏེ་ཞལ་འཛོམས་རེ་རྐྱབ་དགོ་རུང་ད་འདི་ནང་ལུ་སྡོད་དགོ་པའི་གི་ང་བཅས་པགས་ཤིང་དང་ཏེ་ངང་ལག་གི་ཤོམ་ད་ལས་བརྟེན་པའི་གི་ཏེ་ཁྱིམ་འདི་ཚུ་རྐྱབ་ཞིནམ་ལས་ང་བཅས་ཀྱིས་ཏེ་རང་བཞིན་གནས་སྟངས་ལུ་ཐོ་མ་ཕོགཔ་ཅིག་སྦེ་འབད་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ལུ་ངལ་རྩོལ་ལམ་ལུགས་ལུ་ལྷོདཔ་ད་ལུ་ཏེ་ང་བཅས་མར་ལོ་ཊས་ཝེ་ལི་ཊེག་ཟེར་ཏེ་ནཱ་གི་ད་ཅི་ལས་ནཱ་གནས་ཚུལ་ནང་ལུ་དེ་སྦེ་གནང་སྟེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ལོ་ཊས་ཝེ་ལི་ཊེག་ཟེར་ཡོད་ལགས། ཨ་ནི་ནང་ལུ་ཨ་ནི་ཊེག་ནང་ལས་འགྱོ་བ་ཅིན་དང་ཕུ་མི་འདི་ཚུ་ཚར་བཏོན་སའི་གི་ལམ་ཨིན་པས། ཨ་ནི་ལུ་འབད་བ་ཅིན་ཨ་ནི་ལས་འགྱོ་བ་ཅིན་ལྷ་ཁང་དང་དགོན་སྡེ་དེ་ལས་གནས་རྩ་ཅན་འདི་ཚུ་ལེ་ཤ་ར་ཆད་ནི་ཡོད་ཟེར་ཞུ་ནི། ཨ་ནི་འདི་ཚུ་ཡང་ང་བཅས་ཀྱིས་བདག་འཛིན་འབད་ཚུགས་པས་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་མར་ཡུ་རུང་ཟམ་པ་ལས་འགོ་བཙུགས་ཏེ་གིས་སྦེ་མར་ཁང་དམར་ཡུ་རུང་རྒེད་འོག་གི་ཁང་དམར་མཆོད་རྟེན་ཟེར་ས་ལུ་ཏེ་མཁའ་འགྲོམ་གྱི་ཧེ་མ་མཁའ་འགྲོམ་གྱི་མཆོད་རྟེན་ཟེར་མཁའ་འགྲོམ་ཞིང་གཤེགས་མའི་གི་མཆོད་རྟེན་ཨིན་མས། ད་རེས་ནངས་པ་ཡོངས་ཏེ་ཡོངས་ཁྱབ་འགྱོ་མི་འདི་ད་མཁའ་འགྲོམ་མཆོད་རྟེན་ཟེར་ཡོངས་ཁྱབ་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་ད་ཨ་ནི་ཡང་ང་བཅས་ཀྱིས་མར་བདག་འཛིན་འབད་དེ་གིས་སྦེ་ད་ལྟ་བཤལ་པ་འདི་ཚུ་ལུ་ཏེ་གོ་སྐབས་བྱིན་ནི་གི་གོ་སྐབས་བྱིན་ཚུགས་པས་ཟེར་ཞུ་ནི་ལགས། ལགས་ལགས། ཏེ་ནཱ་འཆར་གཞི་གཙོ་འཛིན་འགོ་དཔོན་འོགམ་གིས་ཏེ་ད་རྫོང་ཁག་ནང་ལུ་སྐྱེ་ལྡན་ལྟ་བཤལ་གྱི་ཏེ་ལས་རིམ་འགོ་བཙུགས་དོ་ཡོད་པའི་གི་སྐོར་ལས་ཏེ་ཁ་གསལ་སྦེ་ར་ང་བཅས་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་ཞུ་གནང་མི་ལུ་དགའ་ཚོར་ཡོད། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་མགྲོན་བརྡ་ཕུལ་བཞིན་དུ་བློན་ཆེན་ཚེ་རིང་སྟོབས་རྒྱས་ནངས་པ་ལས་རྒྱ་གར་ལུ་གཞུང་དོན་གཟིགས་སྐོར་ནང་ལུ་བྱོན་ནི་མས། འབྲུག་གི་དངུལ་ཁང་གི་ཨེམ་བོབ་ཟེར་མི་གི་རིམ་ལུགས་འདི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་དང་གཅིག་ཁར་ལུ་མཐུད་སྦྲེལ་འབད་ནུག། པདྨ་དགའ་ཚལ་ལུ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་མང་སུ་སྦེ་འོང་བཅུག་ནི་གི་དོན་ལས་སྐྱེ་ལྡན་ལྟ་བཤལ་གྱི་ཏེ་ལས་རིམ་ཚུ་འགོ་བཙུགས་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གཞི་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་དབུས་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ཏེ་དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་དེ་བཞིན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ཡོངས་འབྲེལ་ཐོག་འཛུལ་ཞུགས་འདི་སྤྱི་ཟླ་གསུམ་པའི་སྤྱི་ཚེས་14ལས་སྤྱི་ཚེས་30གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྤྱི་ལོ་2023ལོའི་ནང་ལུ་སློབ་རིམ་12པ་མཐར་འཁྱོལ་མི་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་གཅིག་ཁར་ཐོ་བཀོད་འབད་ཡོད་པའི་འདས་པའི་ལོའི་སློབ་རིམ་12པ་མཐར་འཁྱོལ་མི་ཚུ་གིས་འཛུལ་ཞུགས་ཀྱི་དོན་ལུ་https://kguis.kgumsb.bt/admission ནང་ལུ་གཟིགས་གནང་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་བཙུགས་པའི་ཚེས་གྲངས་ལས་ཕྱིས་སོང་པ་ཅིན་ཞུ་ཡིག་ཚུ་ངོས་ལེན་མེད་པས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2328999དང་328999ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་མཐུན་འགྱུར་ར་དགོཔ་སྦེ་ཚོང་སྡེ་དྲུང་ཆེན་གྱི་ས་སྟོང་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་དེ་ལས་མའི་ཀོ་སོཕ་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡིག་ཚང་མཁོ་ཆས་དང་ཡིག་ཚང་ནང་ཆས་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་མའི་ཀོ་སོཕ་ལའི་སེནསི་གི་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་1ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་2ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་གློག་འཕྲིན་ཁ་བྱང་procurement@bt.bt དེ་ལས་17939055དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རྒྱལ་ཁབ་ནང་གི་རྩི་ས་ཚོང་འབྲེལ་འཐབ་མི་ཚུ་གིས་དཔལ་ལྡན་རྩི་ས་ཚུ་ལྗིད་ཚད་མ་ལངམ་སྦེ་བཀྲམ་སྤེལ་འབད་དོ་ཡོད་པའི་ཉོ་བཤད་བཀོད་ཡོད་མི་དང་འབྲེལ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ལུ་རྩི་ས་ལ་ལུ་ཅིག་ནང་འབྲུག་གི་གནས་ཚད་ལས་ཁང་གིས་བཟོ་ཡོད་པའི་གི་ལྗིད་ཚད་མེདཔ་སྦེ་ཐོན་ཡོད་རུང་གཡོ་སྒྱུ་གི་ཐོག་ལུ་བྱ་ངན་འབད་ཡོད་པའི་གི་སྒྲུབ་བྱེད་ག་ནི་ཡང་མེདཔ་སྦེ་ཨིན་མས། ཨིན་རུང་རྒྱལ་ཁབ་ནང་འཁོད་ཀྱི་རྩི་ས་ཚོང་འབྲེལ་འཐབ་མི་ཚུ་གིས་རྩི་སའི་ལྗིད་ཚད་ཚུ་ནམ་ར་འབད་རུང་དེ་གི་གནས་ཚད་དང་ལྡནམ་སྦེ་དགོ་ཟེར་ཨིནམ་ད་ག་དེམ་ཅིག་སྦེ་ལྗིད་ཚད་མ་ལངམ་པར་བཙོང་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྩི་ས་ཉོ་མི་ཚུ་གིས་ར་འབད་རུང་རྩི་སའི་ལྗིད་ཚད་ཚུ་མ་ལངམ་སྦེ་ཡོད་པའི་དོགས་པ་རེ་ཡོད་པ་ཅིན་བདེན་དཔྱད་འབད་དགོཔ་དང་དེ་དང་འཁྲིལ་ཏེ་ར་གོང་ཚད་ཚུ་ཡང་མར་ཕབ་སྦེ་བཅུག་དགོཔ་ཨིན། ག་དེམ་ཅིག་སྦེ་གོང་ཚད་ཚུ་སྙོམས་སྒྲིག་འབད་མ་བཏུབ་པའི་གི་གནད་དོན་རེ་ཐོན་པ་ཅིན་དེ་འཕྲོ་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཐོན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ངེ་གི་མི་ཚེ་ནང་ལུ་གཞུང་དང་མི་སེར་ལུ་ཕྱག་ཞུ་ནི་གི་འཆར་གཞི་ག་ནི་ཡང་འབྱོར་མ་ཚུགས་ཧེ་མ། ལཱ་ཆུང་ཀུ་མེན་ལོ། མ་འོངས་པ་ལུ་ཕན་མི་ཐོགས་ལོ་ཟེར་རྩ་དང་སྤུ་ལས་མ་དེས་ཞུ་ནི་སྦེ་ཨིན། དེ་ཅིག་དེ་ཅིག་འབད་འབད་འབདཝ་ད་འདི་ར་ཨ་ཙི་རེ་ཧ་གོ་ཡི་ལགས། ལཱ་ག་དེ་སྦེ་འབད་ནི་ཨིན་ན་ཊིམ་ཝརཀ་ག་དེ་སྦེ་བསྟེན་དགོཔ་ཨིན་ན་ཏེ་ཊའིམ་མེ་ནེཇ་མེནཊ་འདི་ཚུ་རྡོ་བཤལ། དེ་ལས་བོའུ་སི་ཀེ་འདི་ཧེ་མ་ཆུང་ཀུ་སྒང་ལས་ཨ་ཙི་རེ་བཤལ། དེ་ལས་ཨ་ནི་ཊེ་ནིང་ཚུ་ཐོབ་སྦེ་ཧེང་སྐལ་བཤལ་མས་ལགས། ད་ང་ར་གི་ཨ་ནི་ཚོང་ཁང་སྒོ་ཕྱེ་ནི་ཟེར་ཟེར་སྦེ་ཨ་ནི་ཨི་ཟི་ལི་སྦེ་ང་གིས་སེཊ་ཨཔ་འབད་ཚུགས་ནི་མེད་ལགས། ཨ་ནི་སོ་སོ་ཨ་ནི་རོགས་ལུ་རེ་མ་དགོ་པར་སྦེ་ཀི་ཅན་གྱི་སྐོར་ལས་ཕུཌ་ཝེསི་ཊེཇ་འདི་ཚུ་གི་སྐོར་ལས་ཊའིམ་མེ་ནེཇ་མེནཊ་གི་སྐོར་ལས་ག་ར་ཨ་ནི་ཨི་ཟི་ལི་སྦེ་འབད་ཚུགས་ནི་མས་ལགས། སྤྲོ་བ་ཡོད་མི་ལཱ་འདི་ལུ་ཏེ་ཧེང་སྐལ་འདི་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་འབད་བ་ཅིན་ཏེ་ང་བཅས་འབད་མ་ཚུགསཔ་འདི་ག་ཅི་ཡང་མིན་འདུག་ཟེར་ཞུ་ནི་ལགས། ང་བཅས་བདེ་སྲུངཔ་ཚུ་རྒྱལ་ཁབ་ནང་ཉེན་སྲུངཔ་ཐོནམ་ད་དུས་ཚོད་འཕྲོ་བརླག་མ་བཏང་། ད་ཕྱག་ཞུ་བར་ཐོན་ཟེར་སླབ་ད་ཁྱེད་ཀྱིས་ཏེ་ཁས་བླངས་ཚུ་ཕུལ། བདེ་སྲུངཔ་གི་སྦྱོང་བརྡར་ཚུ་དཀའཝ་སྤྱད་དེ་སྦེ་ར་མཐར་འཁྱོལ། དེ་འདི་གུ་ལུ་ཕྱག་ལེགས་ཤོམ་སྦེ་ཞུ། ཏེ་ཤུལ་མ་འཕྲོ་མཐུད་དེ་སྦེ་ང་ར་སླབ་པས། ད་བདེ་སྲུངཔ་ཚུ་ད་ཙང་དེ་སྦེ་མ་སྡོད། ད་ཁྱེད་ར་DSP ཟེར་བདེ་སྲུངཔ་སི་ཀིལ་ལིང་གི་པོ་རོ་གརམ་ནང་ལུ་བཅའ་མར་གཏོགས་པ་ཅིན་ཏེ་ནེ་ཤ་ནཱལ་སར་བིསི་ཨིན་པས་ཟེར། ཏེ་ཁྱེད་ཨ་ནཱ་ལུ་ཏེ་གདོང་ཁར་ཐོན་ན་སོང་ད། You all were one of the first to answer that call. So I'm very proud of you all. གནམ་མེད་ས་མེད་ངལ་རངས་ཏེ་སྦེ་ཡོད་ཟེར། མི་དབང་མངའ་བདག་རིན་པོ་ཆེ་མཆོག་གིས་བདེ་སྲུངཔ་གི་སྦྱོང་བརྡར་གནངམ་མ་ཚད་དེ་གི་ཤུལ་ལས་བདེ་སྲུངཔ་རིག་རྩལ་སྦྱོང་བརྡར་ལས་རིམ་ཟེར་བདེ་སྲུངཔ་ཚུ་གི་ལྕོགས་གྲུབ་དང་རིག་རྩལ་གོང་འཕེལ་གཏང་ཐབས་ལུ་རིག་རྩལ་གྱི་སྦྱོང་བརྡར་ལས་རིམ་ཚུ་གཞི་བཙུགས་མཛད་གནང་ནུག་ཟེར་ཞུ་ནི། ཏེ་བདེ་སྲུངཔ་ཀརྨ་དཀོན་མཆོག་འདི་ཡང་བདེ་སྲུངཔ་རིག་རྩལ་སྦྱོང་བརྡར་ལས་རིམ་ནང་བཅའ་མར་གཏོགས་ཏེ་ཁོ་རའི་མི་ཚེ་ནང་ཕན་སྦོམ་སྦེ་ར་ཐོགས་ཏེ་འདུག་ཟེར་ཞུ་ནི། ཏེ་ང་བདེ་སྲུངཔ་44th batch ནང་ལུ་ སྦྱོང་བརྡར་ནང་ལུ་བཅའ་མར་གཏོགས་ཞིནམ་ད་ལས་དེ་ལས་DSP སི་ཀི་ལིང་པོ་རོ་གརམ་ནང་ལུ་གོ་སྐབས་ཐོབ་ཅི། ཏེ་འདི་ནང་ལུ་ང་གིས་པར་བཏབ་ནི་དང་དེ་ལས་གློག་བརྙན་བཟོ་ནི་གི་ཕོ་ཊོ་གར་ཕི་དང་བི་ཌིའོ་གར་ཕི་སི་ཀི་ལིང་ནང་ལུ་ཟླ་ངོ་གསུམ་བེ་སིཀ་ཕོ་ཊོ་གར་ཕི་དང་བི་ཌིའོ་གར་ཕི་གི་ཊེ་ནིང་ནང་ལུ་བཅའ་མར་གཏོགས་ཡི། དེ་རྫོགས་ཞིནམ་ད་ལས་དེ་ལས་ཨིན་ཊར་མི་ཌི་ཡེཊ་ནང་ལུ་ཨེ་ཌི་ཊིང་དང་ཕོ་ཊོ་ཤོབ་ཨེ་ཌི་ཊིང་དེ་ལས་ང་བཅས་ཀྱི་བི་ཌིའོ་ཨེ་ཌི་ཊིང་པི་རི་མི་ཡར་པྲོ་དང་ཨེ་ཌོ་བི་ཕོ་ཊོ་ཤོབ་ནང་ལུ་སྦེ་ཏེ་ཨ་ཙི་ཅིག་ཟླ་ངོ་གཉིས་དེ་ཅིག་དེ་ནང་སྦྱོང་བརྡར་འབད་ཡི། དེ་མཇུག་བསྡུ་ཞིནམ་ད་ལས་དེ་ལས་མི་ཌི་ཡ་པྲོ་ཌག་ཤཱན་ནང་ལུ་ཟླཝ་གཅིག་དེ་ཅིག་བཅའ་མར་གཏོགས་ཡི། ད་རེས་ནངས་པ་ང་ར་ཏེ་ད་ཨ་ནི་ཕི་རི་ལེནསི་བཟུམ་ཅིག་སྦེ་ཕོ་ཊོ་གར་ཕར་དང་བི་ཌིའོ་གར་ཕར་ཏེ་ཨ་ནཱ་ལུ་ལཱ་ཨ་ཙི་རེ་འབད་དེ་སྦེ་ཡོད། ཏེ་དེ་མ་ཚད་ཏེ་ང་ར་གིས་ཧེ་མ་ང་ར་ལྟ་བཤལ་ལས་སྡེ་ནང་ལུ་ཏེ་ལམ་སྟོན་པ་སྦེ་ཕྱག་ཞུ་ནི་དེ་གིས་ཏེ་ང་ར་གི་ཆ་རོགས་དང་དེ་ལས་ལྟ་བཤལ་ལས་སྡེ་གི་སྦྱིན་བདག་ཚུ་གིས་ཏེ་ང་ལུ་གོ་སྐབས་ཁྲེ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 ་གནངམ་མས། ཏེ་གནངམ་ད་ལུ་ཏེ་ནཱ་ལྟ་བཤལ་ཚུ་ནཱ་འོངམ་ད་ལུ་ཁོང་གིས་པར་བཏབ་ནི་དང་བི་ཌིའོ་བཟོ་ནི་ཚུ་གི་ཏེ་ཨ་ནི་ཚུ་ཨ་ཙི་རེ་འབད་དེ་སྡོད་ཡི། དེ་མ་ཚད་དེ་ལས་ང་ད་ལྟོ་ཏེ་ད་རུང་ཕི་རི་ལེནསི་གི་ལཱ་ཨ་ཙི་རེ་པར་བཏབ་ནི་གི་ཨ་ནི་བཟུམ་ཨི་ཝེནཊ་ཕོ་ཊོ་གར་ཕི་འདི་ཚུ་ནང་ལུ་ཡང་བཅའ་མར་གཏོགས་དོ། ཏེ་དེ་བཟུམ་སྦེ་ར་བདེ་སྲུང་ཀུན་ལེགས་དཔལ་འབྱོར་འདི་ཡང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་དེ་ལས་བརྟེན་ཏེ་ང་བཅས་རའི་གཞུང་དང་རྒྱལ་ཁབ་ལུ་ཕྱག་ཞུ་ཚུགས་ཏེ་ཡོདཔ་མ་ཚད་ཁོ་ར་རང་མགོ་རང་འདྲོངས་སྦེ་སྡོད་ཚུགས་ནི་དེ་གིས་དཔའ་ཉམས་སྐྱེས་ཏེ་འདུག་ཟེར་ཞུ་ནི། ང་བཅས་ནཱ་ལཱ་འབད་ས་ལུ་ནཱ་ཆོ་གོ་ཕེབ་ལེན་ཨིན། ཕྱུ་པ་ཚུ། ཏེ་ང་བཅས་ནཱ་ལཱ་གི་ད་པྲོ་ཌག་ཟེར་གསུངམ་མས། ད་པྲོ་ཌག་འབདཝ་ད་ཨ་ནི་ཚུ་ཨིན་ཟེར་ཞུ་དོ། ད་ཨ་ནི་ཚུ་ཆ་ཤས་འདི་ག་ར་ཨ་ནི་མེ་ཤིན་ནང་ལས་བཟོ་དོ་ཨིན། ཨ་ནི་མེ་ཤིན་ཅིག་སྦེ་མེ་ཤིན་ནང་ལས། ད་ཨ་ནི་ཨོ་པ་རེ་ཊར་ཟེར་སླབ་མས་ཟེར། འགོ་འདྲེན་པ་འདི་ཨ་ནི་གིས་འབད་འོང་ཟེར། ཏིང་བཟོ་ཚརཝ་ཅིག་ར་དེ་ལས་རང་ལཱ་འགོ་བཙུགས་ནི་ཅིག་ར་ཨིན་ཟེར། ཨ་ནི་འདི་དགུ་བཅུ་ནང་བཞག་དགོ་ཟེར། ལཱ་འདི་ག་ར་ནཱ་ལུ་འབད་ནི་སྨོ། ཨིན་ཟེར། ད་ཨ་ནི་གིས་འབད་བ་ཅིན་ད་ལཱ་ག་ཅི་སྨོ་ཟེར་བ་ཅིན་ཕར་ལུ་ལེ་ཟར་ཀ་ཊར་ཟེར་མེ་གི་ཤུགས་ཚད་དང་དེ་ལས་མགྱོགས་ཚད་ཟེར། ད་ཤུགས་དང་བསྟུན་མི་གི་མགྱོགས་ཚད་ཅིག་དགོ་པས་ཟེར། ཨ་ནི་བཟོ་དགོ་ཟེར། དེ་མེན་ཚིག་འགྱོ་འོང་ཟེར་ཕར་གྱི་པ་ལའི་ཝུཌ་འདི། ཨ་ནི་ཀར་བོཌ་འདི་ང་བཅས་ར་འཕྲོ་བརླག་བཏང་མི་འོང་ཟེར། ཀར་བོཌ་ད་ས་གོ་ཆུང་ཀུ་ཡོད་རུང་ཟེར་ལཱ་འབད་བཏུབ་ཟེར་ཨ་ནི་གིས། ཨ་ནི་ཅ་ལ་འདི་ག་ཏེ་ལས་འོང་། ཨ་ནི་ཅ་ལ་འདི་འབད་བ་ཅིན་ཕར་USA ལས་ཌོ་ནེཊ་འབད་འབདཝ་མས་ཟེར། ཟེར་ན། ལགས་སོ། ད་ནཱ་ཕར་གྱི་སེཊ་འབད་ས་ཨིན་སྨོ་ཟེར། ད་ནཱ་ཇོབ་ཊའི་ཊལ་ཟེར་ཐོན་ཟེར། ད་ཧེ་མ་མ་ཤེས་མི་གི་ཉམས་མྱོང་ད་སི་ཀི་ལིང་སླབ་པ་ཅིན་ཉམས་མྱོང་བཟུམ་ཅིག་ར་མས་ལགས། རང་ལུ་ཁྱད་ཆོས་ཐོབ་ནི་ཅིག། ད་བཟུམ་ཅིག་ཐོབ་འབདཝ་ད་ང་རའི་མི་ཚེ་ནང་འགྱུར་བཅོས་ག་ཅི་འོང་ཡི་སླབ་པ་ཅིན་འགྱུར་བཅོས་ཟེར་ང་གིས་ཅ་ལ་བཟོ་མ་ཚུགས་མི་ཧེ་མ་བཟོ་མ་ཤེས་མི་ཚུ་ད་འཇམ་ཏོང་ཏོ་སྦེ་བཟོ་ཚུགས་པས་ཟེར། དེ་ལས་ཧེ་མ་གནས་སྐབས་མ་ཐོབ་མི་ཚུ་ད་ཅ་ལ་བཟོ་ནི་གི་གནས་སྐབས་ཡོད་དེ་འབད་རུང་རང་ད་ཅ་ལ་ཅ་ཆས་ཨ་ནི་བཟུམ་ཨི་ལེག་ཊིག་སླབ་མི་ལགས། ཨ་ནི་བཟུམ་མེ་གི་ཅ་ཆས་མེད་པར་ད་རང་གིས་ཅ་ལ་ཨོ་ཏོག་ཏོ་ཅིག་བཟོ་མ་ཚུགས་ཞུ་ནི་སྦེ། དེ་འབད་ནི་དེ་གིས་ད་ལྟོ་ཅ་ལ་བཟོ་ཚུགས་པའི་སྐབས་སུ་ལུ་ཏེ་འགྱུར་བཅོས་ག་དེ་འོང་མི་ཟེར་བ་ཅིན་རང་གི་ཕར་གཞན་མི་མི་ཁག་ཆེ་བ་རེ་ཐོནམ་ད་ཏེ་ཁོང་ལུ་ངེའི་ཆ་རོགས་སྦེ་ད་ནི་དེ་སྦེ་ཏེ་ཁོང་གིས་ཅ་ལ་བཟོ་མ་ཚུགསཔ་ད་ར་ངེའི་ནཱ་འོང་ནཱ་ལས་ཌི་ཛའིན་རེ་ཨ་ཙི་རེ་འབད་ཏེ་ཁོང་ལུ་ཆ་རོགས་ཨ་ནི་དེ་སྦེ་འབད་འགྱུར་བཅོས་འབད་ཡི་ཟེར། ཏེ་བདེ་སྲུང་ཚེ་རིང་དཔལ་འབྱོར་འདི་ཡང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་འདི་ལས་བརྟེན་ཏེ་ཁོ་ར་བཞེས་སྒོ་འབད་ནི་གི་ཡོན་ཏན་གསརཔ་ལེ་ཤ་ཐོབ་སྟེ་ཡོདཔ་མ་ཚད་ཁྱད་ཆོས་གསརཔ་མ་འདྲཝ་ལེ་ཤ་ལྷབ་སྦྱང་འབད་ཚུགས་ཏེ་འདུག་ཟེར་ཞུ་ནི། ཊེ་ནིང་མ་རྐྱབ་པའི་ཧེ་མ་འདི་ལགས་བཞེས་སྒོ་བཟོ་ནི་སླབ་ད་འོ་མི་དགའ་ཡ་ཟེར་ཨ་ཙི་ཅིག་ག་ཅི་སྨོ་ནམ་ཚེ་ཨ་ནི་སྦེ་འོང་གོ་ལགས། ད་འདི་བཟོ་ཡི་བཟོ་ཡི་ར་ང་བཅས་པེ་ཤཱན་སླབ་མི་ཅིག་འོང་མས་པ་ལགས། ཕུཌ་གི་ལྟོ་བཞེས་སྒོ་བཟོཝ་ད་ང་བཅས་ཝིཐ་ལབ་བཟོ་བ་ཅིན་ཞིམ་ན་ཏེ་ཞིམ་པས་ལགས། ཨ་ནི་ཏེ་ཨ་ནི་ཅིག་འགྱུར་བཅོས་ཨིན་ལགས། ནམ་ཚེ་ནི་ཟེར་མི་དེ་ལས་ཅིག་ཊའིམ་གྱི་ལགས། ཧེ་མ་འདི་ཡར་དང་མར་སྦེ་སྡོད་ནི་པ་ལགས། ལེ་ཟི་ཐོན་ཨ་ནི་སྦེ། ད་འདི་འདི་བཟུམ་གྱི་ནང་གཟིགས་བཞག་སྦེ་ང་ཊའིམ་མེ་ནེཇ་འབད་མ་ཤེས་པ་ཅིན་ལཱ་དུས་ཚོད་གུ་འགྱོ་མི་བཏུབ་ལགས། དུས་ཚོད་གུ་འགྱོ་མ་བཏུབ་ད་ག་ནི་ལེགས་ཤོམ་མི་འགྱོ་ལགས། ང་འདི་བཟུམ་གྱི་སི་ཀི་ལིང་ཅིག་རྐྱབ་ཚར་སྦེ་ད་ང་རའི་རྐངམ་ལུ་ལོང་ཚུགསཔ་ཅིག་སྦེ་ལགས། རོགས་ལུ་རེ་མ་དགོཔ་ ཅིག་སྦེ་ཐལ་ཏེ་ཡོད་ཟེར་ཞུ་ནི་ལགས། ད་ང་རའི་ཕམ་ལུ་ར་ཨ་ཙི་རེ་འདི་རྒྱབ་སྐྱོར་བཏང་ཚུགསཔ་ཅིག་སྦེ་ཐལ་ཏེ་ཡོད་ཟེར་ཞུ་ནི་ལགས། གསེར་གཞོང་ལུ་བེ་སིག་3་མནཐསི། དེ་ལས་འདི་རྫོགས་སྦེ་རྒྱལ་པོ་ཤིང་ནང་3་མནཐསི་གི་ཨིན་ཊར་མི་ཌི་ཡེཊ་ཀྱི་ཊེ་ནིང་རྐྱབ་ཚར་སྦེ་དེ་ལས་ད་ལྟོ་ནཱ་ཀ་ཇ་ཁྲོམ་ཐིམ་ཕུག་ཀ་ཇ་ཁྲོམ་ནང་ལཱ་འབད་དོ་ཟེར་ཞུ་ནི་ལགས། ཏེ་ང་རའི་སི་ཊེ་ཤཱན་འདི་འབད་བ་ཅིན་བྲིཀསི་སི་ཊེ་ཤཱན་ལགས། ཏེ་འགོ་དང་པ་ཅིག་ད་འདི་རང་ལཱ་འབད་ཐངས་གཅིག་གཅིག་གིས་ལཱ་འབད་ཐངས་མི་ཤེས་སྨོ་ལགས། ཏེ་གཅིག་སླབ་ད་གཅིག་མ་ཉན། ཏེ་རང་ཨ་ནི་ག་ཅི་འབད་ན་མ་ཤེས་མགུ་འཐོམ། ཊིམ་ཝརཀ་ཟེར་མི་གནམ་མེད་ས་མེད་བསྟེན་མ་ཚུགས། ཨ་ནི་བཟུམ་ཅིག་གི་དཀའ་ངལ་བྱུངམ་མས་པ་ལགས། དེ་ཅིག་དེ་ཅིག་འབད་ཡི་འབད་ཡི་འབདཝ་ད་འདི་རང་ཨ་ཙི་རེ་ཧ་གོ་ཡི་ལགས། ལཱ་ག་དེ་སྦེ་འབད་ནི་ཨིན་ན། ཊིམ་ཝརཀ་ག་དེ་སྦེ་བསྟེན་དགོཔ་ཨིན་ན། ཏེ་ཊའིམ་མེ་ནེཇ་མེནཊ་འདི་ཚུ་ཡ་ར་ཧ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཁོ་རའི་མཉམ་རོགས་ཀརྨ་བློ་གྲོས་འདི་ཡང་ཁོ་ར་ལོ་ན་ཆུང་ཀུའི་སྒང་ལས་བཅའ་གཏོང་ནི་ལུ་སྤྲོ་བ་ཡོདཔ་ལས་བདེ་སྲུང་གི་སྦྱོང་བརྡར་ནང་དེ་བཟུམ་གྱི་གོ་སྐབས་ཐོབ་ནི་དེ་གིས་ཁོ་རའི་ལྕོགས་གྲུབ་ཡར་རྒྱས་བཏང་ཚུགསཔ་མ་ཚད་ཡོན་ཏན་གོང་འཕེལ་བཏང་ཚུགསཔ་ལས་དཔའ་ཉམས་སྐྱེས་ཏེ་འདུག་ཟེར་ཞུ་ནི། ང་ཊེ་ནིང་འབད་ཚར་སྦེ་9་མནཐསི་དེམ་ཅིག་འགྱོ་ཡི་ལགས། 9་མནཐསི། དེ་ལས་ང་རའི་ཁེ་ཕན་ཟེར་རུང་ཧེ་མ་རང་གིས་འབད་མ་ཤེས་མི་ཚུ་ག་ར་དེ་ལས་རང་གིས་འབད་ཤེས། དེ་ལས་ཧེ་མ་ང་བཅས་འབད་མ་ཤེས་མི་ཡང་འབད་ཤེས། ཧེ་མ་འདི་ང་བུམོ་གིས་བཅའ་ཡང་གཏོགས་མི་ཤེས་པ་ལགས། ད་བུམོ་གིས་བཅའ་གཏོགས་ཤེས། དེ་ལས་བུཚ་གིས་འདི་ཧེ་མ་ཆུང་ཀུ་སྒང་ལས་ཨ་ཙི་རེ་ཤེས། དེ་ལས་ཨ་ནི་ཊེ་ནིང་ཚུ་ཐོབ་སྦེ་ཧེང་སྐལ་ཤེས་མས་ལགས། ཨ་ནི་ ཏེ་དེ་བཟུམ་སྦེ་ར་བདེ་སྲུང་ཡེ་ཤེས་ལྷ་མོ་ཡང་མོ་ར་བཞེས་སྒོ་གི་རིགས་མ་འདྲཝ་ཚུ་བཟོ་ནི་ལུ་སྤྲོ་བ་ཡོདཔ་ལས་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་འདི་ནང་བཅའ་མར་གཏོགས་ཏེ་མོ་ར་སྤྲོ་བ་ཡོད་པའི་ལཱ་ལུ་བརྩོན་ཤུགས་བསྐྱེད་དེ་ལྕོགས་གྲུབ་ཚུ་ཡར་རྒྱས་བཏང་ཚུགས་ཏེ་འདུག་ཟེར་ཞུ་ནི། ང་ཧེ་མ་འདི་ཨ་བཟུམ་ཨ་ནི་བཞེས་སྒོ་འདི་འབད་ཤེས་བཊ་ཨ་བཟུམ་རོགས་ཕྱི་གླིངཔ་གི་ལྟོ་འདི་ཚུ་གི་སྐོར་ལས་ག་ཅི་འབད་མི་ཤེས་ལགས། ཧེ་མ་འདི་ང་ནུ་ཌལ་སི་ཊེ་ཤཱན་ནང་ལཱ་མ་འབད་ཧེ་མ་འདི་ནུ་ཌལ་སི་ག་དེ་སྦེ་བཟོ་ཨིན་ན་ར་མི་ཤེས་ལགས། དེ་ལས་འདི་གི་ཨ་ནི་སུབ་འདི་ཚུ་ག་དེ་སྦེ་བཟོ་ཨིན་ན་ཡང་མི་ཤེས་ལགས། ད་ལྟོ་འབདཝ་ད་ལུ་ནུ་ཌལ་སི་འདི་ང་བཅས་ར་ཧེནཌ་མེཌ་ཨིན་ལགས། གྲོ་འདི་ཚུ་ག་དེ་སྦེ་ནིཌ་འབདཝ་ཨིན་ན་ཨ་ནི་སྦེ་ག་དེ་སྦེ་བཟོ་ཨིན་ན་ཤེས་ཅི་ལགས། ཏེ་ང་བཅས་ཀྱི་སུབ་འདི་ཚུ་ཡང་ཨ་ནི་ལྷམ་རྣམ་པ་སྣ་ཚོགས་སྦེ་ལེ་ཤ་ཅིག་ར་ཡོད་ལགས། དེ་ཐོག་ཁ་ལས་ཊོ་པིང་འདི་ཚུ་ཤ་འདི་ཚུ་ག་དེ་སྦེ་གཏོགས་ཨིན་ན་ཕག་ཤ་ནོར་ཤ་ཅི་ཀན་འདི་ཚུ་ཧེ་མ་འདི་ལགཔ་གིས་གཏོགས་ར་མ་འོང་ཟེར་ཞུ་ནི་ལགས། ད་ལྟོ་འབདཝ་ད་ལུ་འདི་རང་རང་སོ་གིས་གཏོགས་ཚུགས་པས་ལགས། ཧོ་ཊེལ་ཨིན་ཌསི་ཊི་ནང་ལཱ་འབདཝ་ད་ག་བཟུམ་འབདཝ་ཨིན་ན་ཨེག་ཛམ་པཱལ་ཊའིམ་མེ་ནེཇ་མེནཊ་གི་སྐོར་ལས་དེ་ལས་ཕུཌ་ཝེསི་ཊེཇ་གི་སྐོར་ལས་དེ་ལས་མེན་འདི་ནཱ་མར་ཀེཊ་ནང་འདི་ཀསི་ཊ་མར་འདི་ཚུ་གཅིག་ཁར་ག་དེ་སྦེ་ཌིལ་འབད་ན་སྨོ་བློ་སླབ་ཐངས་འདི་ཚུ་ག་དེ་སྦེ་དགོ་ཨིན་ན་བི་ལིང་འདི་ཚུ་སྐོར་ལས་ལེགས་ཤོམ་སྦེ་ལྷབ་ཚུགསཔ་ཅིག་སྦེ་ཞུ་ནི་ལགས། ད་ང་ར་གི་ཨ་ནི་ཚོང་ཁང་སྒོ་ཕྱེ་ནི་ཟེར་ཟེར་རུང་ཨ་ནི་ཨི་ཟི་ལི་སྦེ་ང་གིས་སེཊ་ཨཔ་འབད་ཚུགས་ནི་མས་ལགས། ཨ་ནི་སོ་སོ་ཨ་ནི་རོགས་ལུ་རེ་མ་དགོ་པས། ཏེ་དེ་བཟུམ་སྦེ་ར་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་ནང་ལུ་རྐང་འཁོར་བཟོ་ནི་དང་བཅོ་ཁ་རྐྱབ་ནི་གི་སྦྱོང་བརྡར་ཚུ་ཡང་འགོ་བཙུགས་ཏེ་ཡོདཔ་ལས་བདེ་སྲུངཔ་སུ་རཇ་གུ་རུང་ཡང་དེ་ནང་ལུ་བཅའ་མར་གཏོགས་ཏེ་ཁོ་རའི་མི་ཚེ་ནང་ཉམས་མྱོང་དང་ཡོན་ཏན་གསརཔ་ལེ་ཤ་ར་ལྷབ་སྦྱང་འབད་ཚུགས་ཏེ་འདུག་ཟེར་ཞུ་ནི། ཏེ་ཨ་ནཱ་འདི་ང་བཅས་DSP་བའིཀ་ཤོབ་ཨིན་ཟེར་ཞུ་ནི། ཏེ་ང་བཅས་ནཱ་ལུ་འདི་སི་པེར་པཱརཊསི་དེ་ལས་ང་བཅས་e-bikes for rental, ཏེ་ normal bikes for rental, དེ་ལས་ང་བཅས་bamboo bikes for sale, དེ་ལས་ང་བཅས་ཀྱི་ཨ་ནི་མེ་ཀ་ནིཀ་རི་པེར་བའིཀ་འདི་ཚུ་རི་པེར་འབད་མི་འདི་ཚུ་ག་ར་ང་བཅས་ནཱ་འབད་དོ་ཟེར་ཞུ་ནི་ལགས། དམིགས་ཡུལ་ངོ་མ་འདི་ག་ཅི་སྨོ་སླབ་པ་ཅིན་ཏེ་ང་བཅས་ཀྱིས་ད་ད་ལྟོ་མང་ཤོས་ར་ང་བཅས་ཕེཀ་ཊི་རི་ནང་འབད་རུང་ད་རུང་ལྕགས་ཀྱིས་ར་བཟོཝ་མས་པ་ལགས། ཏེ་ལྕགས་ཀྱིས་བཟོ་མི་འདི་ང་བཅས་ཏེ་རང་བཞིན་གནས་སྟངས་ལུ་འབད་རུང་ཏེ་ཨ་ཙི་ཙི་ཏེ་གནས་ནི་གི་མངམ་འདུག་པ་ལགས། ཏེ་ང་བཅས་བཟོ་མི་བཟོ་ཚར་འབད་རུང་ཏེ་མེདཔ་འགྱོ་སྟེ་འབད་རུང་ཐལ་མོ་ཅོག་བཀོ་བཞག་རུལ་མ་བཏུབ་པར་དེ་ལས་ཨ་ནི་སྦེ་མེདཔ་འགྱོཝ་མས་པ་ལགས། ཏེ་ང་བཅས་དམིགས་ཡུལ་ངོ་མ་འདི་ག་ཅི་སྨོ་སླབ་པ་ཅིན་ཏེ་ཨ་ནི་བེམ་བུ་ཨིན་ལགས། པགས་ཤིང་འདི་འབད་བ་ཅིན་ང་བཅས་ཏེ་ཨ་ནི་སྦེ་བཀོཝ་ཅིག་ར་ཏེ་ཨ་ནི་རུལ་འགྱོཝ་མས་པ་ལགས། ཏེ་ང་བཅས་དམིགས་ཡུལ་ངོ་མ་འདི་ཏེ་ཨིན་ཝའི་རོན་མེནཊ་ང་བཅས་ཀྱི་རང་བཞིན་གནས་སྟངས་ལུ་མ་གནོད་ནི་གི་དོན་ལུ་ལགས། ཨ་ནི་ཅིག་ཨིན་ལགས། ཏེ་ང་བཅས་ནཱ་DSP་ནང་ལུ་འདི་ང་བཅས་ཨ་ནི་ཇསཊ་ཨ་ནི་ཕེརེམ་རྐྱངམ་ཅིག་ང་བཅས་ནཱ་བཟོཝ་ཨིན་ལགས། ཏེ་གཞན་མི་འདི་ཚུ་འདི་ང་བཅས་ཨིམ་པོརཊ་འབད་སྦེ་འགོ་དང་པ་ར་ང་བཅས་ཨ་ནི་པགས་ཤིང་སའི་ཀལ་འདི་མ་བཟོ་བའི་ཧེ་མ་ར་ང་བཅས་ཀྱིས་བའི་སའི་ཀལ་ཨ་ནི་པགས་ཤིང་འདི་ཚུ་འདི་ག་ར་ཏེ་ང་བཅས་ཀྱིས་ད་ཟླཝ་གཅིག་དེ་ཅིག་ང་བཅས་ཀིའུ་རིང་ནང་བཙུགས་ལགས། ད་ཨ་ནི་ཀིའུ་རིང་ནང་བཙུགས་ཞིནམ་ལས་དེ་ལས་རྐྱངམ་ཅིག་ང་བཅས་ཡུསི་འབད་ཡི་ལགས། ཏེ་ང་བཅས་ཨ་ནི་བཟོཝ་ད་ལུ་ང་བཅས་ཀྱིས་ད་ཨེ་ལའིན་མེནཊ་འབད་རུང་ག་ཅི་འབད་རུང་མེ་ཞར་མེནཊ་འབད་རུང་ག་ར་ང་བཅས་ལེགས་ཤོམ་སྦེ་བཟོ། ཊེ་བཱལ་ཐོག་ཁར་ལེགས་ཤོམ་སྦེ་བཟོཝ་ཨིན་ལགས་ང་བཅས། ཏེ་འདི་ཐོག་ཁ་ལས་ཏེ་ལཱསཊ་ནང་ལུ་ང་བཅས་ གླུ་འབད་རུང་གླུ་དང་ཏེ་ཀར་བོན་ཕའི་བར་འདི་ཚུ་ཏེ་སྒྲིང་སྒྲིང་སྦེ་བསྡམས་སྦེ་ལགས། ལེ་ཡར་གཉིས་གསུམ་དེ་ཅིག་བཏང་སྦེ་ལགས། ཨ་ནི་གིས་སྦེ་ཏེ་ཧོལ་ཨ་ནི་བེམ་བུ་བའི་སི་ཀལ་འདི་སྲ་ཀྲག་སྦེ་སྡོད་པས་ལགས་ང་བཅས་ཀྱིས། དེ་ལས་གཞན་མི་འདི་ཚུ་འདི་གཞན་མི་པཱརཊསི་འདི་ཚུ་བའི་སི་ཀལ་ཀོམ་པོ་ནེནཊསི་འདི་ཚུ་ང་བཅས་བཟོ་བཏུབ་ལགས། སོ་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 སྦེ་བཙུགས་རུང་བཏུབ་ལགས། ཏེ་འདི་བ་ལྷག་སྦེ་སྲ་ལེགས་ཤོམ་འདི་ར་ང་བཅས་ཀོམ་པོ་ནེནཊསི་ཧའི་ཨེནཌ་འདི་ཚུ་བཙུགས་འདྲཝ་ཅིག་འབད་བ་ཅིན་ཏེ་བའི་སི་ཀལ་འདི་ལའིཊ་འདི་ར་འགྱོ་བས་ལགས། ད་ཨ་ནི་འདི་ད་ཨ་ནི་འདི་འབད་བ་ཅིན་ང་བཅས་ཨི་བའིཀ་ལགས། ང་བཅས་ནེ་དར་ལེནཌ་ལས་ང་བཅས་ཀྱི་སི་ཊེ་ལ་བའིཀ་ཀམ་པ་ནི་ཟེར་ང་བཅས་ཀྱི་སྦྱིན་བདག་ཅིག་གིས་ང་བཅས་100བའིཀསི་སི་པོན་སར་འབད་གནང་ནུག་ལགས། ཏེ་100བའིཀསི་ནང་ལས་ང་བཅས་25བའིཀསི་འདི་ང་བཅས་DSP གི་བིཛ་ནེསི་པར་པོསི་གི་དོན་ལུ་ང་བཅས་ནཱ་25བའིཀསི་དེ་ཅིག་ང་བཅས་ནཱ་བའིཀ་ཤོབ་ནང་ལུ་བསྐྱལ་བཞག་སྟེ་ཡོད་ལགས། ནཱ་གིས་ཨ་ནི་གི་སྐོར་ལས་བཤད་པ་ཅིག་ཞུ་བ་ཅིན། ད་ཨ་ནི་ཨི་བའིཀསི་སླབ་མི་འདི་ཡང་ང་བཅས་ཨི་བའིཀ་ནང་ལུ་ཏེ་ཨི་ལེག་ཊིག་བའིཀསི་ཟེར་སླབ་ཨིན་ལགས། ཨི་ལེག་ཊིག་བའིཀ་ནང་ལུ་ཕང་ཤཱན་མེན་འདི་ར་ང་བཅས་ཀྱི་བེ་ཊི་རི་དང་ཝིཐ་མོ་ཊར་ཟེར་ཞུ་མི་ལགས། ད་ཨ་ནི་གི་བེ་ཊི་རི་ནང་ལས་པ་ཝར་སཔ་ལའི་འབད་སྦེ་མོ་ཊར་ནང་ལུ་མོ་ཊར་གྱིས་སྦེ་ཏེ་རོགས་ར་ཨ་ཙི་ཅིག་པེ་ཌལ་བཏངམ་ཅིག་ར་ཏེ་འདི་གིས་མངམ་ཁལ་དགོ་བྱིན་མས་ལགས། ཨི་བའིཀ་འདི་འབདན་ག་དེམ་ཅིག་སྦེ་ང་བཅས་ཐག་རིང་ས་འགྱོ་རུང་ཏེ་འཇམ་ཏོང་ཏོ་སྦེ་འགྱོ་ཚུགས་ལགས། ཨ་ནི་གི་ཏེ་བེ་ཊི་རི་ལགས། ཏེ་བེ་ཊི་རི་འབད་བ་ཅིན་ང་བཅས་སོ་ཡི་སོ་ཡི་ཅེནཇ་འབད་འབད་ར་ང་བཅས་ཡུསི་འབད་རུང་བཏུབ་ལགས། དེ་གིས་ཨ་ནི་འདི་འབད་བ་ཅིན་ང་བཅས་ཞབས་དང་ཨ་ཞེ་གི་སའི་ཀལ་ཨིན་ལགས། ཏེ་ཞབས་དང་ཨ་ཞེ་གི་སའི་ཀལ་འདི་ནང་ལུ་ང་བཅས་ག་ར་ཏེ་ཀོམ་པོ་ནེནཊསི་འདི་ཚུ་ག་ར་ཧའི་ཨེནཌ་བཙུགས་ཏེ་ཨིན་ལགས། ཏེ་ཧའི་ཨེནཌ་ཀོམ་པོ་ནེནཊསི་གི་ཏེ་ཧའི་ཨེནཌ་ཀོམ་པོ་ནེནཊསི་འདི་མ་པ་ལས་རོགས་བཟོ་ཐངས་ད་བཟོ་ཐངས་ཀྱིས་ར་མ་འདྲཝ་ཅིག་སྦེ་ཨ་ནི་ཏེ་ཉན་ཐོས་ཏེ་སྦེ་ཏེ་པར་ཕོར་མེནསི་འབད་རུང་ཏེ་ལེགས་ཤོམ་ཅིག་ཨིན་མི་ཅིག་ཨིན་ལགས་འདི་ཚུ། ཏེ་ཨ་ནི་ཧའི་ཨེནཌ་འདི་ཚུ་བེམ་བུ་བའིཀ་བེམ་བུ་གི་ཕེརེམ་ནང་ལུ་ཏེ་ཨེ་སེམ་བཱལ་འབད་སྦེ་ཡུསི་འབད་ད་པ་ཅིན་ཏེ་འདི་བའི་སའི་ཀལ་འདི་ཧེང་སྐལ་ལའིཊ་སྦེ་འགྱོ་འོང་ལགས། ཏེ་དཔེ་འབད་བ་ཅིན་ཏེ་ཨ་ནི་ལགས། ཨ་ཞེ་གི་འབད་བ་ཅིན་ལགས་ག་ར་ཧའི་ཨེནཌ་སའི་ཀལ་ཨིན་ལགས། ཨ་ནི་ཀོམ་པོ་ནེནཊསི་ཨིན་ལགས། ཧའི་ཨེནཌ་ཀོམ་པོ་ནེནཊསི་འབདཝ་ད་ལུ་གནམ་མེད་ས་མེད་ཡང་ཐོན་ཡང་ཐོན་སྦེ་འོང་ལགས། ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་དོ་བཟུམ་སྦེ་ད་ལྟོ་རྒྱལ་ཁབ་ནང་ལུ་བདེ་སྲུངཔ་རིག་རྩལ་སྦྱོང་བརྡར་ལས་རིམ་འདི་རྫོང་ཁག་ཁལ་གཅིག་ཐམ་ཐད་ཁར་ལས་ཕར་བདེ་སྲུངཔ་ཚུ་ཁོང་རའི་སྦྱོང་བརྡར་དང་ཁྱད་ཆོས་དང་བསྟུན་པའི་ལཱ་ཚུ་འབད་དེ་གྲུབ་འབྲས་མ་ཧེ་བཟུམ་ཅིག་སྟོན་གནང་ཡོདཔ་མ་ཚད་ཁོང་རའི་མི་ཚེ་རང་མགོ་རང་འདྲོངས་སྦེ་སྡོད་ཚུགས་པའི་དུས་ལུ་ལྷོད་དེ་འདུག་ཟེར་ཞུ་ནི། ཏེ་ང་བཅས་རའི་རྣམ་རྒྱལ་ལྷ་ཡི་གདུང་གཅིག་བྱང་ཆུབ་སེམས་དཔའི་རྣམ་སྤྲུལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་བདེ་སྲུང་ལས་རིམ་དང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་དེ་གིས་སྤྱིར་བཏང་ང་བཅས་རའི་འབྲུག་པའི་མི་སེར་ཡོངས་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་ཧིང་གི་གཏིང་ལས་ར་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི། ད་མཉམ་རོགས་ག་ར་ལུ་ང་བཅས་ཀྱིས་དེ་བཟུམ་གྱི་གོ་སྐབས་ཐོབ་ད་ལུ་ལཱ་འདི་ས་འགན་གྱིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། འདི་མོ་གི་ལཱ་ཨིན་མས་འདི་ང་གི་ལཱ་ཨིན་མས་ཟེར་གནམ་མེད་ས་མེད་ཨ་ནི་ཊེམ་སོང་སྡོད་ནི་མེན་པར་རང་གི་གདོང་ཁར་བཀལ་བའི་ལཱ་འདི་རྟགས་གསལ་བཀལ་སྦེ་འབད་བ་ཅིན་མ་འོངས་པ་ལུ་རང་གི་བསམ་པའི་དོན་དག་ཚུ་ལེགས་ཤོམ་སྦེ་འགྲུབ་ཚུགསཔ་སྦེ་ཞུ་ནི་ཨིན་ལགས། ང་དེ་བཟུམ་མའི་སི་ཀིལ་ལིང་དང་ཉམས་མྱོང་གསརཔ་ལེ་ཤ་ཐོབ་མི་འདི་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་བདེ་སྲུངཔ་སྦྱོང་བརྡར་མཐར་འཁྱོལ་མི་ང་བཅས་བདེ་སྲུངཔ་ག་ར་འབད་རུང་ཏེ་རང་གི་སྤྲོ་བ་ཡོད་མི་ལཱ་འདི་ལུ་ཏེ་ཧེང་སྐལ་འདི་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་འབད་བ་ཅིན་ཏེ་ང་བཅས་འབད་མ་ཚུགསཔ་འདི་ག་ཅི་ཡང་མིན་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ང་བཅས་བདེ་སྲུངཔ་འདི་ཚུ་ལུ་བདེ་སྲུངཔ་ལུ་ཏེ་གོ་སྐབས་ཨ་ནི་བཟུམ་ཅིག་ཏེ་གོ་སྐབས་བཟང་པོ་ཅིག་གནང་སྟེ་གིས་སྦེ་ཏེ་རང་མགོ་རང་འདྲོངས་སྦེ་སྡོད་ཚུགས་མི་འདི་ལུ་ཏེ་མི་དབང་མཆོག་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཁ་རྗེ་བཟང་ཤོས་ཅིག་དང་སྐལ་བ་བཟང་ཤོས་ཅིག་མི་དབང་མངའ་བདག་རིན་པོ་ཆེ་དབང་ཆེན་བརྒྱུད་འཛིན་གྱི་ཆབ་སྲིད་ཀྱི་འོག་ལུ་འབྲུག་པའི་གི་མི་སེར་སྦེ་སྐྱེ་བ་ལེན་ནི་འདི་གིས་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི། འདི་ནང་དོན་ཉིད་ལས་ཏེ་མི་དབང་མངའ་བདག་རིན་པོ་ཆེ་གིས་ཌི་ཨེསི་པི་གི་རིག་རྩལ་སྦྱོང་བརྡར་ནང་ལུ་ཡང་ཏེ་གོ་སྐབས་གནང་། འདི་ནང་ལུ་ང་གིས་གློག་བརྙན་བཟོ་ནི་དང་པར་བཏབ་ནི་གི་མ་བཏུབ་བཏུབ་སྦེ་སྦྱོང་བརྡར་འབད། ཚར་བའི་རྟིང་བདའ་སྟེ་ཏེ་ད་ལྟོ་ང་ར་གིས་སྦེ་ཏེ་དེ་སྦེ་ལཱ་འགོ་བཙུགས་འབད་ཚུགས་མི་འདི་ལུ་ཏེ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་ཧིང་དྭངས་མའི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན། ཏེ་ད་ང་བཅས་ར་བདེ་སྲུངཔ་མཉམ་རོགས་ཚུ་ཏེ་ད་ལྟོ་སྦྱོང་བརྡར་འབད་བའི་སྐབས་ལུ་ཡོད་པ་ཅིན་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་སྒྲུབ་ནི་གི་དོན་ལུ་ཏེ་ང་བཅས་ར་བདེ་སྲུངཔ་མཉམ་རོགས་འདི་ཚུ་ཏེ་ཨ་ནི་བཟུམ་མའི་གི་སྦྱོང་བརྡར་རིག་རྩལ་སྦྱོང་བརྡར་ཚུ་གནང་འབདཝ་ད་ལུ་དུས་ཚོད་འཕྲོ་བརླག་མ་བཏང་པར་རྩ་འགེངས་ཏེ་སྦེ་ཏེ་སེམས་བག་ཡངས་མ་ཤོར་བར་སྦྱོང་བརྡར་ལེགས་ཤོམ་སྦེ་མཛད་གནང་ཞིནམ་ད་ལས་དེ་ལས་རང་གིས་རང་སྦེ་འགོ་ཐོན་འགྱོ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ཅིག་མིན་འདུག་གཞུང་དབང་སྨན་ཁང་ནང་ལུ་ཟླཝ་དགུ་གི་རིང་ལུ་ཕྱག་ཞུ་ཡི་ཟེར་ཞུ་ནི་ཨིན། ཏེ་སི་ཀི་ལིང་འབད་བ་ཅིན་ང་ཕར་ཟླཝ་དགུ་ཕྱག་ཞུ་ཚར་སྦེ་ཏེ་ཨ་ནི་སི་ཀི་ལིང་ཕར་བདེ་སྲུངཔ་ཨེཔ་ཨ་ནཱ་སི་ཀི་ལིང་རྐྱབ་ནི་གོ་སྐབས་ཅིག་ཐོབ་སྦེ་ད་ཨ་ནཱ་བཅའ་མར་གཏོགས་ཡི་ཟེར་ཞུ་ནི་ཨིན། ཏེ་དཀའཝ་སྤྱད་པའི་གི་འབྲས་བུ་འདི་ག་ཅི་ར་ཐོབ་ཟེར་བ་ཅིན་ད་ང་ར་བདེ་སྲུངཔ་ཅིག་དཔའ་ཉམས་བསྐྱེད་དེ་སྦེ་ང་ཡར་འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་ནང་ལུ་མི་ཚུ་ལུ་ཕྱག་ཞབས་ཏོག་ཞུ། ཨ་ནི་ད་སྦེ་གོངམ་ལུ་གུས་ཞབས་བསྐྱེད་ཡི་ར་ཏེ་ཁོང་ལུ་ཆ་རོགས་རེ་འབད་ཞིནམ་རང་འབད་ཚུགས་མི་ཅིག་འབད། ང་ར་ངལ་རངསམ་ཅིག་སྦེ་ཡོད་ལགས། ངལ་རངས་མས་ལགས། ནཱ་གཞན་བཟུམ་འབད་རུང་ཕྱག་ལཱ་ཟེར་ཡར་ལྷ་ཁང་དགོན་སྡེ་ཨ་ནི་བཟུམ་ལས་ཕར་ཕྱག་ཞབས་ཏོག་ཞུ་གེ་ཟེར་རང་དུས་ཚོད་མ་ཁོམ་ཨ་ནི་ད་སྦེ་ཏེ་ནཱ་སློབ་དཔོན་གཉིས་ལུ་ཆ་རོགས་འབད་ཏེ་སློབ་ཕྲུག་ཚུ་མ་ཤེས་ཨ་ནི་ད་སྦེ་འབདཝ་ད་ཆ་རོགས་འབད་ཨ་ནི་འབད་ནི་འདི་གིས་ཏེ་སེམས་ཁར་དཔའ་ཉམས་ཅིག་སྐྱེ་འོང་མས་ཟེར་ཞུ་ནི་སྦེ་ཨིན། ཏེ་དུས་ཚོད་འདི་འཕྲོ་བརླག་མ་བཏང་ཟེར་ཞུ་ནི་སྦེ་ཨིན་ལགས། ཏེ་དུས་ཚོད་འདི་འཕྲོ་བརླག་མ་བཏང་སྟེ་གོ་སྐབས་ཐོབ་རེ་ཐོབ་ཟེར་ཏེ་རང་ལུ་གོ་སྐབས་ག་དེམ་ཐོབ་ཅི་ཏེ་ལཱ་ག་དེམ་ཅིག་འབད་ཨ་ནེམ་ཅིག་ར་རང་ལུ་ཉམས་མྱོང་ཐོབ་དེས་མས་ལགས། ཁེ་ཕན་མས་ལགས་ཨ་ནི་འདི། ད་དེ་བཟུམ་གྱི་སི་ཀི་ལིང་གནང་མི་འདི་ལུ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ཤེཕ་འདི་ཚུ་ལུ་ལགས། ང་བཅས་ལུ་ཡོན་ཏན་འདི་བཟུམ་ནང་ག་དེ་སྦེ་བཟོ་ནི་ཨིན་ན་འདི་ཚུ་སྟོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ངེའི་མཉམ་རོགས་འདི་ཚུ་ལུ་ལགས། ད་དེ་སྦེ་ར་ཞུ་ནི་མེན་པར་ལགས། སི་ཀི་ལིང་རྐྱབ་ཚར་མི་འདི་ཚུ་ཏེ་ཨ་ནི་ལག་ལེན་འཐབ་སྟེ་ར་ཞུ་ན་ཏེ་མ་རྐྱབ་མི་འདི་ཚུ་ཡོད་འབད་བ་ཅིན་ལགས། ཏེ་སི་ཀི་ལིང་ཅིག་རྐྱབ་གནང་ཟེར་ཞུ་ནི་ཨིན་ལགས། ཏེ་རང་གི་མི་ཚེ་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ཨིན་ལགས། ཌིའུ་ཊི་འབད་དེ་ལས་ཁྱིམ་ནང་ཧེ་ག་ནི་ཡང་འབད་མ་ཤེས་པར་དེ་ལས་ཧེ་མ་ཆུང་ཀུ་སྒང་ལས་ར་སྤྲོ་བ་དེ་སྦེ་ཇ་བཏོག་ནི་བཟོ་བཟོ་ནི་གི་ཚུ་དེ་ལས་སི་ཀི་ལིང་འཐོན་ཨ་ནཱ་ལས་གཟིགས་ལགས། དེ་ལས་ང་ཇ་བཏོག་མི་གི་ཊེ་ནིང་འདི་2023་May 10་ལས་August་10་ཚུན་འབད་ལགས། 4 months། རང་གི་སྤྲོ་བ་ཡོད་མི་ལཱ་འདི་རང་གིས་འབད་བ་ཅིན་ག་ནི་ཡང་འབད་མ་ཚུགས་མིན་འདུག་ལགས། དེ་འབད་ནི་དེ་གིས་ནཱ་ཆ་རོགས་ཚུ་གིས་རང་གི་སྤྲོ་བ་ཡོད་མི་ལཱ་འདི་བརྩོན་ཤུགས་བསྐྱེད་གནང་ལགས། ཏེ་འཇུ་མི་ཕམ་རིན་པོ་ཆེ་གི་ཞལ་ལས། གསེར་དང་བོང་བ་མཉམ་པའི་འཕགས་མཆོག་ལ། གླིང་བཞི་ཕུན་ཚོགས་བཏབ་ཀྱང་ཅི་དགེ་སྟེ། དེའི་ཐུགས་ལ་བརྣག་པའི་ཆོས་བཟུང་ན། དགོངས་པ་ཡོངས་སུ་རྫོགས་པར་འགྱུར་ཞེས་གྲགས་ཟེར་གསུངས་ཏེ་ཡོད་དོ་བཟུམ་སྦེ་ང་བཅས་ར་འབྲུག་པའི་མི་སེར་ག་ར་གིས་ལྷག་བསམ་རྣམ་དག་གི་ཐོག་ལས་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་བརྩོན་གནང་ཟེར་ཞུ་ནི་ཨིན། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམས་ཏེ་མས། ཡ་བཅད་བཏང་ཟེར། ཇོ་སི་བཟའ་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ་ཏེ། ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས་ཟེར། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡར་ཐོབ་སྟེ། ཤོག་འགྱོ་གེ། ཇོ་སི་བཟའ་མི་རྒྱལཔོ་ཅིག་ཨོན་ཁ་ཐུག་ལས་སྦེ་བྱོནམ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦུངས་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། ཆུ་ཁ་རྫོང་ཁག་བོང་སྒོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་མེ་རི་རྩེ་མོ་ལྷ་ཁང་ནང་ལུ་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྤྱི་ཟླ་གསུམ་པའི་གི་སྤྱི་ཚེས་17ལས་19ཚུན་གར་འཆམ་གྱི་ཚེས་བཅུ་གནང་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་ལུ་མི་མང་ལུ་ཉི་མའི་གསོལཝ་ཡང་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆས་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་གསུམ་པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་ངོ་རྐྱང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་179-8126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་བསྟར་ཚེས་བཅུ་འདི་རང་ཟླ་གཉིས་པའི་གི་ཚེས་8ལས་10སྤྱི་ཟླ་གསུམ་པའི་གི་སྤྱི་ཚེས་17ལས་19ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་དང་འབྲེལ་རྫོང་ཁག་གི་མངའ་འོག་ལུ་ཡོད་པའི་གཞུང་དང་སྒེར་གྱི་ཡིག་ཚང་ཚུ་ཚེས་བཅུ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནང་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པི་རིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་གསུམ་པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1,048990དང་ཡང་ཅིན་ཨེམ་བི་15975གི་ཌེ་ཊ་ཨིན་མི་ཨའི་ཕོན་15པོ་རོ་མེགསི་1TBཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་འབྱེད་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་གསུམ་པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.comདང་ཡང་ཅིན་7700གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་གཉིས་པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། མཛོད་དང་། དགོས་འདོད་དགུ་འབྱུང་བའི་ནོར་བུའི་གཟུགས། ངོ་མཚར་བ་ལྷུན་གྱིས་གྲུབ་འདི་ཡོད། དངོས་གྲུབ་ཐོབ་སངས་རྒྱས་རྒྱ་མཚོ་གི། ནུབ་ཏཱ་ལའི་རྫོང་ཆེན་ཁྲ་མི་ཚ། གནས་འདི་ན་བཞེངས་པའི་བརྒྱུད་པ་ཡང་། ད་རྟེན་འབྲེལ་འདི་ལས་བརྟེན་འདི་མེད། དཔལ་མི་དབང་མངའ་བདག་གུས་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལུང་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲས་བཞུགས་མི་གི། མཚན་རྟགས་ཆུ་རྒྱུན་པ་ཟེར་མི་ནང་། དུས་2017ལོ་འདི་ནང་། སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། དཔལ་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱི་གང་འདི་ཡོད། མདུན་ཧ་ཆུ་ནི་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་མཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། Kuzuzangpo, you're watching the English news with me, Pupke. In the headlines. Prime Minister Tshering Tobgay will leave the country tomorrow for a four-day visit to India. Bank of Bhutan integrates its mBoB app with Bhutan NDI app. And Pema Gatshel launches eco lodge and campsites to promote tourism. Prime Minister Tshering Tobgay will make an official visit to India from tomorrow until the 18th of March at the invitation of the Prime Minister of India, Narendra Modi. This will be the Prime Minister's first official visit to a foreign country since assuming office. The Prime Minister will be accompanied by his wife Tashi Dolma, the Foreign Affairs and External Trade Minister DN Dhungyel, the Energy and Natural Resources Minister Gem Tsering, the Industry, Commerce and Employment Minister Namgay Dorji, and other senior government officials. According to a news release from the Foreign Ministry, during the visit, the Prime Minister will call on the President of India, Droupadi Murmu, meet the Indian Prime Minister and senior leaders of the Government of India. The news release states that discussions during these meetings will center on matters of mutual interest, including Government of India's assistance for Bhutan. The Prime Minister will also travel to Mumbai to meet the members of the Indian business community. The Prime Minister will be meeting business leaders and representatives of the Indian tourism industry in Delhi and Mumbai. According to the news release, the visit is in keeping with the long-standing tradition of regular high-level exchanges between Bhutan and India, which will further strengthen the close ties of friendship and cooperation that exist between the two countries. With camera person Tenzin Dorji, Karma Samten Wangda, BBS News. Namkhai Nyingpo Rinpoche is presiding over Guru Chöwang Terchö Lama Sangwa Duebi Drupchö at Kharchu Monastery in Bumthang. The Drupchö is performed once every 4 years. Over 700 monks, along with more than 100 devotees, are attending the religious ceremony. The Drupchö is to ward off adversities or unfortunate events that will befall on people born in the rat, dragon, and monkey years. It is also to bring peace and prosperity in the country. The 10-day Drupchö will end next week with Ngedup Lama. The National Referral Hospital has received its first intra-aortic balloon pump kit. The equipment will help patients with heart conditions to help the heart pump enough blood to rest of the body. The Rotary Club in Thimphu handed over the equipment today. Intra-aortic balloon pump kit has a disposable balloon which can be used once on a patient. The Rotary Club donated 16 balloons this time. The club plans to send two doctors and seven nurses to India this month to get trained on using the device. So we plan to do so much more for the health ministry if possible in future. And with the help of Rotary International, and today's equipment is intra-aortic balloon pump, which costs around $72,600. This we have managed to do it with the help of Rotary Club of Germany and Rotary Club of Denmark, and then the balance amount was matched by Rotary International. Doctors at the National Referral Hospital said the equipment is useful in failing heart scenarios such as artery blockage. The equipment has a balloon that needs to be inserted into the blood vessel to assist the heart. The balloon will inflate and deflate, aiding blood circulation. Doctors added that the life-saving equipment is often used internationally during open heart surgery. Basically, our patients that benefit from this equipment, which is called intra-aortic balloon pump, a group of patients that have heart failure or poor heart, weak heart. So this machine, it offloads the stress from the heart. So this is one equipment which will really improve the standard of care that we provide at the heart center in JDWNRH. Until today, the hospital relied on medication for heart patients, but the doctor said the medication is not as effective as the equipment. The equipment, which costs around 8 million ngultrum, will be part of the catheterization laboratory or cath lab launched last year. For Singye Dema, this is Deki Lhazom for BBS News. In the past 5 months, the National Referral Hospital saw more than 1,500 patients seeking special consultation services. Most of them availed themselves of the medicine and dermatology services. Patients say access to healthcare services has become more convenient with special consultation services. Special consultation service is an off-hour service where patients have to pay a certain consultation fee. The National Referral Hospital provides the special consultation services from 4 p.m. to 7 p.m. The patients need to pay a fee ranging from 100 to 5,000 ngultrum. Almost all the healthcare services are available during the special consultation service. The patients seeking the service said that the timing is convenient as they do not have to waste the whole day in the hospital. ངེའི་ཁ་ཐུག་ལས་འབད་བ་ཅིན་ཏེ་ཨ་ནི་ཞབས་ཏོག་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་མནོཝ་མས། འབད་བ་ཅིན་ད་ང་བཅས་བཟུམ་ཅིག་འབད་བ་ཅིན། This service is very helpful because during office hours we have to go to work and be with our children. With this service, we can visit the hospital after office hours when we are free. I think it is fine to pay the fee because it makes life easier. ག་ར་འབད་ཚུགས་པས། ཨ་ནི་འབད་ནི་འདི་གིས་ཏེ་ཨ་ནི་ཞབས་ཏོག་འདི་གནང་མི་གནམ་མེད་ས་མེད་ལེགས་ཤོམ་ཨིན་ཟེར་མནོཝ་མས། However, a few patients who did not want to come on camera said that the phone numbers provided by the hospital for special consultation are not in service most of the time. To this, the medical superintendent of the hospital said that they did not receive any complaints regarding this matter. ད་ང་བཅས་ར་མི་རྗེ་བརྡ་བརྒྱུད་ནང་ལས་འགོ་ཐོག་བཟུམ་འབད་བ་ཅིན་ནཱ་ལུ་ཁོང་ཨེ་པོའིནཊ་མེནཊ་ཐོབ་མི་ཚུགས་པས་ལོ། ཨེ་པོའིནཊ་མེནཊ་ཊའིམ་ནང་མིན་འདུག་ལོ། ཏེ་ཌོག་ཊར་ཚུ་ཕྱད་མི་ཚུགས་པས་སླབ་པའི་གི་ཚུ་ཡང་གོ་པས། Recently, we have seen posts on Facebook complaining about the special consultation service. I want to clarify that we do not take appointments in advance. Patients should make an appointment on the day that they want to avail themselves of the service. From our side, there are no issues and everyone is carrying out their duties properly. ལཱ་འབད་མི་ཧེལཐ་ཝར་ཀར་ཚུ་ནཱ་སི་ཊེ་ཤཱན་ནང་མེད་པས་ལོ་ཟེར་ནི་སྦེ་གི་དཀའ་ངལ་འདི་ང་བཅས་ཀྱིས་མ་མཐོང་ཟེར་ཞུ་ནི་སྦེ་ཨིན། The hospital started the special consultation services in October last year. Namgay Dem, BBS News. The Bank of Bhutan's mBoB app becomes the first app among the financial institutions to be integrated with the Bhutan NDI app. However, users expressed frustration over the requirement for an additional login option, citing concerns over convenience and security. Users also say the integration has no added benefits. Bhutan NDI is a mobile application where users' authenticated digital credentials are stored. According to the Bhutan NDI project, financial inclusion will be an important aspect of the NDI BOB integration. Currently, the integration lets users log into mBoB without having to enter password. It complements the BOB's app and it makes it more secure, and also it makes sure that the person who is using that app, BOB is the person who is supposed to use that BOB. So we again add on to the security that pre-exists with mBoB and make sure that there is a right person who is having access to their own right account. According to the BOB, this new feature offers users greater flexibility and convenience in accessing their banking services. However, users can still log in using their MPINs. When the Bank of Bhutan and Bhutan NDI announced the integration on their social media pages yesterday, people wrote comments about the inconvenience of it and questioned the added benefits of dual login. However, the NDI project office said that users will get several banking services from Bhutan NDI's integration with mBoB in the coming months. One of the upcoming features is to enable users to open bank accounts by sharing foundational information stored on the Bhutan NDI app without having to visit the bank in person. In a written statement, the Bank of Bhutan said that while the security measures provided by mBoB is secure, the integration of NDI also offers standardized and trusted identity verification process, further safeguarding user data and transactions. For Samten Dolkar, this is Deki Lhazom for BBS News. Pema Gatshel, with a rich history of spirituality and abundant local festivals and artisans, has yet to fully embrace community-based ecotourism. However, that is changing with the recent launch of two eco-lodge and campsites in Norbugang and Shuma Gewogs. These new additions promise to attract both domestic and international visitors. The two eco-lodge and campsites were opened last week. Gongri Bale Eco Lodge and Campsite, located at Nganglam in Norbugang Gewog, provide a unique and sustainable way for visitors to experience the beauty of the Gongri riverside. The region boasts beautiful landscapes and diverse wildlife, making it a suitable destination for outdoor enthusiasts. By offering eco-friendly accommodations, visitors can enjoy their stay while minimizing their impact on the environment. Additionally, visitors can experience the unique culture of the village. On that side, there are a lot of animals to see, and we have found a new eco trail. If we decide to open the trail, we will charge a minimal fee. We will divide the money into four parts: two for the villagers, one for us, and one as a donation to the Dasa. Likewise, a group of young people has set up a campsite at Yirungzam in Shumar Gewog. The campsite offers employment opportunities for local youth and aims to promote the Lotus Trek Trail, which was constructed a few years ago. They also encourage residents to have family outings to attract more international tourists in the future. We will offer trekking routes, but for hot spring and hot stone baths, you will need to visit other places. Luckily, we have medicinal water near our campsite. We are planning to provide medicinal hot stone baths there, which will save money for those who want to use these facilities. The Department of Local Governance and the District Administration, with funding support from the Bhutan Helvetas Office, initiated the community-based eco-lodge and campsites. For Thinley Dorji and Pema Gatshel, Sonam Pem for BBS News. To learn more about the ecotourism initiatives in Pema Gatshel, we have live on Zoom the district's Deputy Chief Planning Officer, Dawa Tshering. Thank you for joining us, sir. Thank you for inviting me. To begin with, could you please share what inspired the decision to launch Eco Lodge and campsites in Pema Gatshel, and why were Norbugang and Shumar Gewogs chosen specifically for these initiatives, la? First of all, thank you, BBS, for inviting us. Yes, indeed, we have chosen Shumar Gewog and Norbugang Gewog for this community-based tourism. Why we have initiated these projects in these two gewogs? We are lucky to have DLGP project financed by Bhutan Helvetas and co-partnered by Department of Tourism and Department of Local Governance and Disaster Management. So under this project, we have initiated so many capacity development programs, such as culinary training and hospitality training. So in these programs, we have also provided awareness programs to telling the youth and the women to come forward and initiate community-based tourism. So with these programs, we are lucky that these two groups based in Norbugang and Shumar Gewog have come forward. They have came forward to establish these ecotourism-based projects, community-based tourism projects, and we are lucky to have them establish these projects. They have come forward themselves. Yes. And sir, staying on the employment opportunities for the youth in the locality, can you please elaborate on the employment opportunities that such initiatives offers for youth in Norbugang and Shumar Gewogs, la? Yes, definitely. Our first motive was to empower youth and women engagement in the community-based tourism. And after our capacity development programs, they have come forward to establish these projects. And in the Gongri Bale Eco Lodge group, we have five members, including one woman. And in Yurung Zampa Eco Campsite, we have seven members, including two women. So all these youth and women, they are school dropouts, and we are confident and we are really happy that we have provided the employment, because We are confident that these projects will be having sustainable in the Dzongkhag and will provide economic growth in the Dzongkhag. That's such exciting news for the youth and women in the two Gewogs. In addition, how will the Eco Lodge and campsites in Norbugang and Shumar Gewogs contribute to sustainable tourism in Pemagatshel as a district la? Of course, the sustainable issue, this is the main issue across all projects, across all Dzongkhags. And we are also concerned that this eco lodges and campsite will have some sustainability issue. But based on the youth's capability and their hard work, we are really confident that this will have a sustainable tourism practices in the Dzongkhag, because this group, at the beginning of the project, because we are now on the verge of establishing, because we have that eco lodges and the campsites are just 5 days old, and within these days, they have exhibited their hard work, dedication, commitment, and without our own supervision, they have really worked hard in the field. And of course, we are confident on their zeal and enthusiasm. And also on the other part, our project partners such as DOT, DLGDM, and of course the Bhutan Helvetas, who is financing our project, and the Dungkhag and the Gewog administration, all of them are providing our support, and they are confident that the project will support them. And also, the Gewogs, the Dungkhag, and the Dzongkhag administrations, we are planning to take this project forward, even if the project period ends by next year, and this is the second year of the project, and by next year the project will end. Even after that, we are trying to promote these eco lodges and the campsite by taking some of the meetings of our offices to their campsite and eco lodges, so that they will have opportunity to make some income. And we are already collaborating with some of the tour operators based in Thimphu who are originally from Pemagatshel, and we are trying to promote their eco lodges and campsite, and we are confident that this will be sustainable. Yes, sir. And so, since challenges are already anticipated by the team, can you tell us what steps are being taken to ensure that the eco lodge and campsites maintain a balance between promoting tourism and preserving the natural environment and cultural heritage of Pemagatshel? Yes, you have mentioned rightly about this impact on the environment, you know, of course, and again on the cultural heritage sites. And that's why we have mentioned the name of these lodges and the campsite as eco. We have stated eco in front of the names. That's why it will remind us about the preservation of environment, and of course, alongside, it will help us to remember about the preservation of cultural heritage. And the first initiative we are trying to encourage for the group members is to discourage the construction of concrete structures. We are trying to promote construction of structures using the locally available materials, such as bamboo and banana leaves. And we are trying to revive the ancient trek routes such as Lotus Valley trek route. And under Yurung Gewog, we have the famous Khandrom Chorten, which is widely known as Khangma Khandrom Chorten. And we are trying to revive the trek from the Yurung Zampa till Khangma Chorten. And along this Chorten, along these treks, there are so many sacred sites, and we have also the Dungsam Jadrung's places along the Khangma Chorten's trail. So we are confident that this will have a positive impact on the environment and also on the cultural heritage sites. Yes, sir. And before we wind up, would you please share with us how the proceeds from activities like eco trails are being utilized within the communities, and what impact do these initiatives have on local development and conservation efforts la? As I mentioned earlier, these eco lodges and eco camps are 5 days old only, and it will be too early to comment on these aspects. But we are pretty sure that the group's objective, as they have shared with us, will really be fulfilled, because they are trying to help the communities in the minor maintenance of religious structures. They are trying to help with their minor, a little bit of profit in organizing public and the community events such as festivals and public consultation meetings, and we are hopeful that this will be realized, because at the present, yeah, they haven't really earned enough to contribute to this. Thank you so much, sir. The initiative looks really promising, and we wish the team all the best and hope the initiative will flourish la. That brings us to the end of tonight's bulletin. Let's take a look at the recap. Let's take a look at the headlines once again. Prime Minister Tshering Tobgay will leave the country tomorrow for a four-day visit to India. Bank of Bhutan integrates its mBoB app with Bhutan NDI app. And Pema Gatshel launches Eco Lodge and campsites to promote tourism. In weather updates from the National Centre for Hydrology and Meteorology, the next two days will be sunny to partly cloudy across the country, with isolated light rain over northern, western, central and eastern parts of the country. And on Saturday, partly to mostly cloudy weather is expected across the country, with light rain over central and eastern parts of the country. Gusty winds are likely over northern, western and isolated places of other parts of the country during the next three days. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for watching. The Khesar Gyalpo University of Medical Sciences of Bhutan announces that the online application portal for the KGUMSB will open from 14th of March and will close on 30th of March 2024 by 5 p.m. Therefore, all interested Class 12 passed students of 2023 cohort and past year students who had successfully registered with Khesar Gyalpo University of Medical Sciences of Bhutan are asked to visit their website at https://kguis.kgumsb.bt/admission to apply online from 14th to 30th of March 2024. No application will be entertained after the deadline. For details, please log on to www.kgumsb.edu.bt or call 02328999 or 02328990 during office hours. The Bhutan Development Bank Limited announces vacancy for the post of Company Secretary for immediate recruitment. For further information, please log on to www.bdb.bt. The Bhutan Telecom Limited invites e-tender from the eligible firms for the supply of office equipment, office furniture and Microsoft license. Tender documents for the supply of office equipment and office furniture must be submitted within 8th of April 2024 before 5 p.m., and it will be opened on 9th of April 2024 at 2 p.m. Similarly, the tender documents for the supply of Microsoft license must be submitted within 1st of April 2024 before 5 p.m., and it will be opened on 2nd of April 2024 at 2 p.m. E-tender must be submitted online and a hard copy of EMD must be submitted to the nearest Bhutan Telecom office. For details, please visit www.tender.bt or email at procurement@bt.bt or call 17939055 or 17113756. What is wrong, Tashi? You look worried. The government has introduced Property Tax Act of Bhutan 2022, but I'm not sure I understand any of it. It is very simple. People who own land and building must pay property tax. If you want to know in detail, you can visit the Department of Revenue and Customs or the Ministry of Finance's website. Could you explain it to me? I might go crazy anytime now. Property taxes are paid yearly for owning properties by either an individual or a legal body. property tax is levied both on land and buildings. The current property tax rates are based on the revised taxation policy of 1992. The revision was done to make taxes equitable. For example, the landowners in Thimphu and Samdrup Jongkhar paid the same amount of tax for the same area of land, though the land value is much higher in Thimphu. To create a fair and equitable taxation system, a value-based property tax was introduced with the enactment of the Property Tax Act of Bhutan in 2022. This means the property tax will now be determined by the value of the property. The higher the value of land and buildings, the higher the taxes will be. So land tax and building tax fall under property tax? Yes, land tax is a tax charged on any land, including residential and commercial properties and vacant land owned by an individual or a legal entity. The land tax rate is 0.1% of the land value. It is calculated by applying 0.1% on the total value of land holdings based on the government land compensation rates, PAVA. For example, if you own 10 decimals of land and if the PAVA value of your land is ngultrum 2 million, the annual land tax payable will be ngultrum 2,000. PAVA? Yes, PAVA is an acronym for Property Assessment and Valuation Agency. PAVA rates are the compensation rates paid by the government to the individuals when their land and structures are acquired by the government. There is also a vacant land tax, but it is applicable only to lands which meet certain criteria and is in the identified Thromdes. If you have a vacant land in any of the identified Thromde area, where all urban amenities such as water, road, electricity, et cetera have been in place for more than 2 years, you are liable to pay vacant land tax. The vacant land tax rate is 15% on the amount of land tax payable. For example, if the land tax payable is ngultrum 2,000 based on PAVA rate, the vacant land tax will be 15% of ngultrum 2,000, which equals to ngultrum 300. Are there any concessions? Of course. There are three types of concessions. 90% tax concession for wetland or chujing, 50% tax concession for dry land or kamjing if it is cultivated, 90% tax concession for highland communities. Building tax is a tax on any structure, regardless of purpose or use, and includes apartments, houses, and flats. The tax rate on building is 0.1% of the building value. The value of a building is determined based on the annual rental value of the building and the capitalization rate and type of building. Are there any concessions on building tax? Of course, but the concessions are only on traditional buildings. A percentage not exceeding 50% of the amount of building tax payable on traditional houses which are used for traditional self-occupied house properties. For any traditional house in identified urban centers, there is concession up to 70%. That all makes sense. But why should I even pay taxes in the first place? Well, the revenue generated through property tax will contribute towards building our community and improving public services such as roads, schools, hospitals, and providing other amenities like water supply, public transports, et cetera. That's fantastic. I should pay my taxes on time and do my part as a responsible citizen of our country. You can pay your taxes online through the Department of Revenue and Customs website or at the respective Gewog, Dzongkhag or Thromde office. Get ready for an amazing event where you can link with JICA volunteers. Join us for an unforgettable experience. The year 2023 marks the 35th anniversary of the JICA Volunteer Program in Bhutan. The JICA Volunteer Program was established in 1965, which started off with a dispatchment to Laos. Since its inception, we have dispatched a total of 55,834 volunteers as of 31st August 2023 to 99 countries in Asia, Africa, the Middle East, Central and South America, Oceania, and Eastern Europe. The first dispatch of JICA volunteers to Bhutan began in 1988 when a volunteer was dispatched to provide instructions in the use of agricultural machinery. Since then, JICA has dispatched a total of 641 Japanese volunteers to 14 districts in Bhutan over the past 35 years. JICA volunteers dispatched to Bhutan has contributed to a diverse range of fields such as agriculture and forestry, education, vocational training, sports, ICT, architecture and infrastructure, urban development and administrative services, disaster prevention and disaster countermeasures, health, medical care and social welfare, and industrial development. Since its establishment in 1965, the JICA Volunteer Program has consistently implemented a grassroots approach, in which dispatched volunteers live together, think together, and work together with local people to solve problems with the same perspective as local people. Due to the coronavirus pandemic that occurred in 2019, all the volunteers were temporarily forced to return to Japan. But we are very happy to be able to resume dispatching volunteers to Bhutan after August 2021. Here are some of the activities that JICA volunteers have been involved with in Bhutan. In 1999, the internet was introduced in Bhutan. Since then, a number of JICA volunteers have been dispatched in the field of ICT to many central government ministries and agencies, contributing to system development and database construction. I have been working together with my colleagues in the Management Information Services Division of the RCSC to develop systems for civil servants. Some of the systems we have developed so far include GEOC recruitment system and Managing for Excellence system. System development in Bhutan is still at the rudimentary stage, and there is strongly need of increasing ICT capacities of the ICT professionals in our country. Mr. Suzuki-san not only leads the system development, but also he transfers his technical skills to our colleagues out here. This will ensure us that the system he have developed will be properly maintained and enhanced by our colleagues out here even after his return to Japan. I hope that the systems I have been involved in developing will lead to further development of Bhutan and the Bhutanese people. Along with ICT, the fields of health and medical care have long seen dispatchment of JICA volunteers. Since the first laboratory technician was dispatched in 1989, 86 volunteers has been dispatched in these fields. JICA volunteer support for the NICU in the JDWNR hospital began in 2015. I am the third volunteer. 5S activities and infection control measures, which have been carried out through successive generations of JICA volunteer members to date, have contributed to reducing the neonatal mortality rate. The point of care quality improvement project, the POCI project, initiated with the cooperation of JICA volunteers and Japanese doctors, are well known in Neonatal Intensive Care Unit, JDWNRH. Recently, we have been working together with Miss Aya on the topic to prevent neonatal skin damage due to sterilization injuries. We are working on these to solve the problems. We are constantly tackling the problems in NICU and continuing to improve the quality of neonatal nursing care with our partners in JDWNRH. It is a great honor for me to work together with my colleagues toward a common goal to solve healthcare problems in Bhutan. I would like to continue working with them to lead the NICU to a better environment. Since the first volunteer was dispatched in 1993, 71 physical education teachers, including one in August 2023, have been dispatched. Thanks to the contributions of these volunteers so far, Bhutan has successfully introduced PE as an official educational subject from around 2000. Since then, successive JICA volunteers in the field of PE have been engaged in transferring practical teaching methods and have contributed towards teachers' capacity development. I am a health and physical education teacher at Kurtoe Middle Secondary School in Punakha. Due to the pandemic, I had to stop my volunteer activity in Bhutan and return to Japan in March 2020. Right after that, I felt helpless and regretful because I couldn't do anything. But gradually, I accepted the situation and decided to do something from Japan for the Bhutanese students. At the beginning of April 2020, I started creating the HP exercise video with three other JICA volunteers. Its aim was to help the Bhutanese students to reduce stress and keep themselves healthy mentally and physically, even during lockdowns. This exercise is based on aerobics and rhythmic exercises, and we used popular music so that students can enjoy it. We hope this video will help the students to improve their health. We also hope that many Bhutanese will come to understand the importance of health and physical education in schools through our activities. In addition to the volunteers we have introduced here, many more JICA volunteers are currently living and working together with the people of Bhutan. Ladies and gentlemen, on behalf of JICA, I would like to extend my warmest congratulations on the 35th anniversary of the first dispatch of JICA volunteers to Bhutan. Around the world, people face the impacts of multiple compounded crises, accelerated by the pandemic, climate change, and price hikes of energy and food. To overcome and rebuild from such crises in a more resilient and sustainable manner, we at JICA prioritize building trust among our partners through our programs with our vision, Leading the World with Trust. Among JICA's programs, JICA volunteers foster trust through people-to-people interactions at the grassroots level. Over the past 35 years, we have dispatched 641 knowledgeable and experienced volunteers to Bhutan. They have carried out their activities in close collaboration with local people and forged strong connections between Bhutan and Japan. I would like to state my deep appreciation to the people of Bhutan for warmly accepting JICA volunteers. JICA will continue to contribute to the development of Bhutan and the deepening of friendship between Japan and Bhutan by dispatching motivated Japanese volunteers. བཀྲ་ཤིས་བདེ་ལེགས། The dispatch of JICA volunteers to Bhutan has been warmly supported by many people. Over the past 35 years, many Japanese volunteers have shared their lives with the people of Bhutan and contributed to the social and economic development of the country. The bond and friendship between the Bhutanese and Japanese that have been created will grow and become even stronger in the future. JICA will continue to dispatch motivated and experienced Japanese volunteers to Bhutan. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkey stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Chiche! No, no! You must fly right now! The fire will reach here anytime! I'm trying my best! Father, I can't fly! I'm just scared! No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Chiche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Chiche. I will always protect you. Ah, Chiche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Chiche. Chiche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. Following reports of incidences of supply of underweight pendant cement by some cement dealers in the country, the Competition and Consumer Affairs Authority investigated and found that while some stocks or consignments fail to meet the mandatory weight standard prescribed by Bhutan Standards Bureau, fraudulent practice was not conclusive. Nevertheless, CCAA advises all cement dealers in the country to diligently ensure that weight standards have to be met at all times. In the event any dealers fail to comply with the standards, action as per the Consumer Protection Act 2012 and the rules thereof will be taken. Consumers of cement are also urged to be attentive and insist on weight verification if in doubt. Should significant weight discrepancies occur and prices are not adjusted for reduced weight or compensations are not provided for by agents, consumers are advised to inform the CCAA without delay. For any consumer complaint, please call their toll-free number 1214 or email at consumerservices@moice.gov.bt. The Dzongkhag administration in Zhemgang informs that the annual Dzongkhag Tshechu shall commence from 17th till 19th of March 2024, corresponding to 8th till 10th day of the second month of the Bhutanese calendar. In this regard, all devotees from across the country are cordially invited to come and witness the 3-day-long Tshechu. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Dzongkhag administration, Punakha, would like to inform the plot owners that the survey and demarcation of individual plots under Punakha Old Town Local Area Plan, LAP 2, will commence from March 18 and end by March 22nd, 2024, as per the final validated LAP. Therefore, all the plot owners are requested to attend in person or send an authorized representative within the stipulated time. Any grievances or issues arising after the demarcation process due to the absence of landowners will not be entertained by the Dzongkhag administration. Furthermore, all the plot owners are requested to come prepared with their pegs for demarcation purposes. The detailed work plan is shared on the website www.punakha.gov.bt. We request the landowners to review the information and plan accordingly. For further details, please contact the following officials: Maiti Biswa at 17908126 and Taraman Gale at 17758291. TashiCell is pleased to announce the spring giveaway to celebrate the new season. Recharge a minimum of Nu 99 from 11th March till 28th March 2024 and stand a chance to win an iPhone 15 Pro Max 1 TB worth 148,990 or 25,975 MB data. With every recharge, you will receive a unique ticket number which will be used to select the winners. The winners will be announced on 21st March 2024. For more information, visit TashiCell website at www.tashicell.com or call 7700. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Kuzuzangpo, you're watching the English news with me, Pupke. In the headlines. Prime Minister Tshering Tobgay will leave the country tomorrow for a 4-day visit to India. Bank of Bhutan integrates its mBoB app with Bhutan NDI app. And Pema Gatshel launches eco lodge and campsites to promote tourism. Prime Minister Tshering Tobgay will make an official visit to India from tomorrow until the 18th of March at the invitation of the Prime Minister of India, Narendra Modi. This will be the Prime Minister's first official visit to a foreign country since assuming office. The Prime Minister will be accompanied by his wife Tashi Dolma, the Foreign Affairs and External Trade Minister DN Dhungyel, the Energy and Natural Resources Minister Gem Tsering, the Industry, Commerce and Employment Minister Namgyal Dorji, and other senior government officials. According to a news release from the Foreign Ministry, during the visit, the Prime Minister will call on the President of India, Droupadi Murmu, meet the Indian Prime Minister and senior leaders of the Government of India. The news release states that discussions during these meetings will center on matters of mutual interest, including Government of India's assistance for Bhutan. The Prime Minister will also travel to Mumbai to meet the members of the Indian business community. The Prime Minister will be meeting business leaders and representatives of the Indian tourism industry in Delhi and Mumbai. According to the news release, the visit is in keeping with the long-standing tradition of regular high-level exchanges between Bhutan and India, which will further strengthen the close ties of friendship and cooperation that exist between the two countries. With camera person Tenzin Dorji, Karma Samten Wangda, BBS News. Nam Mkhari Nyingpo Rinpoche is presiding over Guru Chöwang Terchö Lama Sangwa Duebi Drupchö at Kachhu Monastery in Bumthang. The Drupchö is performed once every 4 years. Over 700 monks, along with more than 100 devotees, are attending the religious ceremony. The Drupchö is to ward off adversities or unfortunate events that will befall on people born in the rat, dragon, and monkey years. It is also to bring peace and prosperity in the country. The 10-day Drupchö will end next week with Ngedup Lama. The National Referral Hospital has received its first intra-aortic balloon pump kit. The equipment will help patients with heart conditions to help the heart pump enough blood to rest of the body. The Rotary Club in Thimphu handed over the equipment today. Intra-aortic balloon pump kit has a disposable balloon which can be used once on a patient. The Rotary Club donated 16 balloons this time. The club plans to send two doctors and seven nurses to India this month to get trained on using the device. So we plan to do so much more for the health ministry if possible in future. And with the help of Rotary International, and today's equipment is intra-aortic balloon pump, which costs around $72,600. This we have managed to do it with the help of Rotary Club of Germany and Rotary Club of Denmark, and then the balance amount was matched by Rotary International. Doctors at the National Referral Hospital said the equipment is useful in failing heart scenarios such as artery blockage. The equipment has a balloon that needs to be inserted into the blood vessel to assist the heart. The balloon will inflate and deflate, aiding blood circulation. Doctors added that the life-saving equipment is often used internationally during open heart surgery. Basically, our patients that benefit from this equipment, which is called intra-aortic balloon pump, a group of patients that have heart failure or poor heart, weak heart. So this machine, it offloads the stress from the heart. So this is one equipment which will really improve the standard of care that we provide at the heart center in JDWNRH. Until today, the hospital relied on medication for heart patients, but the doctor said the medication is not as effective as the equipment. The equipment, which costs around 8 million ngultrum, will be part of the catheterization laboratory or cath lab launched last year. For Singye Dema, this is Deki Lhazom for BBS News. In the past 5 months, the National Referral Hospital saw more than 1,500 patients seeking special consultation services. Most of them availed themselves of the medicine and dermatology services. Patients say access to healthcare services has become more convenient with special consultation services. Special consultation service is an off-hour service where patients have to pay a certain consultation fee. The National Referral Hospital provides the special consultation services from 4 p.m. to 7 p.m. The patients need to pay a fee ranging from 100 to 5,000 ngultrum. Almost all the healthcare services are available during the special consultation service. The patients seeking the service said that the timing is convenient as they do not have to waste the whole day in the hospital. ངེའི་ཁ་ཐུག་ལས་འབད་བ་ཅིན་ཏེ་ཨ་ནི་ཞབས་ཏོག་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་མནོཝ་མས། འབད་བ་ཅིན་ད་ང་བཅས་བཟུམ་ཅིག་འབད་བ་ཅིན། This service is very helpful because during office hours we have to go to work and be with our children. With this service, we can visit the hospital after office hours when we are free. I think it is fine to pay the fee because it makes life easier. ག་ར་འབད་ཚུགས་པས། ཨ་ནི་འབད་ནི་འདི་གིས་ཏེ་ཨ་ནི་ཞབས་ཏོག་འདི་གནང་བས་གནམ་མེད་ས་མེད་ལེགས་ཤོམ་ཡར་སོང་ནུག་ཟེར་མནོཝ་མས། However, a few patients who did not want to come on camera said that the phone numbers provided by the hospital for special consultation are not in service most of the time. To this, the medical superintendent of the hospital said that they did not receive any complaints regarding this matter. ད་ང་བཅས་ར་མི་རྗེ་བརྡ་བརྒྱུད་ནང་ལས་གོ་དོ་བཟུམ་འབད་བ་ཅིན་ནཱ་ལུ་ཁོང་ཨེ་པོའིནཊ་མེནཊ་ཐོབ་མི་ཚུགས་པས་ལོ། ཨེ་པོའིནཊ་མེནཊ་ཊའིམ་ནང་མིན་འདུག་ལོ། ཏེ་ཌོག་ཊར་ཚུ་ཕྱད་མི་ཚུགས་པས་སླབ་པའི་གི་ཚུ་ཡང་གོ་པས། Recently, we have seen posts on Facebook complaining about the special consultation service. I want to clarify that we do not take appointments in advance. Patients should make an appointment on the day that they want to avail themselves of the service. From our side, there are no issues and everyone is carrying out their duties properly. ལཱ་འབད་མི་ཧེལཐ་ཝར་ཀར་ཚུ་ནཱ་སི་ཊེ་ཤཱན་ནང་མེད་པས་ལོ་ཟེར་ནི་སྦེ་གི་དཀའ་ངལ་འདི་ང་བཅས་ཀྱིས་མ་མཐོང་ཟེར་ཞུ་ནི་སྦེ་ཨིན། The hospital started the special consultation services in October last year. Namgay Dem, BBS News. The Bank of Bhutan's mBoB app becomes the first app among the financial institutions to be integrated with the Bhutan NDI app. However, users expressed frustration over the requirement for an additional login option, citing concerns over convenience and security. Users also say the integration has no added benefits. Bhutan NDI is a mobile application where users' authenticated digital credentials are stored. According to the Bhutan NDI project, financial inclusion will be an important aspect of the NDI BOB integration. Currently, the integration lets users log into mBoB without having to enter password. It complements the BOB's app and it makes it more secure, and also it makes sure that the person who is using that app, BOB is the person who is supposed to use that BOB. So we again add on to the security that pre-exists with mBoB and make sure that there is a right person who is having access to their own right account. According to the BOB, this new feature offers users greater flexibility and convenience in accessing their banking services. However, users can still log in using their MPINs. When the Bank of Bhutan and Bhutan NDI announced the integration on their social media pages yesterday, people wrote comments about the inconvenience of it and questioned the added benefits of dual login. However, the NDI project office said that users will get several banking services from Bhutan NDI's integration with mBoB in the coming months. One of the upcoming features is to enable users to open bank accounts by sharing foundational information stored on the Bhutan NDI app without having to visit the bank in person. In a written statement, the Bank of Bhutan said that while the security measures provided by mBoB is secure, the integration of NDI also offers standardized and trusted identity verification process, further safeguarding user data and transactions. For Samten Dolkar, this is Deki Lhazom for BBS News. Pema Gatshel, with a rich history of spirituality and abundant local festivals and artisans, has yet to fully embrace community-based ecotourism. However, that is changing with the recent launch of two eco-lodge and campsites in Norbugang and Shumang Gewogs. These new additions promise to attract both domestic and international visitors. The two eco-lodge and campsites were opened last week. Gongri Bale Eco Lodge and Campsite, located at Nganglam in Norbugang Gewog, provide a unique and sustainable way for visitors to experience the beauty of the Gongri riverside. The region boasts beautiful landscapes and diverse wildlife, making it a suitable destination for outdoor enthusiasts. By offering eco-friendly accommodations, visitors can enjoy their stay while minimizing their impact on the environment. Additionally, visitors can experience the unique culture of the village. On that side, there are a lot of animals to see, and we have found a new eco trail. If we decide to open the trail, we will charge a minimal fee. We will divide the money into four parts: two for the villagers, one for us, and one as a donation to the Dasa. Likewise, a group of young people has set up a campsite at Yirungzam in Shumar Gewog. The campsite offers employment opportunities for local youth and aims to promote the Lotus Trek Trail, which was constructed a few years ago. They also encourage residents to have family outings to attract more international tourists in the future. We will offer trekking routes, but for hot spring and hot stone baths, you will need to visit other places. Luckily, we have medicinal water near our campsite. We are planning to provide medicinal hot stone baths there, which will save money for those who want to use these facilities. The Department of Local Governance and the District Administration, with funding support from the Bhutan Helvetas Office, initiated the community-based eco-lodge and campsites. For Thinley Dorji in Pema Gatshel, Sonam Pem for BBS News. To learn more about the ecotourism initiatives in Pema Gatshel, we have live on Zoom the district's Deputy Chief Planning Officer, Dawa Tshering. Thank you for joining us, sir. Thank you for inviting. To begin with, could you please share what inspired the decision to launch Eco Lodge and campsites in Pema Gatshel, and why were Norbugang and Shumang Gewogs chosen specifically for these initiatives, la? First of all, thank you, BBS, for inviting us. Yes, indeed, we have chosen Shumang Gewog and Norbugang Gewog for this community-based tourism. Why we have initiated these projects in these two gewogs? We are lucky to have DLGP project financed by Bhutan Helvetas and co-partnered by Department of Tourism and Department of Local Governance and Disaster Management. So under this project, we have initiated so many capacity development programs, such as culinary training and hospitality training. So in these programs, we have also provided awareness programs to telling the youth and the women to come forward and initiate community-based tourism. So with these programs, we are lucky that these two groups based in Norbugang and Shumang Gewog have come forward. They have came forward to establish these ecotourism-based projects, community-based tourism projects, and we are lucky to have them establish these projects. They have come forward themselves. ལགས། And sir, staying on the employment opportunities for the youth in the locality, can you please elaborate on the employment opportunities that such initiatives offers for youth in Norbugang and Shuma Gewogs ལགས? Yes, definitely. Our first motive was to empower youth and women engagement in the community-based tourism. And after our capacity development programs, they have come forward to establish these projects. And in the Gongri Valley Eco Lodge group, we have five members, including one woman. And in Yurung Zampa Eco Campsite, we have seven members, including two women. So all these youth and women, they are school dropouts, and we are confident and we are really happy that we have provided the employment, because we are confident that these projects will be having sustainable in the Dzongkhag and will provide economic growth in the Dzongkhag. That's such exciting news for the youth and women in the two Gewogs. In addition, how will the Eco Lodge and campsites in Norbugang and Shuma Gewogs contribute to sustainable tourism in Pema Gatshel as a district ལགས? Of course, the sustainable issue, this is the main issue across all projects, across all Dzongkhags. And we are also concerned that these eco lodges and campsite will have some sustainability issue. But based on the youth's capability and their hard work, we are really confident that this will have a sustainable tourism practices in the Dzongkhag, because this group, at the beginning of the project, because we are now on the verge of establishing, because we have the eco lodges and the campsites are just 5 days old, and within these days, they have exhibited their hard work, dedication, commitment, and without our own supervision, they have really worked hard in the field. And of course, we are confident on their zeal and enthusiasm. And also on the other part, our project partners such as DOT, DLGDM, and of course the Bhutan Helvetas, who is financing our project, and the Dungkhag and the Gewog administration, all of them are providing our support, and they are confident that the project will support them. And also, the Gewogs, the Dungkhag, and the Dzongkhag administrations, we are planning to take this project forward, even if the project period ends by next year, and this is the second year of the project, and by next year the project will end. Even after that, we are trying to promote these eco lodges and the campsite by taking some of the meetings of our offices to their campsite and eco lodges, so that they will have opportunity to make some income. And we are already collaborating with some of the tour operators based in Thimphu who are originally from Pema Gatshel, and we are trying to promote their eco lodges and campsite, and we are confident that this will be sustainable. ལགས་སོ། And so, since challenges are already anticipated by the team, can you tell us what steps are being taken to ensure that the eco lodge and campsites maintain a balance between promoting tourism and preserving the natural environment and cultural heritage of Pema Gatshel? Yes, you have mentioned rightly about this impact on the environment, you know, of course, and again on the cultural heritage sites. And that's why we have mentioned the name of these lodges and the campsite as eco. We have stated eco in front of the names. That's why it will remind us, so that remind us about the preservation of environment, and of course, alongside, it will help us to remember about the preservation of cultural heritage. And the first initiative we are trying to encourage for the group members is to discourage the construction of concrete structures. We are trying to promote construction of structures using the locally available materials, such as bamboo and banana leaves. And we are trying to revive the ancient trek routes such as Lotus Valley trek route, And under Yurung Gewog, we have the famous Khandrom Chorten, which is widely known as Khangma Khandrom Chorten. And we are trying to revive the track from the Yurung Zampa till Khangma Chorten. And along this Chorten, along these tracks, there are so many sacred sites, and we have also the Dungsam Jadrung's places along the Khangma Chorten's trail. So we are confident that this will have a positive impact on the environment and also on the cultural heritage sites. Plus, and before we wind up, would you please share with us how the proceeds from activities like eco trails are being utilized within the communities, and what impact do these initiatives have on local development and conservation efforts la? As I mentioned earlier, these eco lodges and eco camps are 5 days old only, and it will be too early to comment on these aspects. But we are pretty sure that the group's objective, as they have shared with us, will really be fulfilled, because they are trying to help the communities in the minor maintenance of religious structures. They are trying to help with their minor, a little bit of profit in organizing public and the community events such as festivals and public consultation meetings, and we are hopeful that this will be realized, because at the present, yeah, they haven't really earned enough to contribute to this. Thank you so much, sir. The initiative looks really promising, and we wish the team all the best and hope the initiative will flourish la. That brings us to the end of tonight's bulletin. Let's take a look at the recap. Let's take a look at the headlines once again. Prime Minister Tshering Tobgay will leave the country tomorrow for a 4-day visit to India. Bank of Bhutan integrates its mBoB app with Bhutan NDI app. And Pema Gatshel launches eco lodge and campsites to promote tourism. In weather updates from the National Centre for Hydrology and Meteorology, the next 2 days will be sunny to partly cloudy across the country, with isolated light rain over northern, western, central and eastern parts of the country. And on Saturday, partly to mostly cloudy weather is expected across the country, with light rain over central and eastern parts of the country. Gusty winds are likely over northern, western and isolated places of other parts of the country during the next 3 days. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for watching. Following reports of incidences of supply of underweight pendant cement by some cement dealers in the country, the Competition and Consumer Affairs Authority investigated and found that while some stocks or consignments fail to meet the mandatory weight standard prescribed by Bhutan Standards Bureau, fraudulent practice was not conclusive. Nevertheless, CCAA advises all cement dealers in the country to diligently ensure that weight standards have to be met at all times. In the event any dealers fail to comply with the standards, action as per the Consumer Protection Act 2012 and the rules thereof will be taken. Consumers of cement are also urged to be attentive and insist on weight verification if in doubt. Should significant weight discrepancies occur and prices are not adjusted for reduced weight or compensations are not provided for by agents, consumers are advised to inform the CCAA without delay. For any consumer complaint, please call their toll-free number 1214 or email at consumerservices@moice.gov.bt. The Dzongkhag administration in Zhemgang informs that the annual Dzongkhag Tshechu shall commence from 17th till 19th of March 2024, corresponding to 8th till 10th day of the second month of the Bhutanese calendar. In this regard, all devotees from across the country are cordially invited to come and witness the 3-day-long Tshechu. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Dzongkhag administration, Punakha, would like to inform the plot owners that the survey and demarcation of individual plots under Punakha Old Town Local Area Plan, LAP 2, will commence from March 18 and end by March 22nd, 2024, as per the final validated LAP. Therefore, all the plot owners are requested to attend in person or send an authorized representative within the stipulated time. Any grievances or issues arising after the demarcation process due to the absence of landowners will not be entertained by the Dzongkhag administration. Furthermore, all the plot owners are requested to come prepared with their pegs for demarcation purposes. The detailed work plan is shared on the website www.punakha.gov.bt. We request the landowners to review the information and plan accordingly. For further details, please contact the following officials: Maiti Biswa at 17908126 and Taraman Gale at 17758291. TashiCell is pleased to announce the spring giveaway to celebrate the new season. Recharge a minimum of Nu 99 from 11th March till 28th March 2024 and stand a chance to win an iPhone 15 Pro Max 1 TB worth 148,990 or 25,975 MB data. With every recharge, you will receive a unique ticket number which will be used to select the winners. The winners will be announced on 21st March 2024. For more information, visit TashiCell website at www.tashicell.com or call 7700. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Get ready for an amazing event where you can link with JICA volunteers. Join us for an unforgettable experience. The year 2023 marks the 35th anniversary of the JICA Volunteer Program in Bhutan. The JICA Volunteer Program was established in 1965, which started off with a dispatchment to Laos. Since its inception, we have dispatched a total of 55,834 volunteers as of 31st August 2023 to 99 countries in Asia, Africa, the Middle East, Central and South America, Oceania, and Eastern Europe. The first dispatch of JICA volunteers to Bhutan began in 1988 when a volunteer was dispatched to provide instructions in the use of agricultural machinery. Since then, JICA has dispatched a total of 641 Japanese volunteers to 14 districts in Bhutan over the past 35 years. JICA volunteers dispatched to Bhutan has contributed to a diverse range of fields such as agriculture and forestry, education, vocational training, sports, ICT, architecture and infrastructure, urban development and administrative services, disaster prevention and disaster countermeasures, health, medical care and social welfare, and industrial development. Since its establishment in 1965, the JICA Volunteer Program has consistently implemented a grassroots approach in which dispatched volunteers live together, think together, and work together with local people to solve problems with the same perspective as local people. Due to the coronavirus's pandemic that occurred in 2019, all the volunteers were temporarily forced to return to Japan. But we are very happy to be able to resume dispatching volunteers to Bhutan after August 2021. Here are some of the activities the JICA volunteers have been involved with in Bhutan. In 1999, the internet was introduced in Bhutan. Since then, a number of JICA volunteers have been dispatched in the field of ICT to many central government ministries and agencies, contributing to system development and database construction. I have been working together with my colleagues in the Management Information Services Division of the RCSC to develop systems for civil servants. Some of the systems we have developed so far include job recruitment system and managing for exchange system. System development in Bhutan is still at the rudimentary stage, and there is strongly need of increasing ICT capacities of the ICT professionals in our country. Mr. Suzuki-san not only leads the system development, but also he transfers his technical skills to our colleagues out here. This will ensure us that the system he have developed will be properly maintained and enhanced by our colleagues out here even after his return to Japan. I hope that the systems I have been involved in developing will lead to further development of Bhutan and the Bhutanese people. Along with ICT, the fields of health and medical care have long seen dispatchment of JICA volunteers. Since the first laboratory technician was dispatched in 1989, 86 volunteers has been dispatched in these fields. JICA volunteer support for the NICU in the JDWNR hospital began in 2015. I am the third volunteer. 5S activities and infection control measures, which have been carried out through successive generations of JICA volunteer members to date, have contributed to reducing the neonatal mortality rate. The point of care quality improvement project, the POCI project, initiated with the cooperation of JICA volunteers and Japanese doctors, are well known in Neonatal Intensive Care Unit, JDWNRH. Recently, we have been working together with Miss Aya on the topic to prevent neonatal skin damage due to sterilization injuries. We are working on these to solve the problems. We are constantly tackling the problems in NICU and continuing to improve the quality of neonatal nursing care with our partners in JDWNRH. It is a great honor for me to work together with my colleagues toward a common goal to solve healthcare problems in Bhutan. I would like to continue working with them to lead the NICU to a better environment. Since the first volunteer was dispatched in 1993, 71 physical education teachers, including one in August 2023, have been dispatched. Thanks to the contributions of these volunteers so far, Bhutan has successfully introduced PE as an official educational subject from around 2000. Since then, successive JICA volunteers in the field of PE have been engaged in transferring practical teaching methods and have contributed towards teachers' capacity development. I am a health and physical education teacher at Kulta Middle Secondary School in Punakha. Due to the pandemic, I had to stop my volunteer activity in Bhutan and return to Japan in March 2020. Right after that, I felt helpless and regretful because I couldn't do anything. But gradually, I accepted the situation and decided to do something from Japan for the Bhutanese students. At the beginning of April 2020, I started creating the HP exercise video with three other JICA volunteers. Its aim was to help the Bhutanese students to reduce stress and keep themselves healthy mentally and physically, even during lockdowns. This exercise is based on aerobics and rhythmic exercises, and we used popular music so that students can enjoy it. We hope this video will help the students to improve their health. We also hope that many Bhutanese will come to understand the importance of health and physical education in schools through our activities. In addition to the volunteers we have introduced here, many more JICA volunteers are currently living and working together with the people of Bhutan. Ladies and gentlemen, on behalf of JICA, I would like to extend my warmest congratulations on the 35th anniversary of the first dispatch of JICA volunteers to Bhutan. Around the world, people face the impacts of multiple compounded crises, accelerated by the pandemic, climate change, and price hikes of energy and food. To overcome and rebuild from such crises in a more resilient and sustainable manner, we at JICA prioritize building trust among our partners through our programs with our vision, Leading the World with Trust. Among JICA's programs, JICA volunteers foster trust through people-to-people interactions at the grassroots level. Over the past 35 years, we have dispatched 641 knowledgeable and experienced volunteers to Bhutan. They have carried out their activities in close collaboration with local people and forged strong connections between Bhutan and Japan. I would like to state my deep appreciation to the people of Bhutan for warmly accepting JICA volunteers. JICA will continue to contribute to the development of Bhutan and the deepening of friendship between Japan and Bhutan by dispatching motivated Japanese volunteers. བཀྲ་ཤིས་བདེ་ལེགས། The dispatch of JICA volunteers to Bhutan has been warmly supported by many people. Over the past 35 years, many Japanese volunteers have shared their lives with the people of Bhutan and contributed to the social and economic development of the country. The bond and friendship between the Bhutanese and Japanese that have been created will grow and become even stronger in the future. JICA will continue to dispatch motivated and experienced Japanese volunteers to Bhutan. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! Nono! You must fly right now! The fire will reach here any time! I'm trying my best! Father, I can't fly! I'm just scared! Nono! Flap your wings! We must get out of here! Father, Save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Khesar Gyalpo University of Medical Sciences of Bhutan announces that the online application portal for the KGUMSB will open from 14th of March and will close on 30th of March 2024 by 5 p.m. Therefore, all interested class 12 passed students of 2023 cohort and past year students who had successfully registered with Khesar Gyalpo University of Medical Sciences of Bhutan are asked to visit their website at https://kguis.kgumsb.bt/admission to apply online from 14th to 30th of March 2024. No application will be entertained after the deadline. For details, please log on to www.kgumsb.edu.bt or call 02328999 or 02328990 during office hours. The Bhutan Development Bank Limited announces vacancy for the post of Company Secretary for immediate recruitment. For further information, please log on to www.bdb.bt. The Bhutan Telecom Limited invites e-tender from the eligible firms for the supply of office equipment, office furniture and Microsoft license. Tender documents for the supply of office equipment and office furniture must be submitted within 8th of April 2024 before 5 p.m. and it will be opened on 9th of April 2024 at 2 p.m. Similarly, the tender documents for the supply of Microsoft license must be submitted within 1st of April 2024 before 5 p.m. and it will be opened on 2nd of April 2024 at 2 p.m. E-tender must be submitted online and a hard copy of EMD must be submitted to the nearest Bhutan Telecom office. For details, please visit www.tender.bt or email at procurement@bt.bt or call 17939055 or 17113756. What is wrong, Tashi? You look worried. The government has introduced Property Tax Act of Bhutan 2022, but I'm not sure I understand any of it. It is very simple. People who own land and building must pay property tax. If you want to know in detail, you can visit the Department of Revenue and Customs or the Ministry of Finance's website. Could you explain it to me? I might go crazy anytime now. Property taxes are paid yearly for owning properties by either an individual or a legal body. Property tax is levied both on land and buildings. The current property tax rates are based on the revised taxation policy of 1992. The revision was done to make taxes equitable. For example, the landowners in Thimphu and Samdrup Jongkhar paid the same amount of tax for the same area of land, though the land value is much higher in Thimphu. To create a fair and equitable taxation system, a value-based property tax was introduced with the enactment of the Property Tax Act of Bhutan in 2022. This means the property tax will now be determined by the value of the property. The higher the value of land and buildings, the higher the taxes will be. So land tax and building tax fall under property tax? Yes, land tax is a tax charged on any land, including residential and commercial properties and vacant land owned by an individual or a legal entity. The land tax rate is 0.1% of the land value. It is calculated by applying 0.1% on the total value of land holdings based on the government land compensation rates, PAVA. For example, if you own 10 decimals of land and if the PAVA value of your land is ngultrum 2 million, the annual land tax payable will be ngultrum 2,000. PAVA? Yes, PAVA is an acronym for Property Assessment and Valuation Agency. PAVA rates are the compensation rates paid by the government to the individuals when their land and structures are acquired by the government. There is also a vacant land tax, but it is applicable only to lands which meet certain criteria and is in the identified Thromdes. If you have a vacant land in any of the identified Thromde area, where all urban amenities such as water, road, electricity, etc. have been in place for more than 2 years, you are liable to pay vacant land tax. The vacant land tax rate is 15% on the amount of land tax payable. For example, if the land tax payable is ngultrum 2,000 based on PAVA rate, the vacant land tax will be 15% of ngultrum 2,000, which equals to ngultrum 300. Are there any concessions? Of course. There are three types of concessions. 90% tax concession for wetland or chujing, 50% tax concession for dry land